ཏན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམས་ཅད་ཁ་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མཁས་མཆོག་ཚུ་དང་འཁྲིལ་བ་ཅིན་ཉིནམ་གཅིག་ནང་ལུ་ཏེ་སྐར་མ་དག་པ་ཅིག་སྒོམ་རྐྱབ་མི་འདི་གིས་སེམས་ཁ་ལུ་ཞི་བདེ་ཡར་དྲག་བཏང་ཚུགས་དོ་ཡོདཔ་སྦེ་བཤདཔ་ཨིན་མས། ཏེ་གནད་དོན་འདི་ཡང་ད་རིས་སྤ་རོ་ལུ་དགའ་སྐྱིད་ཀྱི་གྲོས་འཛོམས་ཚོགས་པའི་སྐབས་དོན་ཚན་གཙོ་བོ་ཅིག་སྦེ་གསུང་གྲོས་བྱུང་ཡོདཔ་ཨིན། ཏེ་གྲོས་འཛོམས་འདི་ནང་རྒྱལ་ཁབ་དགུ་ནང་ལས་ཏེ་མི་100་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་དགའ་སྐྱིད་ཀྱི་དོན་ལུ་ཆོས་དང་དཔལ་འབྱོར་གྱི་བར་ན་འདྲ་མཉམ་འབད་དགོ་པའི་སྐོར་ལས་བསམ་འཆར་དང་ཉམས་མྱོང་ཚུ་བཤད་དེ་ཡོདཔ་ཨིན། གྲོས་འཛོམས་འདི་ནང་གྲལ་ཁར་གཏོགས་མི་ཅིག་སི་ཀོཊ་ལེནཌ་ལུ་ཡོད་མི་ཨེ་ཌིན་བརག་གཙུག་ལག་སློབ་སྡེའི་ཚན་རིག་ཞིབ་འཚོལ་གྱི་མཁས་མཆོག་མཁས་དབང་ཨེ་པཱལ་ཅིའུ་ཨིན་མས། མོ་གིས་མོ་རའི་འབད་མི་ལཱ་འདི་ལུ་བློ་གཏད་བསྐྱེད་དེ་སྤྲོ་བ་ཆེ་ཏོག་ཏོ་སྦེ་འབད་ནི་གི་དོན་ལུ་ཉིན་མ་ལྟོ་གི་བམ་གྱི་སྐབས་ལུ་དུས་ཡུན་སྐར་མ་5་གི་རིང་སྒོམ་རྐྱབ་དོ་ཡོད་པའི་སྐོར་ལས་བཤད་ཅི། It's really hard because I spend 9 to 5 in the lab in a closed environment. ང་གིས་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚན་རིག་བརྟག་དཔྱད་ཁང་ནང་ལུ་ལཱ་ཚུ་ལོག་ཅི་ར་འབད་དོ་ཡོདཔ་མ་ཚད་ཉིན་མའི་ལྟོ་བམ་ནང་ལུ་སྐར་མ་5་དེ་ཅིག་གི་རིང་ལུ་སྒོམ་ཡང་རྐྱབ་དོ། དེ་བཟུམ་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་མཉམ་རོགས་ཚུ་ལུ་ཡང་རང་གི་སེམས་ཧིང་སངས་ས་སྦེ་བཟོ་ནི་གི་དོན་ལུ་ཉིནམ་རེ་ནང་དུས་ཡུན་སྐར་མ་5་གི་རིང་ལུ་སྒོམ་རྐྱབ་ནི་ནང་བློ་སྟོབས་བསྐྱེད་བཅུག་ནི་སྦེ་ཨིན། དེ་ཡང་ཉིནམ་གཅིག་ལཱ་འབད་དེ་འུ་སྡུག་སྟེ་བློ་སྟོབས་ཉམས་པའི་སྐབས་དུས་ཡུན་ཐུང་ཀུ་ཅིག་གི་ཞི་བདེའི་སྒོམ་རྐྱབ་མི་དེ་གིས་རང་གི་བློ་སྟོབས་འཕེལ་ནི་དང་ལཱ་འབད་མི་ལུ་སྤྲོ་བ་བསྐྱེད་ནི་ནང་ཕན་ཐོགས། They will help hopefully boost your motivation again and help you enjoy your work. ད་རུང་གྲོས་འཛོམས་ཀྱི་སྐབས་གཞུང་གི་སྲིད་བྱུས་དང་མི་སྡེའི་ལས་རིམ་དེ་ལས་གསོ་བ་དང་སོ་ནམ་ནུས་ཤུགས་དང་བརྡ་དོན་འཕྲུལ་རིག་དེ་ལས་ཆོས་དང་ལམ་སྲོལ་ཚུ་ནང་ལུ་ཡང་སྒོམ་རྐྱབ་ནི་ལུ་བློ་གཏད་བསྐྱེད་ནི་གི་ཐབས་ཤེས་གནས་སྐབས་སུ་བཙུགས་དགོ་པའི་སྐོར་ལས་ལོ་རྒྱུས་སླབ་ནུག། Every individual looks at happiness from a different angle སྨོ་ལགས། དགའ་སྐྱིད་དོན་ལུ་མི་ཚུ་གིས་ཐབས་ལམ་སོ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 ་སྦེ་བལྟཝ་མས། ཏེ་གྲོས་འཛོམས་ནང་ལུ་རྒྱལ་ཁབ་དགུ་ནང་ལས་གྲལ་ཁར་གཏོགས་མི་ཚུ་ཡོདཔ་ལས་སྡེ་ཚན་འདི་གིས་དགའ་སྐྱིད་དང་ཞི་བདེ་ཡར་དྲག་བཏང་ནི་གི་དོན་ལུ་ཁག་ཆེ་བའི་ཐབས་ལམ་དང་གནས་སྐབས་ཚུ་བཏོན་ཚུགས་པའི་རེ་བ་བསྐྱེད། Forum look at how we can enhance happiness. ལས་རིམ་འདི་ཡང་སྒེར་གྱི་ལྟ་བཤལ་ལས་སྡེ་ཅིག་གིས་འགོ་འདྲེན་འཐབ་ཡོདཔ་ད་ད་ལས་ཕར་འབྲུག་ལུ་དེ་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཕྱགས་སྙིགས་ཚུ་ལོག་ལག་ལེན་འཐབ་མི་འདི་གིས་མཐའ་འཁོར་གནས་སྟངས་ལུ་ཁེ་ཕན་ལེ་ཤ་ཡོདཔ་མ་ཚད་ཏེ་མ་འོངས་པའི་གི་མི་རབས་ཀྱི་གནས་སྟངས་ཚུ་ཡང་སྒྲིང་སྒྲིང་བཟོ་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ནགས་ཚལ་ནང་ལས་ཤིང་ཆས་དང་ཆུ་དེ་ལས་ས་གཏེར་ཚུ་བརྩིས་ཏེ་ཐོན་ཁུངས་མ་འདྲཝ་ཚུ་བཏོན་ནི་འདི་ཡང་ཏེ་མར་ཕབ་འབད་ནི་ནང་ལུ་ལྷན་ཐབས་འབདཝ་ཨིན་མས། ཏེ་དེ་གིས་སྦེ་གསར་སྤང་རྫོང་ཁག་ནང་ ཨམ་སྲུ་ཁལ་གཅིག་དེ་ཅིག་ལུ་བདུན་ཕྲག་གསུམ་གྱི་རིང་ཆུ་ཤུར་གྱི་ཕྱགས་སྙིགས་ཚུ་ལག་ལེན་འཐབ་སྟེ་ཐོན་སྐྱེད་མ་འདྲཝ་བཟོ་ཐངས་ཀྱི་རིག་རྩལ་ཚུ་སྟོན་བྱིན་ནུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཚུ་གིས་ཕད་ཅུང་དང་དངུལ་ཁུག་དེ་ལས་གདན་ཚུ་ལས་འགོ་བཙུགས་ཏེ་ཆུ་ཤུར་གྱི་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་ནུག། དེ་གིས་སྦེ་ད་ལས་ཕར་ཁོང་ཆ་ཁྱབ་ཀྱིས་རིག་རྩལ་འདི་བརྒྱུད་དེ་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། ཁོང་ལུ་ཏེ་ཨ་ནི་སྦེ་ཕན་པ་ཕྱགས་སྙིགས་ཐོག་སྦེ་ཨ་ནི་སྦེ་བཟོ་མི་བཟོ་ཡི་ཟེར་སླབ་ད་ལ་ལུ་ཧ་ལས་མི་ཅིག་འདུག་ལགས། ཏེ་ང་བཅས་ཀྱིས་ཨ་ནི་འབག་སྦེ་འགྱོཝ་ད་ལ་ལུ་གིས་ཧ་ལས་ཟེར་སྦེ་དྲི་ནི་འདུག་ལགས། ཏེ་ག་ཅི་བཟོ་བཟོཝ་ཨིན་ན་མས། ཏེ་ང་བཅས་ཨ་ནི་ཕྱགས་སྙིགས་ཐོག་སྦེ་བཟོ་བཟོཝ་ཨིན་ཟེར་ཞུཝ་ད་ཁོང་གིས་སླབ་དེ་ལགས་ཏེ་ལེགས་ཤོམ་འདུག། ཏེ་ཁོང་གིས་ཨོར་ཌར་འབད་ཨ་ནི་སྦེ་ཉོ་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ཨ་ནི་གི་ཕན་པ་ཟེརཝ་ད་ར་ཅིག་ང་བཅས་ཀྱི་དོན་ལུ་ཨིན་ཀམ་ཅིག་བཟོ་ཚུགས་མི་ཨིན་ཟེར་མནོཝ་མས་ལགས། སྦྱོང་བརྡར་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་འབྲུག་བློ་གཏད་མ་དངུལ་གྱིས་འབད་ནུག། ཏེ་སྦྱོང་བརྡར་འདི་ཡང་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤེལ་ཏེ་དང་རིག་རྩལ་གོང་འཕེལ་བརྒྱུད་དེ་ཨམ་སྲུ་ཚུ་ལུ་དབང་ཆ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། ཁེབ་ས་མེད་པའི་ལས་སྡེ་ཅིག་ཨིན་མི་འབྲུག་གི་ཨམ་སྲུ་ཕྱགས་སྙིགས་སླར་སྤྱོད་གཞི་བཙུགས་འབད་མི་ཆོས་སྐྱིད་ལྷ་མོ་གིས་སླབ་མིའི་ནང་ཨམ་སྲུ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་ཐིམ་ཕུག་ལུ་ཚོང་ཁང་ཅིག་ཡོད་མི་འདི་བརྒྱུད་དེ་བཙོང་ཚུགས་ཟེར་ཨིན་མས། སྡེ་ཚན་འདི་གིས་རྫོང་ཁག་མ་འདྲཝ་ཚུ་ནང་ལས་ཕར་ཨམ་སྲུ་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ཡོདཔ་མ་ཚད་ད་རུང་རྒྱལ་ཁབ་ཀྱི་གནས་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་ཤུལ་མའི་སྦྱོང་བརྡར་འདི་གསར་སྤང་རྫོང་ཁག་སེང་གེ་རྒེད་འོག་ནང་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལྷ་བའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་ཡང་དགོངས་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལྷ་བའི་བསྟུན་གྲོས་འབད་ནི་གོང་མའི་ཞབས་ས་བཅར་ནི་དང་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་འབྲུ་ནོར་ཕྱི་ཁར་བཙོང་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17342424 དང་1763900159ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788 དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རིགས་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་དཔང་མེད་དེ། ག་གིས་བཙུགས་ཡི་ག། ཏེ་ཨ་ནི་དཔང་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཞུཝ་ཨིན། ཏེ་ད་རིས་ཀྱི་བདུན་ཕྲག་ནང་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་བརྡ་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཨིན། དང་པ་ར་བདུན་ཕྲག་ཉུང་སུ་དོན། མི་དབང་མངའ་བདག་རིན་པོ་ཆེ་གིས་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་དར་གནང་ཡི། གཞུང་གྲྭ་ཚང་གིས་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་གཟའ་པ་སངས་ཀྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་ལུ་གསོལ་ཐབ་ཕེབས་གནང་ཡི། གཟའ་ཕུར་བུའི་ཚེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩལ་ཁང་ལྟེ་བ་དེ་སྒོ་འབྱེད་མཛད་གནང་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུར་བུའི་ཚེ་སྐུ་སྒེར་ཚོགས་སྡེ་གི་ཁྲི་འཛིན་དང་ཁྲི་འཛིན་འོགམ་བསྐོ་བཞག་གནང་སྟེ་ལེགས་དར་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་ན་བཟའ་ལེགས་དབང་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་སྦེ་བསྐོ་བཞག་གནང་ཡི། ཏེ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་གིས་སྤྱི་ལོ་1976སྤྱི་ཟླ་12པའི་ནང་རྒྱ་གར་པུ་ནེ་ལུ་ཡོད་པའི་དམག་སྡེ་གསོ་བའི་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་བའི་ཤུལ་མ་བསྟན་སྲུང་དམག་སྡེ་ནང་ལུ་ལོ་ངོ་30གི་རིང་ཕྱག་ཞུ་ནུག། མི་དབང་མངའ་བདག་རིན་པོ་ཆེ་གིས་སྤྱི་ལོ་2009ལུ་བློན་པོ་ཌོག་ཊར་རྟ་མགྲིན་རྡོ་རྗེ་ལུ་དཔོན་གཉིས་བཀལ་མིའི་གོ་གནས་འབུ་རས་དམརཔོ་གནང་ཡོདཔ་ཨིན། ད་རུང་མི་དབང་མཆོག་གིས་དྲག་ཤོས་སྐལ་བཟང་དབང་འདུས་ལུ་ལྷན་ངེ་འོགམ་གྱི་ན་བཟའ་གནང་སྟེ་སྐུ་སྒེར་ཚོགས་སྡེའི་ཁྲི་འཛིན་འོགམ་སྦེ་བསྐོ་བཞག་གནང་ཡི། ཏེ་དྲག་ཤོས་ཀྱིས་ལྷན་ངེ་གཞུང་ཚོགས་ཀྱི་དྲུང་ཆེན་དང་འབྲུག་གི་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམ་གྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱིས་གཙོས་ཏེ་སྦེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་གཟའ་པ་སངས་ཀྱི་ཚེ་སྤུ་ན་ཁ་ལས་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ལུ་གསོལ་ཐབ་ཕེབས་གནང་ཡི། དེ་སྒང་བཀྲ་ཤིས་ཆོས་རྫོང་ནང་ལུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་དེ་ལས་གཞུང་གི་དཔོན་ཁག་ཚུ་གིས་ཕྱག་དབང་ཞུ་ཡོདཔ་མ་ཚད་གཞུང་ལམ་བདའ་སྟེ་ཡང་དད་ཅན་གྱི་མི་སེར་སྟོང་ཕྲག་ལས་བཅད་མི་ཚུ་གིས་ཕྱག་དབང་ཚུ་ཞུ་བར་འཛོམས་ནུག། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་གྱི་ལམ་ལུགས་དང་འཁྲིལ་ཏེ་སྦེ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་ལུ་རང་ཟླ་4པའི་ཚེས་1ལུ་ཐིམ་ཕུག་ལུ་ཕེབས་གནང་ནུག། ཏེ་ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ལུ་ཐིམ་ཕུག་ལུ་བཞུགས་ཏེ་རང་ཟླ་10པའི་ཚེས་1ལུ་ལོག་སྟེ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་གསོལ་ཐབ་བྱོན་ནི་མས། ཏེ་རྒྱལ་ཁབ་ནང་ལུ་དེ་སྦེ་གསོལ་ཐབ་བྱོན་ནི་གི་སྲོལ་འདི་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་གི་གནས་ཚུལ་རང་དབང་གི་གནས་རིམ་འདི་ཧེ་མ་90འབད་ས་ལས་ད་རེས་147ལུ་མར་ཕབ་སོང་སྟེ་འདུག། ཏེ་ཧེ་མ་གི་གཟའ་ཉིམ་ལུ་ཧྥ་རན་སི་ལུ་ཡོད་པའི་Reporters Without Borders ཟེར་མི་ལས་སྡེ་གིས་འཛམ་གླིང་གནས་ཚུལ་རང་དབང་གི་ཉིནམ་དང་འབྲེལ་ཏེ་སྦེ་འཛམ་གླིང་གནས་ཚུལ་རང་དབང་གི་གནས་རིམ་འདི་གསར་བཏོན་འབད་ཡོདཔ་ཨིན། སྤྱི་ལོ་2022ལུ་འབྲུག་གི་གནས་རིམ་འདི་33ནང་སྡོད་ཡོད་རུང་སྤྱི་ལོ་2023ལུ་གནས་རིམ་འདི་90ལུ་མར་ཕབ་སོང་སྟེ་འདུག། དེ་བཟུམ་སྦེ་དུས་ཅི་ཡང་གནས་རིམ་འདི་147ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ཁེབ་ས་མེད་པའི་ལས་སྡེ་འདི་གིས་སྲིད་དོན་དང་དཔལ་འབྱོར་དེ་ལས་ཁྲིམས་དོན་དང་མི་སྡེ་དེ་བཟུམ་སྦེ་ཉེན་སྲུང་གི་བརྡ་དོན་ཚུ་ལུ་གཞི་བཞག་སྟེ་རྒྱལ་ཁབ་180ནང་གནས་ཚུལ་རང་དབང་གི་གནས་རིམ་འདི་གསལ་སྟོན་འབདཝ་ཨིན་མས། བརྡ་དོན་ལྔ་གི་གྲས་ལས་དུས་ཅི་འབྲུག་རྒྱལ་ཁབ་ཀྱིས་སྐུ་མ་ཤོར་ར་སྲིད་དོན་གྱི་བརྡ་དོན་ནང་ཐོབ་ཡོདཔ་མ་ཚད་དེ་ཡང་བརྡ་བརྒྱུདཔ་ཚུ་ལུ་སྲིད་དོན་གྱི་ཁ་ཐུག་ལས་ཨུ་ཚུགས་ཕོག་ཡོད་པའི་བརྡ་མཚོན་སྟོནམ་ཨིན་མས། ཏེ་ལས་སྡེ་དང་འཁྲིལཝ་ད་གནས་རིམ་མར་ཕབ་འགྱོ་མི་དེ་ཡང་རྒྱལ་ཁམས་དང་གཞུང་གི་བརྡ་དོན་ཚུ་ཐོབ་ནི་ནང་ལཱ་ཁག་ཡོད་པའི་བརྡ་མཚོན་ཨིན་ཟེར་བཤད་ཅི། དེ་མ་ཚད་གནས་ཚུལ་ལྷག་མི་དེ་ཅིག་ར་མེད་མི་ལུ་བརྟེན་སྒེར་གྱི་གསར་ཤོག་ཚུ་ཡུན་བརྟན་སྦེ་གནས་ནི་ནང་ཡང་ཐོ་ཕོག་སྟེ་འདུག་ཟེར་ཨིན་མས། དེ་དང་གཅིག་ཁར་བརྡ་བརྒྱུདཔ་ཚུ་གིས་སླབ་མི་ནང་རྒྱལ་ཁབ་ནང་གནས་ཚུལ་དང་བརྡ་དོན་ཚུ་དུས་ཚོད་ཁར་ཐོབ་ནི་ནང་ལཱ་ཁག་བཏང་སྟེ་ར་ཡོདཔ་ཨིན་མས། Good times for Bhutan's བརྡ་བརྒྱུད་ཀྱི་གནས་ཚད་མཐོ་སུ་སྦེ་བཞག་ནི་གི་དུས་ཚོད་འདི་རྫོགས་སོཔ་བཟུམ་ཅིག་སྦེ་ཚོརཝ་མས། མ་གཞི་ཧེ་མ་འབྲུག་ལུ་བརྡ་བརྒྱུད་ཀྱི་གནས་རིམ་འདི་མཐོ་སུ་ཅིག་སྦེ་ཡོད་རུང་ད་རེས་རྒྱལ་སྤྱིའི་མཁས་མཆོག་ཚུ་གིས་དཔལ་འབྱོར་དང་སྲིད་དོན་དེ་ལས་ཁྲིམས་དོན་གྱི་བརྡ་དོན་དང་ཡུན་བརྟན་དེ་བཟུམ་མའི་བརྡ་བརྒྱུདཔ་དགོངསམ་ཞུ་མི་གི་གནས་ཚད་ལུ་བལྟ་དོ་ཡོདཔ་ལས་ང་བཅས་ཀྱིས་གནད་དོན་དེ་ཚུ་ལུ་བལྟ་དགོཔ་འདུག་ཟེར་མནོཝ་མས། I think it's a wake up call as well. So when it comes to self-censorship, I feel in Bhutan there is high. When it comes to reporters' side, to the interviewers' side, and even with our འབྲུག་ལུ་གནས་ཚུལ་བསྡུ་ལེན་པ་དང་བརྡ་དོན་བྱིན་མི་གཉིས་ཆ་ར་འཇིགས་སྣང་དང་ཚོར་སྣང་ཚུ་འདུག། དེ་གིས་སྦེ་གནས་ཚུལ་རང་དབང་གི་གནས་རིམ་ལུ་ཐོ་ཕོག་དོ་བཟུམ་ཅིག་འདུག་ཟེར་མནོཝ་མས། མ་གཞི་འབྲུག་རྒྱལ་ཁབ་ནང་བརྡ་བརྒྱུདཔ་ཚུ་ལུ་འཇིགས་སྐུལ་དང་ཉེན་ཁ་བཀལ་མི་ཚུ་མེད་རུང་ཧེ་མའི་ལོ་ཚུ་ནང་ལས་བརྡ་དོན་ཚུ་ཐོབ་ནི་འདི་ལཱ་ཁག་ཅན་ཅིག་སྦེ་ར་འདུག། Do not face the threat or death calls, but access to information has been becoming very challenging over the years. And personally, I've actually gone through this experience where ལས་སྡེ་ལ་ལུ་ཅིག་གིས་བརྡ་དོན་ཚུ་བྱིན་དོ་ཡོད་རུང་དུས་ཚོད་ཅིག་གནང་ཟེར་སླབ་མས། ང་ལུ་ཡང་དེ་གི་ཉམས་མྱོང་ཡོད། དེ་ཡང་བརྡ་བརྒྱུདཔ་མགྲིན་ཚབ་ཅིག་དང་གཅིག་ཁར་འབྲེལ་བ་འཐབ་པའི་གི་སྐབས་ཉིནམ་གཉིས་དང་གསུམ་དེ་ཅིག་གི་རྒྱབ་ལས་འབྲེལ་བ་འཐབ་གེ་ཟེར་སླབ་སྟེ། ཨིན་རུང་བདུན་ཕྲག་གཅིག་དང་གཉིས་དེ་ཅིག་གི་རྒྱབ་ལས་ལོག་འབྲེལ་བ་འཐབ་པའི་གི་སྐབས་བརྡ་དོན་བྱིན་མི་མི་ངོམ་དེ་རྒྱལ་ཁབ་ནང་མེད་ཟེར་སླབ་སྟེ། Information was not in the country. ཏེ་ད་རེས་གཞུང་དང་གཅིག་ཁར་གནས་ཚུལ་ཞལ་འཛོམས་འགོ་དང་པ་ཚོགས་པའི་སྐབས་བློན་ཆེན་གྱིས་རྒྱལ་ཁབ་ནང་བརྡ་བརྒྱུད་ཀྱི་འགན་ཁུར་ཚུ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན། ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་ སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ཏེ་Reporters Without Borders དང་འཁྲིལཝ་ད་ད་རེས་འཛམ་གླིང་ནང་མི་རློབས་བརྒྱ་ཆ་1་ཙམ་ཅིག་གནས་ཚུལ་གྱི་རང་དབང་ཡོད་པའི་རྒྱལ་ཁབ་ནང་སྡོད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧེ་མའི་གཟའ་ཉིམ་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ལོ་ལྟར་ཟླ་བརྒྱད་ཀྱི་གསོལ་ར་གི་ལས་རིམ་གྱི་སྐབས་ལུ་འབྲུག་པའི་ཟླ་བརྒྱད་ཚུ་ལུ་སྦྱོང་བརྡར་གྱི་རྒྱབ་སྐྱོར་གནང་ནི་སྦེ་ཁས་ལེན་གནང་ནུག། ད་རུང་བློན་ཆེན་གྱིས་འབྲུག་གི་གནས་ཚུལ་རང་དབང་གི་གནས་རིམ་99ལས་147ལུ་མར་ཕབ་སོང་ཡོད་མི་དེ་ཡར་དྲག་གཏང་ནི་གི་དོན་ལུ་བསྒྱུར་བཅོས་འབད་དགོཔ་ཡོད་མི་དང་བསྟུན་ཏེ་གྲོས་འཆར་བཙུགས་དགོ་པའི་ཞུ་བ་ཕུལ་ཡོདཔ་ཨིན། ཟླ་བརྒྱད་ཚུ་གི་གཏང་མའི་ལས་རིམ་ནང་ལུ་བློན་ཆེན་གྱིས་གསུངས་མི་ནང་ལོ་གཅིག་ནང་དེ་སྦེ་གནས་རིམ་57གྱིས་མར་ཕབ་འགྱོ་མི་དེ་ཟླ་བརྒྱད་ལས་སྡེ་ཚུ་ལུ་ཚ་གྱང་ཆེ་བའི་གནད་དོན་ཅིག་ཨིན་པས་གསུངས་ཡི། ད་རུང་བློན་ཆེན་གྱིས་ཟླ་བརྒྱད་ཚུ་ལུ་སྟབས་མ་བདེཝ་ལེ་ཤ་ཡོད་དེ་འབད་རུང་རྒྱལ་ཡོངས་ལུ་གནས་ཚུལ་སྤེལ་མི་དེ་ལུ་དགའ་ཚོར་ཡོད་ཟེར་ཨིན་མས། I will serve you. There's a lot to do. ཟླ་བརྒྱད་ཡར་དྲག་གཏང་ནི་གི་དོན་ལུ་འབད་དགོཔ་བཅའ་དགོཔ་ལེ་ཤ་འདུག། སྦྱོང་བརྡར་གྱི་དོན་ལས་ང་བཅས་ཀྱིས་མ་དངུལ་ཚུ་ཐོབ་ཚུགསཔ་སྦེ་བཟོ་འོང་། ད་རུང་ང་བཅས་ཀྱི་ཁ་ཐུག་ལས་ཟླ་བརྒྱད་ལས་སྡེ་ཚུ་གིས་ཞུ་བ་འབད་མི་དང་བསྟུན་དུས་ཐུང་དང་དུས་ཡུན་རིངམོ་གི་སྦྱོང་བརྡར་ཚུ་རྒྱབ་སྐྱོར་འབད་ནི་དང་དམིགས་བསལ་གྱིས་གཙུག་ལག་མཐོ་རིམ་ཤེས་ཡོན་ཚུན་རྒྱབ་སྐྱོར་འབད་ནི་སྦེ་ཨིན། Particularly at the master's level. You let me know what needs to be done. ཏེ་ལས་རིམ་ནང་གྲལ་ཁར་གཏོགས་མི་ཟླ་བརྒྱད་ཀྱི་མཁས་མཆོག་ཚུ་གིས་ཡང་བློན་ཆེན་གྱིས་དེ་སྦེ་གསུངས་མི་དེ་ཟླ་བརྒྱད་ཚུ་ལུ་གནས་ཚུལ་བཟངམ་ཅིག་ཨིན་མས་ཟེར་བཤད་ཅི། Young people with potential now joining the media. So what is missing is this training, professional training. That's what he meant, I think, because ཟླ་བརྒྱད་ཚུ་ནང་ན་གཞོན་གསརཔ་ལེ་ཤ་ར་ཡོདཔ་ལས་ཁོང་ཆ་ཁྱབ་ལུ་ཟླ་བརྒྱད་ཀྱི་སྦྱོང་བརྡར་འབད་འབདཝ་མེདཔ་ལས་བརྟེན་སྦྱོང་བརྡར་བྱིན་དགོཔ་འདི་ཁག་ཆེ་བས། དེ་བཟུམ་སྦེ་ཉམས་མྱོང་དང་སྦྱོང་བརྡར་མེད་མི་ཟླ་བརྒྱད་ཚུ་ལུ་ཡང་ཁག་ཆེ་བའི་གཞི་རྟེན་གྱི་སྦྱོང་བརྡར་ཚུ་བྱིན་དགོཔ་ཁག་ཆེཝ་སྦེ་འདུག། So it's good to be, for media, for journalists, you really need basic training. The other is in terms of access to ཁག་ཆེ་ཤོས་ཅིག་འདི་ང་བཅས་ཟླ་བརྒྱད་ཚུ་ལུ་གནས་ཚུལ་ཐོབ་དབང་འདི་ཡར་དྲག་གཏང་དགོཔ་འདུག། ཏེ་ཧེ་མའི་ལོ་དག་པ་ཅིག་ནང་གནས་ཚུལ་ཐོབ་ནི་འདི་ལཱ་ཁག་ཡོད་མི་ལུ་བརྟེན་རྒྱལ་ཁབ་ནང་གནས་ཚུལ་རང་དབང་གི་གནས་རིམ་འདི་ཡང་དེ་ལས་བརྟེན་ཏེ་སྦེ་མར་ཕབ་སོང་ཡི། And of course, sustainability as well. གནས་ཚུལ་རང་དབང་གི་གནས་རིམ་འདི་ཡང་བརྡ་དོན་ལྔ་ལུ་གཞི་བཞག་སྟེ་ཞིབ་འཇུག་འབད་དོ་ཡོདཔ་ཨིན་མས། དེ་ནང་ལས་འབྲུག་ལུ་སྲིད་དོན་གྱི་ཁ་ཐུག་ལས་བཀག་རྐྱབ་མི་འདི་གནས་རིམ་154དང་དཔལ་འབྱོར་ནང་152། དེ་ལས་ཁྲིམས་བཟོའི་ཁ་ཐུག་ལས་བཀག་རྐྱབ་མི་འདི་གནས་རིམ་165དང་མི་སྡེའི་བཀག་ཆ་འདི་གནས་རིམ་169། དེ་བཟུམ་སྦེ་ཉེན་སྲུང་འདི་གནས་རིམ་97ཚུད་དེ་འདུག། དེ་གིས་སྦེ་ན་ཧིང་དང་ཕྱདཔ་ད་དུས་ཅི་འབྲུག་གི་གནས་ཚུལ་རང་དབང་གི་གནས་རིམ་ག་ར་ནང་མར་ཕབ་སོང་སྟེ་ཡོདཔ་ཨིན་མས། ཏེ་བློན་ཆེན་གྱིས་གསུང་བཤད་མཇུག་བསྡུ་བའི་སྐབས་ད་ལས་ཕར་གནས་ཚུལ་རང་དབང་གི་གནས་རིམ་འདི་ཡར་དྲག་གཏང་ནི་ནང་བརྩོན་ཤུགས་བསྐྱེད་དེ་དེ་གི་གྲུབ་འབྲས་འདི་སང་ཕོད་ཀྱི་དུས་སྟོན་ནང་བརྩི་སྲུང་འབད་ནི་སྦེ་གསུངས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ནད་པའི་ཉལ་ཁྲི་ལང་མ་ཚུགས་པའི་དཀའ་ངལ་ཐོན་ཏེ་ལོ་10ལས་ལྷག་སྟེ་སོང་ནུག། ཏེ་སྨན་ཁང་གི་འཛིན་སྐྱོང་དང་འཁྲིལ་བ་ཅིན་མི་རྒན་ཤོས་ཡུན་རིངམོ་སྦེ་ན་སྟེ་སྡོད་མི་ནདཔ་ལེ་ཤ་ཐོན་མི་དེ་གིས་དཀའ་ངལ་འདི་ཧེང་སྐལ་ར་ཐོནམ་མས་ཟེར་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཨའི་དང་ཨ་ལུ་དང་འབྲེལ་བའི་གསོ་བའི་གི་ཞབས་ཏོག་འདི་ད་རེས་ཀྱི་ཟླ་མཇུག་ཁར་ལུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུ་གི་སྨན་ཁང་ནང་ལུ་སྤོ་ནི་སྦེ་ཡོདཔ་ལས་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་སྨན་ཁང་དེ་ནང་གསོ་བའི་སྨན་བཅོས་ཁང་ཚུ་གི་གྲས་ལས་ནདཔ་མ་ཤོང་པའི་དཀའ་ངལ་ཆེ་ཤོས་དེ་ར་གསོ་བ་དང་གཤག་བཅོས་ཀྱི་སྨན་བཅོས་འབད་ས་ལུ་ཐོན་དོ་ཡོདཔ་ཨིན་མས། ཏེ་གསོ་བ་དང་གཤག་བཅོས་རིག་རྩིས་དང་གཞན་མི་སྨན་བཅོས་ཁང་ག་ར་ནང་ལུ་ནད་པའི་ཉལ་ཁྲི་36དེ་རེ་ཤོང་པའི་ས་གོ་ཡོད་རུང་ནདཔ་མ་ཤོང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་སྨན་བཅོས་ཁང་རེ་ནང་ཕར་ཚུར་འགྱོ་བཏུབ་པའི་ཉལ་ཁྲི་གཉིས་གཉིས་ཐེབས་བཙུགས་ཏེ་འདུག། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་གསོ་བའི་འགོ་འཛིན་གྱིས་སླབ་མི་ནང་སྨན་ཁང་ནང་ལུ་བཞག་མི་ནདཔ་བརྒྱ་ཆ་80དེ་ཅིག་ཁྲག་ཤུགས་དང་གུ་རམ་གྱི་ནད་གཞི་ཡོད་མི་དེ་ལས་མཁལ་རྡོག་དང་མཆིནམ་གྱི་ན་ཚ་ཐོབ་སྟེ་ཡུན་རིངམོ་སྦེ་ན་མི་མི་རྒན་ཤོས་ཚུ་ཡོད་ཟེར་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་སྨན་ཁང་ནང་ལས་ནདཔ་དྲག་སྟེ་བཏང་མི་བ་ལྷགཔ་ནདཔ་གསརཔ་འོང་མི་གི་གྱངས་ཁ་འདི་མཐོ་སུ་སྦེ་འོངམ་མས་ཟེར་བཤད་ཅི། ཨིན་རུང་མགྱོགས་པ་ར་ཨ་ལུ་དང་ཨའི་དང་འབྲེལ་བའི་སྨན་བཅོས་ཁང་དང་ནདཔ་ཚབས་ཅན་བཞག་ས་ཚུ་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་གསརཔ་ནང་སྤོ་ནི་སྦེ་ཡོདཔ་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྟབས་མ་བདེཝ་ཐོན་མི་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ང་བཅས་ར་གི་འདི་ཨ་རྟག་ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག་བསྡུཝ་ད་ལུ་ཏེ་ང་བཅས་ཀྱིས་ཡར་ལུ་ཏེ་སྤོ་ཚུགས་པའི་གི་ང་བཅས་ཀྱིས་ཏེ་རེ་བ་བསྐྱེད་དོ་ཟེར། ཏེ་འཆར་གཞི་འདི་ང་བཅས་ཀྱིས་ནི་དམ་ཙམ་ས་ར་ཡོད་ཟེར་ཞུ་ནི། ཏེ་ད་ཅི་ཡར་སྤོ་ཞིནམ་ལས་ཏེ་ནཱ་གི་ད་ལྟོ་ ནདཔ་གི་པ་ལག་གི་སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱིས་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་ཀྱིས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། ད་རུང་ཁོ་གིས་སླབ་མི་ནང་ད་རེས་ཨའི་དང་ཨ་ལུའི་སྨན་ཁང་གསརཔ་ནང་གློག་མེ་གི་རྒྱུན་ལམ་མ་ཆད་པར་བཀྲམ་ནི་གི་དོན་ལས་བརྟག་དཔྱད་ཚུ་འབད་དོ་ཟེར་ཨིན་མས། དེ་དང་གཅིག་ཁར་སྨན་བཅོས་ཀྱི་ཞབས་ཏོག་ལ་ལུ་ཅིག་སྨན་ཁང་གསརཔ་ནང་སྤོ་བའི་སྒང་ལས་སྨན་བཅོས་ལས་ཁུངས་མང་ཤོས་ཅིག་ར་རྒྱ་སྐྱེད་འབད་དེ་ཉལ་ཁྲི་ཐེབས་ཚུ་བཙུགས་ཏེ་ས་གོ་སྟབས་བདེ་ཏོག་ཏོ་སྦེ་བཟོ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་བཟང་ཁྱད་པར་ཅན་གྱི་ཟླཝ་ཚུ་ནང་ལུ་ཤ་བཙོང་ནི་འདི་བཀག་དམ་འབད་དོ་ཡོདཔ་ལས་དེ་སྒང་མི་ཚུ་གིས་ཤ་ཚུ་རང་གི་ཁྱིམ་ནང་ལས་ཕར་བསགས་བཞག་དོ་ཡོདཔ་ཨིན་མས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལཝ་ད་ལུ་ཁྱི་སྒྲོམ་ཚུ་ནང་ལས་ཕར་ཡུན་རིངམོ་སྦེ་བཞག་མི་གི་ཤ་ཟ་མི་འདི་གིས་གཟུགས་ཁམས་འཕྲོད་བསྟེན་ལུ་གནོད་པ་བྱུང་ནི་གི་ཉེན་ཁ་ཡོད་ཟེར་བཤད་ཅི། དེ་ཡང་འགོ་དཔོན་ཚུ་གིས་བཤད་མི་ནང་ལུ་དེ་བཟུམ་མའི་ཤ་ཟ་མི་འདི་གིས་ཟས་གྲིབ་ཕོག་ནི་ཨིནམ་མ་ཚད་ཧམ་བཏང་མི་གི་འབུཔ་ཚུ་ལུ་བརྟེན་ཏེ་སྦེ་གཟུགས་སྤར་མ་ཚུགས་པའི་གི་ནད་གཞི་ཚུ་ཡང་ཐོབ་ནི་གི་ཉེན་ཁ་ཡོདཔ་ཨིན་མས། གཟའ་ཕུརཔ་ལས་འགོ་བཙུགས་ཏེ་ཟླཝ་གཅིག་གི་རིང་ས་ག་ཟླ་བའི་དུས་བཟང་དང་འབྲེལ་རྒྱལ་ཁབ་ནང་གི་ཤ་ཁང་ཚུ་ག་ར་སྒོ་བསྡམ་བཞག་ནི་མས། དེ་གིས་སྦེ་མི་ཚུ་གིས་ཤ་ཚུ་ཟླཝ་གཅིག་གི་རིང་ལང་ཚུགསཔ་སྦེ་བསགས་བཞག་ནི་གི་དོན་ལས་ད་རེས་ཤ་ལེ་ཤ་སྦེ་ཉོ་འབག་དོ་ཡོདཔ་ལས་ཤ་ཁང་གི་ཇོ་བདག་ཚུ་གིས་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་དོ་ཡོདཔ་ཨིན་པས། ཨིན་རུང་གསོ་བའི་འགོ་དཔོན་ཚུ་དང་འཁྲིལ་བ་ཅིན་ཤ་ཚུ་ཁྱེག་སྒྲོམ་ཚུ་ནང་བསགས་བཞག་པའི་སྐབས་ཟས་བཅུད་མེདཔ་སྦེ་འགྱོ་དོ་ཡོདཔ་མ་ཚད་ནད་འབུཔ་ཚུ་ཡང་བཏང་ནི་ཨིནམ་ལས་བསགས་བཞག་མི་ཤ་ཟ་ནི་འདི་ལེགས་ཤོམ་མེན་ཟེར་ཨིན་མས། དེ་བཟུམ་སྦེ་ཟས་བཅུད་མཁས་མཆོག་ཚུ་གིས་བཤད་མི་ནང་ཤའི་རིགས་ཚུ་ཡང་དྲོད་ཤུགས་ཀྱི་ཚད་གཞི་ཉུང་ཤོས་ར་ཌིག་རི་སེལ་སི་ཡས་མའི་ནས་18ནང་བཞག་པ་ཅིན་རྐྱངམ་ཅིག་ཟླཝ་དྲུག་དེ་ཅིག་གི་རིང་སྤྱོད་བཏུབ་ཟེར་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་བལྟ་བ་ཅིན་བཟའ་བཏུང་མེདཔ་འགྱོ་མ་བཅུག་པར་ཉམས་སྲུང་འབད་དེ་བཞག་ནི་གི་ལམ་ལུགས་ལེགས་ཤོམ་མེདཔ་ཨིན། དེ་གིས་སྦེ་ཤའི་རིགས་ཚུ་ཡུན་རིངམོ་སྦེ་བཞག་དགོ་པ་ཅིན་དེ་གི་མཐུན་རྐྱེན་ཚུ་མེདཔ་ལས་སེམས་ཅན་ཚུ་བསད་ཚར་བ་ཅིན་འབུཔ་ཚུ་ཕྱེ་སྟེ་འགྱོཝ་ཨིན། དེ་གིས་སྦེ་ཤ་འདི་ག་དེ་མགྱོགས་མགྱོགས་ཁྱེག་ནང་ལུ་བཞག་ཚུགས་པ་ཅིན་འབུཔ་དང་འབྲེལ་བའི་ཉེན་ཁ་འདི་མར་ཕབ་འབད་ཚུགས། ད་རུང་ཟས་བཅུད་མཁས་མཆོག་གིས་སླབ་མི་ནང་ཤ་ཚུ་ཁྱེག་སྒྲོམ་སོ་སོ་ནང་མ་བཞག་པར་ཡུན་རིངམོ་སྦེ་བཞག་པ་ཅིན་ཤ་ནང་ལུ་འབུཔ་བཏང་ནི་གི་ཉེན་ཁ་འདི་ཆེ་སུ་སྦེ་ཡོད་ཟེར་ཨིན་མས། ཏེ་ཟས་བཅུད་མཁས་མཆོག་གིས་འབད་བ་ཅིན་མི་ཚུ་གི་ཁྱིམ་ནང་ཡོད་པའི་ཁྱེག་སྒྲོམ་ཚུ་ནང་ཡང་ཤའི་རིགས་ཚུ་ཡུན་རིངམོ་སྦེ་བཞག་ནི་འདི་ལེགས་ཤོམ་མེན་ཟེར་ཨིནམ་ད་དེ་ཡང་ཁྱེག་སྒྲོམ་ཚུ་ཁ་ཕྱེ་ནི་དང་ཁ་བསྡམ་མང་སུ་སྦེ་བཞག་པའི་སྒང་ལས་བསིལ་དྲོད་རན་ཏོག་ཏོ་སྦེ་བཞག་མི་ཚུགས་ཟེར་ཨིན་མས། དེ་གིས་སྦེ་ཤ་ཚུ་ཉིནམ་གཉིས་ལས་བཞི་གི་བར་ན་དང་མཐོ་ར་མཐོ་བ་ཅིན་བདུན་ཕྲག་ཀ་ཀོ་གཅིག་ལས་བརྒལ་བཞག་ནི་མེད་ཟེར་ཨིན་མས། ཁྱེག་སྒྲོམ་ནང་བཞག་མི་ཤ་ཚུ་ཌིག་རི་སེལ་སི་ཡས་མའི་ནས་18ནང་ཚར་གཅིག་སྦེ་བཞག་མ་ཚུགས་པ་ཅིན་ཉེན་སྲུང་གི་ཐད་ཁར་དཀའ་ངལ་ཡོད། དེ་གི་ཉེན་ཁ་སྦོམ་སྦེ་ར་ཡོད། དེ་ཡང་ཤ་ཚུ་ཧམ་དང་སྤུ་བཏགས་ཏེ་དེ་ཚུ་ཟ་བའི་སྒང་ལས་རྩ་ཁམས་ལུ་གནོད་པ་བྱུང་སྟེ་ཤི་རྐྱེན་འབྱུང་ནི་གི་ཉེན་ཁ་ཡང་ཡོད། ཏེ་ཟས་བཅུད་མཁས་མཆོག་གིས་འབད་བ་ཅིན་ཤ་བཀག་དམ་འབད་བའི་ཟླཝ་འདི་ནང་ཤ་མ་ཟ་བར་གཟུགས་ཁར་ལུ་ཕན་ཐོགས་པའི་ཚོད་བསྲེ་གི་རིགས་ཚུ་ཟ་བ་ཅིན་ལེགས་ཤོམ་ཨིན་ཟེར་བཤད་ཅི། ཏེ་རྒྱལ་སྤྱིའི་ཞིབ་འཇུག་དང་ཟས་བཅུད་ཀྱི་རྒྱབ་སྣོན་འབད་མི་ཚུ་ནང་ཡང་ཉིནམ་གཅིག་ནང་ཟས་བཅུད་གྲམ་ཉུང་ཤོས་90ཟ་དགོ་ཟེར་ཨིནམ་ད་ཤ་འདི་དེ་གི་ཆ་ཤས་ཅིག་ལས་བརྒལ་མེད་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་གི་ཟས་བཅུད་མཁས་མཆོག་ཚུ་གིས་འབད་བ་ཅིན་ས་ག་ཟླ་བའི་ནང་ཤ་བཀག་དམ་འབད་བའི་སྐབས་སེམས་ཅན་གྱི་རིགས་དང་གཞན་མི་གཟུགས་ཁར་ལུ་ཕན་པའི་བཟའ་འཐུང་གི་རིགས་ཚུ་ཟ་དགོ་པའི་རྒྱབ་སྣོན་འབདཝ་ཨིན་མས། བསོད་ནམས་དཔལ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བློན་ཆེན་ཡིག་ཚང་གིས་བཀོད་མི་ནང་རྒྱལ་ཁབ་ནང་ལུ་ཌེ་ཊ་ཆརཇ་ཟེར་བརྒྱུད་འབྲེལ་གྱི་ཆོག་འཐུས་བརྒྱ་ཆ་50གིས་མར་ཕབ་འབད་ནིའི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་དང་གཅིག་ཁར་གསུང་གྲོས་གནང་བའི་སྒང་ར་ཡོད་ཟེར་ཨིན་མས། ཏེ་མི་སེར་ཚུ་ལུ་བརྡ་དོན་འཕྲུལ་རིག་འདི་དགོས་མཁོ་ལྡནམ་སྦེ་བཟོ་ཐབས་ལུ་གཞུང་གིས་ཆོག་འཐུས་འདི་མར་ཕབ་འབད་ནི་སྦེ་ཁས་བླངས་འབད་ཡོདཔ་ཨིན། རྒྱལ་ཁབ་ནང་བརྒྱུད་འབྲེལ་གྱི་ཆོག་འཐུས་ཌེ་ཊ་ཆརཇ་འདི་ལུང་ཕྱོགས་ནང་མཐོ་ཤོས་ཅིག་ཨིནམ་སྦེ་བརྩིཝ་ཨིན་མས། ཏེ་བརྒྱུད་འཕྲིན་གྱི་ཞབས་ཏོག་བྱིན་མི་ལས་སྡེ་གཉིས་ཀྱིས་ཁོང་གི་ཞབས་ཏོག་ལེན་མི་ཚུ་ལུ་ཌེ་ཊ་གི་འཐུས་དངུལ་ཀྲམ་19ལས་འགོ་བཙུགས་3999ཚུན་ཚོད་བཙུགས་ནི་གི་གདམ་ཁ་བྱིན་དོ་ཡོདཔ་ཨིན། གཞུང་གིས་ཌེ་ཊ་ཆརཇ་འདི་བརྒྱ་ཆ་50གིས་མར་ཕབ་འབད་ནི་དང་ཡང་ཅིན་རྒྱ་གར་གྱི་ཆོག་འཐུས་དང་ཅོག་འཐདཔ་སྦེ་བཟོ་ནི་གི་ཁས་བླངས་འབད་ཡོད་རུང་ད་ལྟོ་ཚུན་ཚོད་ག་ནི་ཡང་ཐག་མ་བཅདཔ་ཨིན་མས། རྒྱ་གར་དང་འབྲུག་གི་བར་ན་ག་བསྡུར་རྐྱབ་ད་ནཱ་ལུ་ཆོག་འཐུས་འདི་མཐོ་ར་མཐོ་བས་ཟེར་མནོཝ་མས། རྒྱ་གར་ལུ་ཆོག་འཐུས་རུ་པི་299བཙུགས་པ་ཅིན་ཉིནམ་རེ་ལུ་ཡོངས་འབྲེལ་ཇི་བི་2རེ་སྟོང་པ་སྦེ་ཐོབ་པས། ཨིན་རུང་ནཱ་ལུ་ཆོག་འཐུས་དངུལ་ཀྲམ་99དང་ཡང་ཅིན་299བཙུགས་ཏེ་འབད་རུང་དུས་ཡུན་ཆུ་ཚོད་དག་པ་ཅིག་ནང་རྫོགསཔ་མས། ཡོངས་འབྲེལ་གྱི་ཆོག་འཐུས་འདི་མཐོ་ར་མཐོ་བས་ཟེར་མནོཝ་མས། ཧེ་མ་དང་ཕྱདཔ་ད་ད་རེས་ཆོག་འཐུས་འདི་མཐོ་བས་ཟེར་མནོཝ་མས། ཏེ་ཧེ་མ་འབད་བ་ཅིན་དངུལ་ཀྲམ་49གི་ཌེ་ཊ་བཙུགས་པ་ཅིན་ཉུང་ཤོས་ར་བདུན་ཕྲག་གཅིག་ལངམ་ཨིན། ཏེ་ད་རེས་དངུལ་ཀྲམ་49གི་ཌེ་ཊ་འདི་ཉིནམ་གཅིག་དང་གཉིས་ཡང་མི་བཏུབ་པས། ང་བཅས་འདི་དང་པ་ར་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་པས། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་སྨོ། དོ་རུང་ང་བཅས་ན་གཞོན་ད་ལ་ལུ་ཇོབ་ཨེཔ་ལའི་རྐྱབ་ལ་ལུ་ག་ཏེ་ག་ཏེ་འབདཝ་ད་ག་ར་ཨོན་ལའིན་ཐོག་ཁ་ལས་འབད། ཨ་ནི་འབདཝ་ད་ཌེ་ཊ་ཡུ་སེཇ་ཅིག་ད་ལྟོ་བཟུམ་ཅིག་ནང་འབད་བ་ཅིན་གནམ་མེད་ས་མེད་ཁག་ཆེ་བས་ལགས་ན་གཞོན་ཚུ་ལུ། ཏེ་ཧེ་མ་འབད་བ་ཅིན་49གི་རི་ཅཱརཇ་གིས་ཌེ་ཊ་ཧ་ལམ་ཅིག་ལང་ཚུགས་ནི་ལགས། ཏེ་ད་རེས་སྐབས་ཅིག་འདི་49གི་ཨ་ཝར་མི་ནིཊས་ར་ལང་མི་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འདི་ཏེ་ཨ་ཙི་ཧའི་བཟུམ་སྦེ་སོང་མས་མེན། དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་གི་པི་ལཱན་དང་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་འདུག་མེན། ཨ་ནི་ཨ་ཙི་འགྱུར་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། འབྲུག་གཞུང་འཕྲུལ་རིག་ལས་སྡེ་གིས་བཀོད་མི་ནང་བརྒྱུད་འབྲེལ་གྱི་སྤྱོད་འཐུས་མར་ཕབ་འབད་ནིའི་དོན་ལུ་འོས་འབབ་ཀྱི་བརྟག་ཞིབ་ཚུ་འགོ་འདྲེན་འཐབ་པའི་བསྒང་ཡོད་ཟེར་ཨིན་མས། ལས་སྡེ་དང་འཁྲིལ་བ་ཅིན་སྤྱོད་འཐུས་མར་ཕབ་འབད་ནིའི་ཐད་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ཚུ་ལུ་མཉམ་འབྲེལ་གྱི་ཞིབ་འཇུག་འགོ་འདྲེན་འཐབ་དགོ་པའི་ཞུ་བ་འབད་དེ་ཡོད་ཟེར་ཨིན་མས། ཏེ་བརྒྱུད་འཕྲིན་གྱི་ལས་སྡེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཆ་ར་གིས་ཁོང་ཆ་ཁྱབ་གནད་དོན་འདི་གི་ཐད་ལུ་ཆེ་རིམ་དབང་འཛིན་ཚུ་ལས་བཀོད་རྒྱ་ལུ་སྒུག་པའི་བསྒང་ཨིན་ཟེར་ཞིནམ་ལས་ག་ནི་ཡང་སླབ་མ་བཏུབ་ཨིན། འཕྲལ་འཕྲལ་ར་མི་ཚུ་སྦུག་སྒམ་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཡོངས་འབྲེལ་གྱི་སྤྱོད་འཐུས་མཐོ་དྲགས་ཡོད་མི་དང་ཞབས་ཏོག་ལེགས་ཤོམ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་ཅིག་དགོ་པས་ཟེར་དྲི་མི་ཡང་ཐོན་ཡོདཔ་ཨིན། ཨིན་རུང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལ་བ་ཅིན་ཧེ་མ་ཞིབ་འཇུག་ཅིག་འགོ་འདྲེན་འཐབ་པའི་སྐབས་ད་རེས་ཀྱི་གནས་སྟངས་ནང་ཚོང་ལམ་རྒྱ་ཆེཝ་སྦེ་མེདཔ་ལས་བརྒྱུད་འཕྲིན་གྱི་ལས་སྡེ་གསུམ་པ་བཙུགས་ནི་འདི་འོས་འབབ་མེདཔ་སྦེ་མཐོང་ཅི་ཟེར་ཨིན་མས། དེ་དང་གཅིག་ཁར་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་བར་ན་འཛུལ་བའི་ཤུལ་སྤྱི་ལོ་2018ལས་ཚུར་བརྒྱུད་འཕྲིན་ལས་སྡེ་གཉིས་ཀྱིས་སྤྱོད་འཐུས་ཚུ་བརྒྱ་ཆ་40དེ་ཅིག་མར་ཕབ་འབད་ནུག། དེ་གུ་སྤྱི་ལོ་2023ལས་དབང་འཛིན་དེ་གིས་ལཱ་ཚུ་འགོ་བཙུགས་ཏེ་བརྒྱུད་འཕྲིན་ནང་ཁ་སླབ་ནིའི་འཐུས་འདི་བརྒྱ་ཆ་10དང་ཨེསི་ཨེམ་ཨེསི་ཟེར་ཡིག་འཕྲིན་བཏང་ནིའི་འཐུས་འདི་བརྒྱ་ཆ་15གིས་མར་ཕབ་འབད་ཡོདཔ་ཨིན་མས། ཏེ་འོང་འབབ་དང་ཁེབ་ས་གི་ཐད་ལུ་བཏང་པ་ཅིན་གཞེས་ཧིང་འབྲུག་བརྒྱུད་འཕྲིན་གྱིས་འོང་འབབ་དངུལ་ཀྲམ་ཐེར་འབུམ་ལྔ་དང་ས་ཡ་886ལྷགཔ་ཅིག་བཟོ་ཡོདཔ་ད་དེ་ནང་ལས་ཁྲལ་བཏབ་པའི་ཤུལ་དངུལ་ཀྲམ་ཐེར་འབུམ་གཉིས་དང་ས་ཡ་312ཁེབ་ས་བཟོ་ཡོདཔ་ཨིན་མས། དེ་ཡང་སྤྱི་ལོ་2021དང་ཕྱདཔ་ད་འོང་འབབ་ཀྱི་བརྒྱ་ཆ་ཕྱེད་དང་10མ་ལངམ་ཅིག་གིས་ཡར་སེང་སོང་ཡོདཔ་ད་ཁྲལ་བཏབ་པའི་ཤུལ་ཁེབ་ས་འདི་བརྒྱ་ཆ་ཕྱེད་དང་16ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། ཏེ་སྤྱི་ལོ་2022ལུ་འབྲུག་བརྒྱུད་འཕྲིན་གྱིས་གཞུང་ལུ་ཁྲལ་དང་བགོ་བཤའ་བསྡོམས་དངུལ་ཀྲམ་ཐེར་འབུམ་གསུམ་དང་ས་ཡ་571ལྷགཔ་ཅིག་ཕུལ་ནུག། བཀྲ་ཤིས་བརྒྱུད་འཕྲིན་གྱི་ཐད་ལུ་སྒེར་གྱི་ལས་སྡེ་ཅིག་འབདཝ་ལས་འོང་འབབ་དང་ཁེབ་ས་ཚུ་གསལ་སྟོན་འབད་དགོཔ་སྦེ་མེདཔ་ལས་ཁ་གསལ་ཚུ་ཐོབ་མ་ཚུགསཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་བརྒྱུད་འཕྲིན་ལས་སྡེ་གཉིས་ཀྱི་ཆོག་ཐམ་གྱི་གནས་ཡུན་ན་ཧིང་ལས་ཚང་ཡོདཔ་ལས་ད་རུང་ར་ལོ་15གི་རིང་བསྐྱར་གསོ་འབད་དེ་གནས་ཡུན་འདི་སྤྱི་ལོ་2038ཚུན་ཡོད་ཟེར་ཨིན་མས། ཏེ་དུས་ཅི་སྤྱི་ཟླ་གསུམ་པ་ཚུན་ཚོད་རྒྱལ་ཁབ་ནང་བརྒྱུད་འཕྲིན་ལས་སྡེ་གཉིས་ལས་ཞབས་ཏོག་ལེན་མི་788,088ལྷགཔ་ཅིག་ཡོདཔ་ད་དེ་ཚུ་གི་གྲས་ལས་725,000ལྷགཔ་ཅིག་འགྲུལ་འཕྲིན་ནང་སྦེ་ཡོངས་འབྲེལ་སྤྱོད་མི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཆུ་བྱ་ཕོཝ་དཀརཔོ་ཚུ་མཐའ་འཁོར་ཉམས་མི་དང་འཁྱམ་སའི་གི་ས་གོ་ཚུ་མེདཔ་བཏང་མི་ལུ་བརྟེན་ཏེ་སྦེ་རབས་ཆད་ནི་གི་ཉེན་ཁ་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལཝ་ད་གནམ་གཤིས་འགྱུར་བ་དང་རང་བཞིན་གྱི་རྐྱེན་ངན་དེ་ལས་སྐྱེ་ལྡན་ཉམས་སྲུང་གི་སྐོར་ལས་ཤེས་ཡོན་དེ་ཅིག་ར་མེད་མི་ལུ་བརྟེན་ཏེ་ཆུ་བྱ་ཚུ་ཉམས་སྲུང་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། ལོ་ལྟར་གྱི་ཆུ་བྱ་ཕོཝ་དཀརཔོ་གི་གྱངས་ཁ་གི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་གཙང་ཆུ་གི་ལམ་ལུགས་ལུ་བརྟེན་ཏེ་སྦེ་ཆུ་བྱ་ཉམས་སྲུང་གི་ཐད་ཁར་ལུ་ཉེན་ཁ་མ་འདྲཝ་ཚུ་འདུག་ཟེར་ཨིན་མས། ཏེ་ད་རེས་འབྲུག་ལུ་ཆུ་བྱ་ཕོཝ་དཀརཔོ་25ཡོདཔ་ཨིན་མས། ཆུ་བྱ་ཕོཝ་དཀརཔོ་22འདི་ནགས་ཚལ་དང་གསུམ་འདི་རྩི་རང་ལྕང་སྤྱི་ལུ་ཡོད་པའི་ཆུ་བྱ་ཕོཝ་དཀརཔོ་ཉམས་སྲུང་ལྟེ་བའི་ནང་ལུ་མཐོང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུ་བྱ་ཕོཝ་དཀརཔོ་ཚུ་ཡང་སྤུ་ན་གཙང་ཆུ་དང་མང་སྡེ་ཆུ་དེ་ལས་ཝང་ཆུ་ཚུ་གི་མཐའམ་བདའ་སྟེ་འཁྱམ་དོ་ཡོདཔ་ཨིན་མས། དེ་ཡང་སྤུ་ན་གཙང་ཆུ་གི་མཐའམ་བདའ་སྟེ་ཆུ་བྱ་12མཐོང་མི་འདི་མཐོ་ཤོས་ཅིག་ཨིནམ་ད་མང་སྡེ་ཆུ་གི་མཐའམ་བདའ་སྟེ་ལྔ་དེ་ལས་ཝང་ཆུ་གི་མཐའམ་བདའ་སྟེ་གསུམ་མཐོང་ནུག། དེ་བཟུམ་སྦེ་ཆུ་བྱ་གཉིས་འདི་ཕིབས་སུ་རི་དྭགས་སྲུང་སྐྱོབ་ས་གོ་ནང་ལུ་ཡོདཔ་ཨིན་མས། ཏེ་ཆུ་བྱ་ཕོཝ་དཀརཔོ་གི་གྱངས་ཁ་འདི་ན་ཧིང་དང་ཕྱདཔ་ད་གཉིས་ཀྱིས་མར་ཕབ་སོང་སྟེ་ཡོདཔ་ད་དེ་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་ཚང་དང་འབྲེལ་བའི་སྟབས་མ་བདེཝ་ཐོན་ནི་དེ་གིས་ཨིནམ་སྦེ་བཤད་ཅི། དེ་ཡང་སྤྱི་ལོ་2023ལུ་ཚང་གསུམ་མཐོང་མི་ནང་ལས་བྱི་ཅུ་ཚུ་ཕོཝ་རྒྱག་ས་མ་མཐོང་ཟེར་ཨིན་མས། ད་རུང་འགོ་དཔོན་ཅིག་གིས་བཤད་མི་ནང་སྒོང་རྡོག་བུད་ནི་གི་དུས་ཚོད་འདི་གནམ་བྱཱར་དང་ཁ་ཐུག་རྐྱབ་དོ་ཡོདཔ་ལས་རང་བཞིན་གྱི་རྐྱེན་ངན་ཚུ་ལས་བརྟེན་ཏེ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ང་བཅས་ཀྱི་ཆུ་བྱ་ཕོཝ་དཀརཔོ་གི་ཨ་ནི་ཚང་འདི་ཚུ་བཟོ་སྟེ་ཕྱུ་གུ་འདི་ཚུ་ཕར་ག་ཅི་ལོ་ལགས་ཚང་ནང་ལས་བཏོནམ་ད་ལུ་ ཀྲིག་ཀྲི་ང་བཅས་ཀྱི་ནཱ་འབྲུག་རྒྱལ་ཁབ་ཀྱི་གནམ་གཤིས་ནང་ཨ་ནི་གི་འབད་དེ་འབད་རུང་ད་གནམ་ཨ་ནི་གནམ་བྱཱར་ཕོག་པའི་ལགས། གནམ་མེད་ས་མེད་ཆརཔ་རྐྱབ་པའི་གི་དུས་ཚོད་ཁར་ལུ་ཏེ་ཆརཔ་རྐྱབ་འབདཝ་ད་ཆུ་གནམ་མེད་ས་མེད་འདྲེས། ཏེ་ཆུ་འདྲེསཝ་ད་ལུ་དེ་ལས་ད་ཆུ་བྱ་ཕོ་རྒཔོ་འདི་ཉ་ཟ་ནི་དེ་གིས་ཉ་ལུ་བརྟེན་སྡོད་ནི་འབད་ནི་དེ་གིས་ད་ཆུ་གུ་འདི་ཚུ་ཚང་ནང་ལས་བརྟེན་ཕར་ཆུ་མཐའ་མ་ལྷོད་འབདཝ་ད་ཏེ་ད་ལྟོ་མ་ཐོབ། ཆུ་འདྲེས། སོ་ཨ་ནི་གི་དཀའ་ངལ་སྦོམ་ཤོས་ཅིག་ཨ་ནི་ཡོད་ཟེར་ཞུ་ནི་ལགས། ཆུ་བྱ་ཕོ་རྒཔོ་འདི་འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་བྱ་ཡི་རིགས་ཅིག་འབདཝ་ལས་ད་རེས་འཛམ་གླིང་ནང་ཆུ་བྱ་50་དེ་ཅིག་ལས་བརྒལ་མེདཔ་ཨིན་མས། ཏེ་འབྲུག་ལུ་ཆུ་བྱ་ཕོ་རྒཔོ་འདི་འགོ་དང་པ་མི་དབང་འབྲུག་རྒྱལ་བཞི་པ་མཆོག་གིས་སྤྱི་ལོ་1975་ལུ་གཟིགས་ཡོདཔ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་གོ་བ་བརྡ་སྤྲོད་དང་ཤེས་ཡོན་མེད་མི་དེ་ལས་སྣང་མེད་བཅུག་བཞག་མི་ལས་བརྟེན་ཏེ་ཆུ་བྱ་འདི་རབས་ཆད་བཅུག་དོ་ཡོདཔ་ཨིན་མས། དེ་གིས་སྦེ་ཚོགས་སྡེ་འདི་གིས་ཆུ་བྱ་ཉམས་སྲུང་འབད་ནི་ནང་ལུ་བརྩོན་ཤུགས་བསྐྱེད་མི་དང་འབྲེལ་ཏེ་མི་སྡེའི་འཚོ་བའི་གནས་སྟངས་ལུ་ཡང་ཐོ་མ་ཕོག་པའི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ད་ལས་འགུལ་ནང་ལུ་ཨ་ནི་ག་ཅི་ལུ་ག་ཅི་ར་བརྩམས་ཏེ་འབད་རུང་ང་བཅས་ཀྱི་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད་ལགས། ང་བཅས་ཀྱི་ཆུ་བྱ་ཕོ་རྒཔོ་ཨ་ནི་འཁྱམས་སྡོད་ས་གི་ས་གོ་ནང་ལུ་གྲོང་གསེབ་ཀྱི་གཡུས་ཚན་ལེ་ཤ་ཡོད། ད་གྲོང་གསེབ་གཡུས་ཚན་ཟེརཝ་ད་ལུ་ཏེ་མངམ་ར་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་མཐའ་ཟུར་གྱི་གྲོང་གསེབ་གཡུས་ཚན་ཏེ་ང་བཅས་ཆུ་བྱ་ཕོ་རྒཔོ་འཁྱམས་ས་གི་ཏེ་མཐའ་ཟུར་གྱི་ཨ་ནི་གྲོང་གསེབ་གཡུས་ཚན་འདི་ཚུ་ཡོད། དེ་ནང་ལུ་རྒྱབ་སྐྱོར་འབད་དགོཔ་ལེ་ཤ་ཡོད་ལགས། སོ་ཨ་ནི་འབདཝ་ད་ལུ་ཏེ་ང་བཅས་ལས་འགུལ་ག་ཅི་ར་བརྩམས་ཏེ་འབད་རུང་དེ་ནང་ལུ་ང་བཅས་ཀྱི་ཏེ་གྲོང་གསེབ་ཀྱི་གཡུས་ཚན་འདི་ཚུ་ཏེ་གནམ་མེད་ས་མེད་ང་བཅས་གཙོ་ཅན་ཅིག་སྦེ་ར་ང་བཅས་ཀྱི་ད་ལས་འགུལ་གྱི་ཨ་ནི་ཁོང་ག་ཅི་ལོ་ལགས་རྒྱབ་སྐྱོར་འབད་ནི་གི་ཐབས་ཤེས་སྒྲིགཔ་ཨིན་ཟེར་ཞུ་ནི་ལགས། ཏེ་ཚོགས་སྡེ་འདི་གིས་མི་ཚུ་ལུ་ཁྲིམས་འགལ་གྱི་སྒོ་ལས་ཉ་བཟུང་ནི་ལས་བཀག་ནི་གི་དོན་ལུ་ཉ་གསོ་སྐྱོང་ཚུ་འབད་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ད་དེ་ཡང་ཆུ་བྱ་འདི་གཙོ་བོ་ར་གཙང་ཆུ་ཚུ་གི་མཐའམ་བདའ་སྟེ་ཉ་ཚུ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། དེ་བཟུམ་སྦེ་ཆུ་བྱ་ཕོ་རྒཔོ་ཚུ་འཁྱམས་སའི་ས་གོ་ནང་ལུ་སྡོད་མི་མི་སྡེ་ཚུ་ལུ་ཡང་ས་གཞི་དང་ཆུའི་རྐ་འཛིན་སྐྱོང་དེ་ལས་སྐྱེ་ལྡན་རིགས་སྣ་ཉམས་སྲུང་ཚུ་བརྩིས་ཏེ་མཐའ་འཁོར་དང་འབྲེལ་བའི་ཤེས་ཡོན་ཚུ་སྤེལ་དོ་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཆུ་བྱ་ཚུ་གཙོ་བོ་ར་གཙང་ཆུའི་རིམ་ལུགས་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ལས་ཆུའི་སྐྱེ་ལྡན་རིམ་ལུགས་འདི་སྒྲིང་སྒྲིང་ཡོད་པའི་བརྡ་མཚོན་ཅིག་ཡང་ཨིན་ཟེར་བཤད་ཅི། ཆུ་བྱ་ཕོ་རྒཔོ་འདི་ང་བཅས་ཀྱིས་ཉམས་སྲུང་འབད་དགོཔ་ཁག་ཆེ་ལགས། ཆུ་བྱ་ཕོ་རྒཔོ་འདི་ད་ཁོང་འཁྱམས་ས་ར་གཙང་ཆུ་གི་མཐའམ་བདའ་སྟེ་ཨིན། ད་ཆུ་བྱ་ཕོ་རྒཔོ་འདི་ཏེ་ང་བཅས་ཀྱིས་ཉམས་སྲུང་འབད་གྱངས་ཁ་ཡང་ཨ་ཙི་ཅིག་མངམ་སྦེ་བཟོ་ཚུགས་པ་ཅིན་དེ་གི་རྟགས་མཚན་འདི་ཅིག་ང་བཅས་རང་བཞིན་གནས་སྟངས་ལེགས་ཤོམ་མེད་མི་རྟགས་མཚན་སྟོན་འོང་ལགས། ད་ག་དེམ་ཅིག་སྦེ་གྱངས་ཁ་ར་གནམ་མེད་ས་མེད་མར་འབབ་འགྱོ་འབདཝ་ད་རང་བཞིན་གནས་སྟངས་ཡང་ཨ་ཙི་ཅིག་ཅོག་འཐདཔ་ཙམ་ཅིག་འགྱོ་འགྱོ་གི་རྟགས་མཚན་སྟོན་འོང་ཟེར་ཞུ་ནི་ཨིན་ལགས། ཏེ་ཆུ་བྱ་ཕོ་རྒཔོ་གི་གྱངས་ཁ་དེ་ཡང་འགོ་དང་པ་ར་སྤྱི་ལོ་2003་ལུ་རྐྱབ་ནི་འགོ་བཙུགས་ནུག། དེ་གི་ཤུལ་ལས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་དང་ས་གནས་ཀྱི་ཉམས་སྲུང་ཚོགས་པའི་འཐུས་མི་ཚུ་ལས་རྒྱབ་སྐྱོར་ཚུ་ལེན་ཏེ་ལོ་ལྟར་བཞིན་དུ་གྱངས་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། གཟའ་ཕུར་བུའི་ཚེ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་ཐིམ་ཕུག་ཆུ་རྩིས་ཁང་ལྟེ་བ་འདི་སྒོ་འབྱེད་མཛད་གནང་ཡི། ཏེ་དུས་སྟོན་འདི་ཁར་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་ཡང་གྲལ་བཞུགས་གནང་ནུག། ཆུ་རྩིས་ལྟེ་བ་འདི་ཡང་བལ་པོའི་ནང་ལུ་སི་ཀེཊ་དང་བེཌ་མིན་ཊོན་གྱི་རྩེད་ཁང་ཡོད་སའི་གི་ས་གོ་ནང་ལུ་རྐྱབ་སྟེ་ཡོདཔ་ད་དེ་ནང་ལུ་མཐུན་རྐྱེན་ཚུ་ཡང་རྒྱལ་སྤྱི་གི་གནས་ཚད་དང་ལྡནམ་སྦེ་རྐྱབ་སྟེ་ཡོདཔ་ཨིན་མས། ཏེ་ད་ལས་ཕར་རྒྱལ་ཡོངས་ཀྱི་ཆུ་རྩིས་ལུས་རྩལཔ་ཚུ་གིས་རྒྱལ་སྤྱི་གི་འགྲན་བསྡུར་ཚུ་ནང་དོ་འགྲན་འབད་ནི་གི་དོན་ལུ་ལྟེ་བ་འདི་ནང་སྦྱོང་བརྡར་ཚུ་བྱིན་ནི་ཨིན་མས། མ་གཞི་ཆུ་རྩེད་ཁང་རྐྱབ་ནི་གི་ལཱ་ཚུ་ན་ཧིང་མཇུག་བསྡུ་དགོཔ་ཅིག་ཨིན་རུང་ནད་གཞི་ཀོ་བིཌ་19་ལས་བརྟེན་ཕྱིས་སོཔ་ཨིན་མས། ཏེ་ལྟེ་བ་དེ་ནང་མི་ཊར་25་ལྷགཔ་ཅིག་འབད་མི་ཆུ་རྩེད་རྐྱབ་སའི་ས་གོ་བརྒྱད་ཡོདཔ་མ་ཚད་གོ་ལ་སོར་ས་དང་ཆུ་བཤལ་རྐྱབ་ས་དེ་ལས་ཡིག་ཚང་གི་ས་གོ་དང་ཇ་ཁང་ཚུ་ཡང་ཡོདཔ་ཨིན་མས། དོ་རུང་ལྟེ་བ་དེ་ནང་ལྟདམོ་ལྟ་མི་200་ལྷགཔ་ཅིག་ཡང་ཤོང་ཚུགས་ནི་མས། So back when I started swimming, ང་བཅས་ར་རྩེད་རྐྱབ་ནི་འགོ་བཙུགས་པའི་སྐབས་ཆུ་རྩེད་ཁང་ལེགས་ཤོམ་ཅིག་ཡང་མ་སྡོད། དེ་གིས་སྦེ་རྩེད་རྐྱབ་ནི་གི་རིག་རྩལ་ཚུ་གཙང་ཆུ་ནང་འཛུལ་ཏེ་ལྷབ་དགོཔ་ཐོན་ཡི། ཨིན་རུང་འབྲུག་ཨོ་ལིམ་པིག་ཚོགས་པ་དང་འཛམ་གླིང་ཆུ་རྩེད་ཚོགས་པའི་རྒྱབ་སྐྱོར་ལས་བརྟེན་ཆུ་རྩེད་ཁང་ལེགས་ཤོམ་ཅིག་ཐོབ་ཡོདཔ་ལས་སེམས་དགའ་ཡི། ཏེ་མཐུན་རྐྱེན་འདི་ལས་བརྟེན་མ་འོངས་པའི་དོན་ལུ་འབྲུག་པའི་ཨོ་ལིམ་པིག་གི་རྩེད་འགྲན་པ་ཚུ་བཏོན་ཚུགས་པའི་རེ་བ་ཡོད། Future Olympians from this pool. When I first walked in the ཆུ་རྩེད་ཁང་ནང་འགོ་དང་པ་འཛུལ་ལྟ་བའི་སྐབས་གནས་ཚད་དང་ལྡནམ་སྦེ་མཐོང་ཡི། ད་ལས་ཕར་ལྟེ་བ་འདི་ནང་ལས་འབྲུག་པའི་ཆུ་རྩེད་ཀྱི་ལུས་རྩལཔ་ཚུ་ལེ་ཤ་སྦེ་བཏོན་ཚུགས་པའི་རེ་བ་ཡོད། From this pool, from Bhutan. འབྲུག་ཨོ་ལིམ་པིག་ཚོགས་པ་དང་འཁྲིལཝ་ད་ལྟེ་བ་དེ་ཡང་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་འོང་ཟེར་ཨིནམ་ད་མཐུན་རྐྱེན་དེ་ལག་ལེན་འཐབ་པའི་སྐབས་འཐུས་དུམ་གྲ་རེ་ལེན་འོང་ཟེར་བཤད་ཅི། དོ་རུང་ཚོགས་པ་དེ་ནང་ལས་འགོ་དཔོན་ཚུ་གིས་བཤད་མི་ནང་མ་གཞི་ལྟེ་བ་དེ་གིས་འོས་འབབ་ཡོད་པའི་ཆུ་རྩེད་ཀྱི་ལུས་རྩལཔ་ཚུ་ངོས་འཛིན་འབད་དེ་སྦྱོང་བརྡར་ཚུ་བྱིན་ནི་ཨིན་རུང་ད་རེས་འགོ་ཐོག་ལུ་ཆུ་རྩེད་ཀྱི་གཞི་རྟེན་སྦྱོང་བརྡར་ཚུ་བྱིན་ཏེ་རྒྱལ་ཁབ་ནང་ཆུ་རྩེད་ཀྱི་རྩེད་རིགས་དེ་ཡར་དྲག་གཏང་ནི་ནང་གཙོ་རིམ་བཟུང་ཟེར་ཨིན་མས། ཏེ་དངུལ་ཀྲམ་ས་ཡ་66ལྷགཔ་ཅིག་གནས་པའི་ཐིམ་ཕུག་ཆུ་རྩོད་ཁང་ལྟེ་བ་རྐྱབ་ནི་གི་དོན་ལས་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་བསྒྱུར་མི་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17342424དང་076390015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཁུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་XGS2100བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་173424དང་1763900159ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་02332873དང་330788དེ་ལས་330787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ་ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ་དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་པར་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ་ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཀུ་ཤི། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུགས་དང་ཏི་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་གསོ་བའི་སྨན་ཡོམ་25%དེ་ཅིག་དགོངསམ་ཞུ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། མཁས་མཆོག་ཚུ་དང་འཁྲིལ་བ་ཅིན་ཉིནམ་གཅིག་ནང་སྐར་མ་དག་པ་ཅིག་སྒོམ་རྐྱབ་མི་འདི་གིས་སེམས་ཁ་ལུ་ཞི་བདེ་བྱུང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ད་རེས་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་གསོ་བའི་སྨན་ཡོམ་དགོངསམ་ཞུ་མི་གི་གྱངས་ཁ་ལུ་བལྟ་སྟེ་ཚ་གྱང་ཡོདཔ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་སྤྱིར་བཏང་གསོ་བའི་ལས་སྡེ་ནང་ལས་དགོངསམ་ཞུ་མི་དེ་25%ཨིན་རུང་ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དགོངསམ་ཞུ་མི་དེ་30%དེ་ཅིག་ལུ་ལྷོད་དོ་ཡོདཔ་ཨིན་མས། ཏེ་གསོ་བའི་སྨན་ཡོམ་ལཱ་ནང་ལས་ཐོན་འགྱོ་མི་དེ་གིས་སྨན་ཁང་ནང་ལུ་ཡོད་མི་གི་སྨན་ཡོམ་ཚུ་ལུ་ལཱ་ཐེབས་འབད་དགོཔ་ཐོན་དོ་ཡོདཔ་མ་ཚད་ཏེ་ཉམས་མྱོང་ཡོད་མི་ཡང་དེ་ཅིག་ར་མེདཔ་སྦེ་བཤད་ཅི། ད་རེས་ཐིམ་ཕུག་ལུ་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་དང་འབྲེལ་ལས་རིམ་ནང་གྲལ་ཁར་གཏོགས་མི་མི་600དེ་ཅིག་གིས་རྒྱལ་འཛིན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལས་ཁྲོམ་གྱི་སྦུག་ལུ་ཆུ་རྩེད་འཁོར་ལོའི་ཀ་ཆེན་ཚུན་རྐང་སྟོང་སྦེ་འགྱོ་ཡོདཔ་ཨིན། ད་རུང་ཉིནམ་བརྩི་སྲུང་ཞུ་ས་ལུ་ལོ་30ལས་ལྷག་སྟེ་ཕྱག་ཞུ་ཡོད་མི་གསོ་བའི་སྨན་ཡོམ་ལེ་ཤ་ཅིག་ར་ངོས་འཛིན་འབད་དེ་ཡོདཔ་ཨིན། ཏེ་གསོ་བའི་བློན་པོ་གིས་གསུངས་མི་ནང་གསོ་བའི་སྨན་ཁང་ཚུ་ནང་ལས་སྨན་ཡོམ་དགོངསམ་ཞུ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། ད་རུང་གསོ་བའི་བློན་པོ་གིས་ད་རེས་ཕྱག་ཞུ་བའི་བསྒང་ཡོད་མི་སྨན་ཡོམ་ཚུ་ལུ་གཡོག་ནང་ལས་འཐོན་མ་འགྱོ་བར་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ཕྱག་ཞུ་སྟེ་ར་སྡོད་དགོ་པའི་ཞུ་བ་ཕུལ་ཡོདཔ་ཨིན། ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་འབད་བ་ཅིན་ཏེ་དགོངསམ་ཞུ་གི་ཚད་གཞི་འདི་30%དེ་ཅིག་གུ་ལྷོད་ནི་འབད་དོ། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལུ་སྡོད་མི་གི་སྨན་ཡོམ་འདི་ཚུ་སྨན་ཡོམ་གྱི་གྱངས་ཁ་འདི་མར་ཕབ་ཡར་སོང་ནི་འདི་གིས་ཏེ་ཁོང་ཆ་ཁྱབ་ལུ་གནམ་མེད་ས་མེད་འགན་ཁུར་སྦོམ་སྦེ་ཕོག་སྟེ་ཡོད་ཟེར། ཏེ་ང་རའི་གི་ཚ་གྱང་འདི་སྦོམ་སྦེ་ར་ལང་དོ་ལགས། ང་བཅས་ཀྱི་ཞབས་ཏོག་འདི་ནང་ལུ་འཐུས་མི་ཤོར་ག་ཟེར། ང་བཅས་ར་རྒྱལ་ཁབ་ནང་ཡོད་མི་གི་གསོ་བའི་གི་ལས་བྱེདཔ་འདི་ཚུ་ག་ར་འབད་རུང་ཁག་ཆེ་དགོངསམ་ཞུ་མ་ཟེར། ཏེ་བློན་པོ་གིས་གསུངས་མི་ནང་རྒྱལ་ཁབ་ནང་གསོ་བའི་སྨན་ཡོམ་ལངམ་སྦེ་མེདཔ་ལས་ཕྱི་ལས་སྨན་ཡོམ་གཅིག་བརྒྱ་གླ་ཁར་ལེན་ནི་གི་ འཆར་གཞི་ཡོད་མི་གི་སྐོར་ལས་ཡང་གསུངས་གནང་ཡི། དེ་དང་གཅིག་ཁར་གསོ་བའི་སྨན་གཡོག་མང་ཤོས་ཅིག་ར་དགོངས་ཞུ་འགྱོ་མི་དེ་གིས་ད་ལྟོ་སྨན་ཁང་ཚུ་ནང་ལས་ཕར་ཕྱག་ཞུ་བའི་བསྒང་ཡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ད་ང་བཅས་ར་སྨན་གཡོགཔ་དང་སྐྱེད་གཡོགཔ་ཟེར་སླབ་ཨིན་ལགས། Nurse and midwife ཟེར་ལགས། ལེ་ཤ་ར་དགོངསམ་ཞུ་སྟེ་གིས་སྦེ་ལའིཀ་ཕྱི་རྒྱལ་ཁབ་ནང་ལས་ཕར་རོགས་གོ་སྐབས་ལེགས་ཤོམ་ལེན་པར་ཨ་ནི་སྦེ་འགྱོ་མས་ཟེར་ཞུ་ནི་ལགས། ཧེ་མ་མི་གསུམ་གསུམ་བཞི་བཞི་གིས་འབད་མི་འདི་ད་ལྟོ་མི་གཉིས་དང་གཅིག་དང་གཉིས་ཀྱིས་སྦེ་འབད་དགོ་པའི་གི་ཨ་ནི་གི་ད་ལྟོ་གནས་སྟངས་ནང་ལྷོད་དེ་སཔ་བཙུགས་དགོ་པས་ལགས། སཔ་བཙུགསཔ་ད་ལུ་ཏེ་སཔ་འདི་ཚུ་གིས་ད་སྨན་ཁང་ནང་ལུ་ད་ལྟོ་ཁོ་ར་གི་ལཱ་གཡོག་འདི་འགོ་བཙུགསཔ་ཅིག་ར་ཏེ་ཁོང་གིས་འདི་ད་ལྟོ་གནམ་མེད་ས་མེད་ར་ཏེ་ཁོང་གི་རིག་རྩལ་དང་རིག་པ་འདི་ཚུ་ཏེ་མེད་ལགས། Maybe it is happening more in the younger generation. ད་རེས་གཞོན་སྐྱེས་ཚུ་གི་སྐབས་ལུ་དགོངསམ་ཞུ་འགྱོ་མི་གི་གནས་སྟངས་འདི་ཐོན་ཏེ་འབད་རུང་ཧེ་མ་ང་བཅས་ཀྱི་སྐབས་ལུ་ད་རེས་ནངས་པ་བཟུམ་སྦེ་གོ་སྐབས་དེ་ཅིག་ར་མེད་པའི་ཁར་ཕྱི་ལས་ཕར་ལཱ་འབད་བར་འགྱོ་ནི་གི་མནོ་བསམ་ཡང་མེད། ཨིན་རུང་ད་ལྟོ་ཡོད་མི་སྨན་གཡོགཔ་ཚུ་ལུ་ལཱ་རྩ་འགེངས་ཏེ་འབད་ནི་གི་དོན་ལུ་ལཱ་གི་འགན་ཁུར་མར་ཕབ་འབད་ནི་དང་ལཱ་འབད་མི་ཡར་སེང་འབད་མི་དེ་གིས་ཕན་ཐོགས། The workload and the stress. ཏེ་ད་རེས་རྒྱལ་ཁབ་ནང་འཁོད་ལུ་གསོ་བའི་སྨན་གཡོགཔ་1500་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕྱགས་སྙིགས་ཚུ་ལོག་ལག་ལེན་འཐབ་མི་དེ་གིས་མཐའ་འཁོར་གནས་སྟངས་ལུ་ཁེ་ཕན་ལེ་ཤ་ཡོདཔ་མ་ཚད་ཏེ་མ་འོངས་པའི་གི་མི་རབས་ཀྱི་གནས་སྟངས་ཚུ་ཡང་སྒྲིང་སྒྲིང་བཟོ་ནི་ནང་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ནགས་ཚལ་ནང་ལས་ཤིང་ཆས་དང་ཆུ་དེ་ལས་ས་གཏེར་ཚུ་བརྩིས་ཏེ་ཐོན་ཁུངས་མ་འདྲཝ་ཚུ་བཏོན་ནི་དེ་ཡང་མར་ཕབ་འབད་ནི་ནང་ལྷན་ཐབས་འབདཝ་ཨིན་མས། ཏེ་དེ་གིས་སྦེ་གསར་སྤང་རྫོང་ཁག་ལུ་ཨམ་སྲུ་20་དེ་ཅིག་ལུ་ཏེ་བདུན་ཕྲག་གསུམ་གྱི་རིང་ཆུ་ཤུགས་ཀྱི་ཕྱགས་སྙིགས་ཚུ་ལག་ལེན་འཐབ་སྟེ་མཐུན་རྐྱེན་མ་འདྲཝ་བཟོ་ཐངས་ཀྱི་རིག་རྩལ་ཚུ་སྟོན་ཅི་ནུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཚུ་གིས་ཕད་ཅུང་དང་དངུལ་ཁུག་དེ་ལས་གདན་ཚུ་ལས་འགོ་བཙུགས་ཏེ་ཆུ་ཤུགས་ཀྱི་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་ནུག། དེ་གིས་སྦེ་ད་ལས་ཕར་ཁོང་ཆ་ཁྱབ་ཀྱིས་རིག་རྩལ་འདི་བརྒྱུད་དེ་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། ཁོང་ལུ་ཏེ་ཨ་ནི་སྦེ་ཕན་ཐོགས་ཆ་ནི་གི་ཐོག་སྦེ་ཨ་ནི་སྦེ་བཟོ་མི་བཟོ་ཡི་ཟེར་སླབ་ལ་ལུ་ཧ་ལས་མི་ཅིག་འདུག་ལགས། ཏེ་ང་བཅས་ཀྱིས་ཨ་ནི་འབག་སྦེ་འགྱོཝ་ད་ལ་ལུ་གིས་ཧ་ལས་ཟེར་སྦེ་དྲི་ནི་འདུག་ལགས། ཏེ་ག་ཅི་བཟོ་བཟོཝ་ཨིན་ན་མས། ཏེ་ང་བཅས་ཨ་ནི་ཆ་ནི་ཐོག་སྦེ་བཟོ་བཟོཝ་ཨིན་ཟེར་ཞུཝ་ད་ཏེ་ཁོང་གིས་སླབ་དེ་ལགས་ཏེ་ལེགས་ཤོམ་འདུག། ཏེ་ཁོང་གིས་ཨོར་ཌར་འབད་ཨ་ནི་སྦེ་ཉོ་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ཨ་ནི་གི་ཕན་པ་ཟེར་རུང་ད་རུང་ཅིག་ང་བཅས་ཀྱི་དོན་ལུ་ཨིན་ཀམ་ཅིག་བཟོ་ཚུགས་ནི་ཨིན་ཟེར་མནོ་མས་ལགས། སྦྱོང་བརྡར་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་འབྲུག་བློ་གཏད་མ་དངུལ་གྱིས་འབད་ནུག། ཏེ་སྦྱོང་བརྡར་འདི་ཡང་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤེལ་ཏེ་དང་རིག་རྩལ་གོང་འཕེལ་བརྒྱུད་དེ་ཨམ་སྲུ་ཚུ་ལུ་དབང་ཆ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། ཁེ་སང་མེད་པའི་ལས་སྡེ་ཅིག་ཨིན་མི་འབྲུག་གི་ཨམ་སྲུ་ཕྱགས་སྙིགས་སླར་སྤྱོད་གཞི་བཙུགས་འབད་མི་ཆོས་སྐྱིད་ལྷ་མོ་གིས་སླབ་མིའི་ནང་ཨམ་སྲུ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་ཐིམ་ཕུག་ལུ་ཚོང་ཁང་ཅིག་ཡོད་མི་དེ་བརྒྱུད་དེ་བཙོང་ཚུགས་ཟེར་ཨིན་མས། སྡེ་ཚན་དེ་གིས་རྫོང་ཁག་མ་འདྲཝ་ཚུ་ནང་ལས་ཕར་ཨམ་སྲུ་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ཡོདཔ་མ་ཚད་ད་རུང་རྒྱལ་ཁབ་ཀྱི་གནས་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་ཤུལ་མའི་སྦྱོང་བརྡར་དེ་གསར་སྤང་རྫོང་ཁག་སེང་གེ་རྒེད་འོག་ནང་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མཁས་མཆོག་ཚུ་དང་འཁྲིལ་བ་ཅིན་ཉིནམ་གཅིག་ནང་ཏེ་སྐར་མ་དག་པ་ཅིག་སྒོམ་རྐྱབ་མི་དེ་གིས་སེམས་ཁ་ལུ་ཞི་བདེ་ཡར་དྲག་བཏང་ཚུགས་ཏེ་ཡོདཔ་སྦེ་བཤདཔ་ཨིན་མས། གནད་དོན་དེ་ཡང་ད་རེས་སྤ་རོ་ལུ་དགའ་སྐྱིད་ཀྱི་གྲོས་འཛོམས་ཚོགས་པའི་སྐབས་དོན་ཚན་གཙོ་བོ་ཅིག་སྦེ་གསུང་གྲོས་བྱུང་ཡོདཔ་ཨིན། ཏེ་གྲོས་འཛོམས་དེ་ནང་རྒྱལ་ཁབ་དགུ་ནང་ལས་མི་100་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་དགའ་སྐྱིད་ཀྱི་དོན་ལས་ཆོས་དང་དཔལ་འབྱོར་གྱི་བར་ན་འདྲ་མཉམ་སྦེ་དགོ་པའི་སྐོར་ལས་བསམ་འཆར་དང་ཉམས་མྱོང་ཚུ་བཤད་དེ་ཡོདཔ་ཨིན། གྲོས་འཛོམས་འདི་ནང་གྲལ་ཁར་གཏོགས་མི་ཅིག་སི་ཀོཊ་ལེནཌ་ལུ་ཡོད་མི་ཨེ་ཌིན་བརག་གཙུག་ལག་སློབ་སྡེའི་ཚན་རིག་ཞིབ་འཚོལ་གྱི་མཁས་མཆོག་མཁས་དབང་ཨེ་པཱལ་ཅིའུ་ཨིན་མས། མོ་གིས་མོ་རའི་འབད་མི་ལཱ་འདི་ལུ་བློ་གཏད་བསྐྱེད་དེ་སྤྲོ་བ་ཆེ་ཏོག་ཏོ་སྦེ་འབད་ནི་གི་དོན་ལུ་ཉི་མ་ལྟོ་གི་བམ་གྱི་སྐབས་ལུ་དུས་ཡུན་སྐར་མ་5་གི་རིང་སྒོམ་རྐྱབ་དོ་ཡོད་པའི་སྐོར་ལས་བཤད་ཅི། It's really hard because I spend 9 to 5 in the lab in a closed environment. ང་གིས་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚན་རིག་བརྟག་དཔྱད་ཁང་ནང་ལུ་ལཱ་ཚུ་ལོག་ཅི་ར་འབད་དོ་ཡོདཔ་མ་ཚད་ཉིན་མའི་ལྟོ་བམ་ནང་ལུ་སྐར་མ་5་དེ་ཅིག་གི་རིང་ལུ་སྒོམ་ཡང་རྐྱབ་དོ། དེ་བཟུམ་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་མཉམ་རོགས་ཚུ་ལུ་ཡང་རང་གི་སེམས་ཧིང་སངས་ས་སྦེ་བཟོ་ནི་གི་དོན་ལུ་ཉིནམ་རེ་ནང་དུས་ཡུན་སྐར་མ་5་གི་རིང་ལུ་སྒོམ་རྐྱབ་ནི་ནང་བློ་སྟོབས་བསྐྱེད་བཅུག་ནི་སྦེ་ཨིན། དེ་ཡང་ཉིནམ་གཅིག་ལཱ་འབད་དེ་འུ་སྡུག་སྟེ་བློ་སྟོབས་ཉམས་པའི་སྐབས་དུས་ཡུན་ཐུང་ཀུ་ཅིག་གི་ཞི་བདེའི་སྒོམ་རྐྱབ་མི་དེ་གིས་རང་གི་བློ་སྟོབས་འཕེལ་ནི་དང་ལཱ་འབད་མི་ལུ་སྤྲོ་བ་བསྐྱེད་ནི་ནང་ཕན་ཐོགས། They will help hopefully boost your motivation again and help you enjoy your work. ད་རུང་གྲོས་འཛོམས་ཀྱི་སྐབས་གཞུང་གི་སྲིད་བྱུས་དང་མི་སྡེའི་ལས་རིམ་དེ་ལས་གསོ་བ་དང་སོ་ནམ་ནུས་ཤུགས་དང་ བརྡ་དོན་འཕྲུལ་རིག་དེ་ལས་ཆོས་དང་ལམ་སྲོལ་ཚུ་ནང་ལུ་ཡང་སྒོམ་རྐྱབ་ནི་ལུ་བློ་བདེ་བསྐྱེད་ནི་གི་ཐབས་ཤེས་གནས་སྐབས་སུ་བཙུགས་དགོ་པའི་སྐོར་ལས་ལོ་རྒྱུས་སླབ་ནུག། Every individual looks at happiness from a different angle སྨོ་ལགས། དགའ་སྐྱིད་དོན་ལུ་མི་ཚུ་གིས་ཐབས་ལམ་སོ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 ་སྦེ་བལྟཝ་མས། ཏེ་གྲལ་འཛོམས་ནང་ལུ་རྒྱལ་ཁབ་དགུ་ནང་ལས་གྲལ་ཁར་གཏོགས་མི་ཚུ་ཡོདཔ་ལས་སྡེ་ཚན་འདི་གིས་དགའ་སྐྱིད་དང་ཞི་བདེ་ཡར་དྲག་གཏང་ནི་གི་དོན་ལུ་ཁག་ཆེ་བའི་ཐབས་ལམ་དང་གནས་སྐབས་ཚུ་བཏོན་ཚུགས་པའི་རེ་བ་བསྐྱེད་ཡི། Forum look at how we can enhance happiness. ལས་རིམ་འདི་ཡང་སྒེར་གྱི་ལྟ་བཤལ་ལས་སྡེ་ཅིག་གིས་འགོ་འདྲེན་འཐབ་ཡོདཔ་ད་ད་ལས་ཕར་འབྲུག་ལུ་དེ་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རེས་རྒྱལ་སྤྱིའི་སྨན་གཡོགམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་གསོ་བའི་སྨན་གཡོགམ་25%་དེ་ཅིག་དགོངསམ་ཞུ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། མཁས་མཆོག་ཚུ་དང་འཁྲིལ་བ་ཅིན་ཉིནམ་དག་པ་ཅིག་ནང་སྐར་མ་ཉིནམ་གཅིག་ནང་ལུ་ཏེ་སྐར་མ་དག་པ་ཅིག་སྒོམ་རྐྱབ་མི་འདི་གིས་སེམས་ཁ་ལུ་ཞི་བདེ་བྱུང་དོ་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་6་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལ་སྟོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལྷ་བའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་འོད་གུང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལྷ་བའི་བསྟུན་གྲོས་འབད་ནི་གོངམ་ཞབས་སར་བཅར་ནི་དང་ཁྱིམ་ཐོག་བཀབ་ནི་དར་འཕྱར་ནི་དང་འབྲུ་ནོར་ཕྱི་ཁར་བཙོང་ནི་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2260000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 07342424དང་ 07639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873དང་33_7888དེ་ལས་33_787དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཕྱད་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་ཏེ་ཕུལ་གེ་ཟེར་ཞུ་ནི་ལགས། ད་ཁྲིམས་དང་འབྲེལ་བའི་གི་ལས་རིམ་ཟེརཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཅིག་ཡོད་ཟེར་ཞུ་ནི། དྲང་ཁྲིམས་ཀྱི་ཞབས་ཏོག་གནང་མི་གི་གཙུག་སྡེ་ཚུ་གི་གྲས་ཁ་ལས་གཙུག་སྡེ་གཉིས་དེ་ཅིག་ད་རེས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ ཏེ་ལས་རིམ་དེ་སྦེ་འགོ་འདྲེན་འཐབ་སྦེ་ཕུལ་དགོ་མི་དེ་ང་བཅས་ར་ཁྲིམས་དང་འབྲེལ་བའི་གི་ཞབས་ཏོག་དེ་ཚུ་གཙུག་སྡེ་ག་ཅི་གིས་ག་ཅི་ག་བཟུམ་ར་གནང་མི་ཨིན་ན་མི་མང་གིས་མཁྱེན་ནི་གི་དོན་ལུ་དེ་ནང་དོན་ནི་ལས་ཞབས་ཏོག་ལེན་མི་ཚུ་གིས་མཁྱེན་ཚུགསཔ་ཅིག་ཤེས་ཚུགསཔ་ཅིག་ཡོད་པ་ཅིན་དེ་གིས་ཕན་རླབས་ཐེབས་ཅིག་འབྱུང་ནི་མས་མནོ་བའི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་ལས་རིམ་འདི་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། དྲང་ཁྲིམས་ཀྱི་ཞབས་ཏོག་ཕུལ་མི་གི་གཙུག་སྡེ་ལེ་ཤ་ཡོད་པའི་གི་གྲས་ལས་ད་རེས་བཟུམ་ཅིག་འབད་བ་ཅིན་གཙུག་སྡེ་གཉིས་དེ་ཅིག་གིས་ང་བཅས་ལས་རིམ་ནང་ལུ་གྲལ་གཏོགས་གནང་སྟེ་གིས་སྦེ་ཡོད་ཟེར་ཞུ་ནི། ད་ང་ལས་རིམ་འདི་གི་དོན་ལུ་གྲལ་གཏོགས་གནང་མི་སྐུ་མགྲོན་གསུམ་གྱི་གྲས་ཁ་ལས་དང་པ་ར་ནཱ་སྐུ་མགྲོན་དང་པ་དེ་ཨིན་པ་ཅིན་འབྲུག་གི་རྒྱབ་མི་ཚོགས་སྡེ་གི་གཙོ་འཛིན་འོགམ་ཨིན་ལགས། དེ་བཟུམ་སྦེ་སྐུ་མགྲོན་གཉིས་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ང་བཅས་ར་ཡོངས་ཁྱབ་མདོ་ཆེན་ཨིན། དེ་བཟུམ་སྦེ་གསུམ་པ་དེ་ཨིནམ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ནང་ལས་ར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ཚེ་རིང་དཔལམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་གསུམ་གྱིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། བྱོན་པ་ལེགས་སོ་ཟེར། ད་དང་པ་ར་ནཱ་རྒྱབ་མི་ཚོགས་སྡེ་ལས་སྦེ་འགོ་བཙུགས་དགོ་ནི་མས་ཟེར། ད་རེས་འཕྲལ་ཁམས་ཅིག་ཁར་ལུ་རྒྱབ་མི་ཚོགས་སྡེ་གི་ཡོངས་ཁྱབ་ཞལ་འཛོམས་ཅིག་སྤ་རོ་ལུ་འགོ་འདྲེན་འཐབ་འབདཝ་ད་ལུ་ལས་རིམ་འདི་ནང་ལུ་སྟབས་བདེ་བ་དང་མ་བདེ་བའི་གི་གནད་དོན་ལེ་ཤ་ཅིག་གྲོས་བསྡུར་འབད་ཡི་ཟེར། དེ་ནང་ལུ་ལས་རིམ་གྱི་གྲུབ་འབྲས་ཅིག་ལས་རིམ་གྱི་བཅུད་དོན་ཅིག་ག་ཅི་ར་ཐོན་ཡི་ག་དང་པ་ར་ཨ་ནི་ཅིག་གསལ་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ངེའི་ཁ་ཐུག་ལས་ཏེ་ནཱ་འབྲུག་རྒྱང་བསྒྲགས་ལས་ཁུངས་ཀྱི་ཁ་ཐུག་ལས་ཏེ་ད་རེས་ང་བཅས་དྲི་བ་དྲིས་ལན་གྱི་དེ་ནང་ལུ་ཏེ་བཅའ་མར་ཅིག་གཏོགས་པར་འོང་ལགས་ཟེར་ཏེ་གིས་སྦེ་ཏེ་ང་བཅས་འབོ་གནང་སྟེ་གིས་སྦེ་ཏེ་དེ་ནང་ལུ་ང་རའི་ཁ་ཐུག་ལས་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཏེ་ཞུ་ནི་དང་འབྲེལ་ད་ནཱ་ད་རེས་འདི་ལས་རིམ་འདི་ནང་ལུ་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་གཟིགས་པར་བྱོན་གནང་མི་འདི་ཚུ་ལུ་ང་བཅས་ཁ་ཐུག་ལས་ཏེ་གཟིགས་པར་བདེ་ལེགས་བདེ་ལེགས་དང་ཏེ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་དུམ་གྲ་ཅིག་ཏེ་དོ་རུང་ལོག་ཁ་སྐོང་སྦེ་ཞུ་དགོ་ནི་ཨིན་པས། ཏེ་ང་བཅས་ཀྱི་རྒྱབ་མི་ཚོགས་སྡེ་འདི་ཏེ་ང་བཅས་ར་གི་གཙོ་འཛིན་འདི་འབད་བ་ཅིན་ཏེ་ང་བཅས་ར་ཡེ་ཤེས་ཀྱི་མཁའ་འགྲོ་མ་ད་ལྟོ་མི་གི་ལུས་རྟེན་དུ་བྱོན་གནང་མི་ཏེ་འབྲུག་གི་ཏེ་རྒྱལ་པོའི་གི་སྲསམོ་མི་དབང་ཨ་བསོད་ནམས་བདེ་ཆེན་དབང་ཕྱུག་མཆོག་ཨིན་ཟེར་ཞུ་ནི་ལགས། ཏེ་དེ་གི་འོག་ལུ་ང་ར་བཟུམ་ཅིག་འབད་བ་ཅིན་ཏེ་ད་ལྟོ་གཙོ་འཛིན་འོགམ་འབད་དེ་གིས་སྦེ་ཏེ་ཕྱག་ཕྱི་ཞུ་དོ་ཟེར་ཞུ་ནི། ད་ཐད་ཀར་དུ་ནཱ་གི་ཏེ་དྲི་བ་གི་ལན་འདི་ཞུ་བ་ཅིན་ཏེ་ཁ་ཙ་ཁ་ཉིནམ་ང་བཅས་ཏེ་ཕར་སྤ་རོ་འབད་དེ་གིས་སྦེ་ང་བཅས་ཏེ་རྒྱབ་མི་ཚུ་གི་བར་ན་ཏེ་ང་བཅས་རྩོད་བསྡུར་བཟུམ་སྦེ་ཏེ་མ་པ་ཞལ་འཛོམས་དང་རྩོད་བསྡུར་གཉིས་ཆ་ར་འདྲེས་ཏེ་གིས་སྦེ་ཏེ་ང་བཅས་ཕར་ལུ་ཉིནམ་གསུམ་འབད་མི་ཅིག་ང་བཅས་ཀྱིས་ཏེ་འགོ་འདྲེན་འཐབ་སྟེ་གིས་སྦེ་ཏེ་འབད་ཡི་ཟེར་ཞུ་ནི། ཏེ་དེ་ནང་མ་དངུལ་གྱི་རྒྱབ་སྐྱོར་འདི་འབད་བ་ཅིན་ཏེ་འཛམ་གླིང་སྤྱི་ཚོགས་UNDP་ཁ་ཐུག་ལས་སྦེ་ཏེ་གནང་ཡི་ཟེར་ཞུ་ནི་ལགས། ཏེ་དེ་ནང་འདི་གནང་དགོ་མི་དམིགས་ཡུལ་ངོ་མ་འདི་ར་ཏེ་ང་བཅས་ད་ལོ་རྒྱབ་མི་གི་ཚོགས་སྡེ་འདི་ཏེ་གཞི་བཙུགས་གནང་མི་གི་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་མི་དབང་རྒྱལ་པོའི་སྲསམོ་ཏེ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ཁྲིམས་ཀྱི་ཁ་ཐུག་ལུ་ཏེ་ཞབས་ཏོག་ཞུཝ་ད་ལུ་ང་བཅས་ཁ་ཐུག་ལས་ཏེ་ག་ཅི་ར་ཏེ་ཕྱག་ཕྱི་ཞུ་ཚུགས་ག་ཏེ་དེ་ཚུ་ག་དེ་སྦེ་འབད་ཚུགས་ག་ཟེར་ཏེ་ལོ་གཅིག་ལོ་གཅིག་ར་ང་བཅས་ལུ་དེ་སྦེ་བཀའ་རྒྱ་གནང་བའི་ཁར་ལུ་ཡང་ཏེ་འཕྲལ་ཁམས་དེ་ཅིག་ཁ་ལས་ཏེ་ད་གཙུག་སྡེ་ང་བཅས་ཀྱི་རྩ་ཁྲིམས་ཀྱི་གཙུག་སྡེ་ཚུ་གི་བར་ན་ལུ་ཏེ་སྟབས་མ་བདེཝ་ལེ་ཤ་ཅིག་ར་ཐོན་པའི་ལོ་རྒྱུས་འདུག། ཏེ་ཨ་ནི་ཚུ་བར་ན་ཀུན་ལས་སྟབས་མ་བདེཝ་འདི་ཚུ་ངོས་འཛིན་ག་དེ་སྦེ་འབད་ནི་ཨིན་ན། ཏེ་འདི་ཚུ་བར་ན་ཀུན་ལས་ཐབས་ཤེས་བཏོན་ཏེ་གིས་སྦེ་ག་དེ་སྦེ་སེལ་ནི་ཨིན་ན། ཏེ་བར་ན་ཀུན་ལུ་ཏེ་འདི་ཞལ་འཛོམས་ཅིག་གནང་ཞིནམ་ད་གྲོས་བསྡུར་ཅིག་གནང་སྦེ་སྦེ་ཏེ་བསྟུན་གྲོས་ཅིག་སྦུག་ལུ་རྐྱབ་སྦེ་སྦེ་སེལ་བ་ཅིན་མི་དྲག་པ་ག་ཟེར་ཏེ་ཡུདཔ་ཅིག་ང་བཅས་ལུ་དེ་སྦེ་བཀའ་རྒྱ་ཏེ་གནང་བཞིན་དུ་གིས་སྦེ་དེ་སྦེ་དེ་ལས་ང་བཅས་རྒྱབ་མི་ཚོགས་སྡེ་ཁ་ཐུག་ལས་སྦེ་ཏེ་ཕར་སྤ་རོ་ལུ་འདི་ང་བཅས་འགོ་འདྲེན་འཐབ་སྟེ་གིས་སྦེ་ཏེ་ཉིནམ་གསུམ་གྱི་ནང་ལུ་ང་བཅས་ཏེ་རྒྱབ་མི་ཧ་ལམ་གྱངས་ཁ་འབད་བ་ཅིན་ཏེ་100་ཅིག་ལང་མ་ལང་ཅིག་དང་ཏེ་ཉིནམ་དང་པ་ཏེ་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་གི་གསུང་གྲོས་ཚུ་གནང་། ཉིནམ་གཉིས་པ་ནང་སོངམ་ད་ལུ་ཏེ་ང་བཅས་ཀྱི་རྩ་ཁྲིམས་ཅན་གྱི་གཙུག་སྡེ་ཅན་གྱི་ཏེ་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གིས་ཏེ་བར་ན་ཀུན་ལུ་ང་བཅས་ཀྱིས་ལས་རིམ་ཅིག་བཟོ་སྦེ་ཏེ་གྲོས་བསྡུར་ཅིག་གནང་ཡི་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་བཅའ་མར་གཏོགས་མི་ཚུ་ང་བཅས་ཀྱིས་ད་རུང་མགྲོན་བརྡ་ཕུལ་བཞིན་དུ་གིས་སྦེ་ཏེ་ང་བཅས་ཁྲིམས་བཟོ་འགག་སྡེ་གི་ཁ་ཐུག་ལས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ཏེ་དེ་ལས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ལས་རྩོད་དཔོན་ཡོངས་ཁྱབ་ཀྱི་ཁ་ཐུག་ལས་སྦེ་ཏེ་ག་ར་ཁོང་ར་ཏེ་ངོ་ཚབ་ཏེ་ཕར་བྱོན་གནང་སྦེ་སྦེ་ཏེ་ང་བཅས་ཨ་ནི་ནང་ལུ་གྲོས་བསྟུན་འདི་ཚུ་འབད་བའི་གི་སྐབས་སུ་ལུ་ཏེ་ང་བཅས་རྒྱབ་མི་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་ཏེ་དུམ་གྲ་རེ་བྱ་བའི་གནས་ཚུལ་ནང་ལུ་བྱ་བའི་གནས་ཚུལ་ནང་ལུ་ཏེ་ཁོང་ཡང་དྲང་ཁྲིམས་ཀྱི་ལྷན་སྡེ་ནང་ལུ་ཏེ་རྩོད་གཞི་རེ་ཕུལ་བར་འགྱོཝ་ད་ལུ་ཏེ་ཡར་སྒོ་སྲུང་ནང་ལས་ཏེ་ཁོང་གི་ཁར་ལེབ་ཊོབ་འདི་ཚུ་འབག་མི་བཏུབ་ཟེར། ཏེ་དེ་ལས་དེ་བཟུམ་སྦེ་ཏེ་ཨའི་ཕོན་འདི་ཚུ་ཡང་ཡར་འབག་མི་བཏུབ་ཟེར། ཏེ་འདི་ཚུ་སྒྲུབ་བྱེད་འདི་ཚུ་ག་ར་ཨ་ནཱ་ཡོད་པའི་སྒོ་ལས་ཁོང་ཨ་ཙི་ཅིག་སྟབས་མ་བདེཝ་ཨ་ནི་སྦེ་ཆགསཔ་མས་ཟེར། ཏེ་འདི་ཚུ་ཡང་རུང་ཡང་ང་བཅས་ཀྱི་ཏེ་རྩོད་དཔོན་ཡོངས་ཁྱབ་རེ་ཇིས་ཊར་ཇེ་ནེ་རལ་ཁ་ཐུག་ལས་ཏེ་འདི་ཚུ་ཡང་རུང་དཀའ་ངལ་འདི་ཚུ་ད་སེལ་གེ་ཟེར་ཏེ་གིས་སྦེ་ཏེ་འདི་ཚུ་ངོས་ལེན་དེ་སྦེ་མཛད་གནང་ཡི། དེ་ད་རུང་ར་འབད་དེ་གིས་སྦེ་ཏེ་མར་ཁྲིམས་སྲུང་ཁ་ཐུག་ལས་ཏེ་ང་བཅས་ཀྱི་ཉེས་འཛུགས་ཅན་གྱི་མི་འདི་ཏེ་དོ་དམ་ནང་ལུ་ཏེ་བཞག་པའི་སྐབས་སུ་ལུ་ཏེ་རྒྱབ་མི་གི་ཐོབ་དབང་འདི་ཏེ་ལག་ལེན་འཐབ་མི་བཏུབ་ཟེར་བའི་གི་ལོ་རྒྱུས་འདི་ཚུ་ཕར་ཐོནམ་ད་ལུ་ཏེ་འདི་ཚུ་ཡང་རུང་ནཱ་ཁོང་ར་ཁྲིམས་སྲུང་གི་ཁ་ཐུག་ལས་བར་ན་ཀུན་གསུང་གྲོས་མ་བཏུབ་བཏུབ་སྦེ་གནང་སྦེ་ཏེ་འདི་རྒྱབ་མི་ཐོབ་དབང་གི་ཡོད་མི་གི་ ཏེ་ཉེས་འཛུགས་ཅན་འདི་ལུ་ཐོབ་ལམ་ཡོདཔ་ཨིན་ན་མེདཔ་ཨིན་ན་ཁོང་གིས་དབྱེ་བ་དཔྱད་ཞིནམ་ད་ཏེ་ང་བཅས་མཇུག་བར་ང་བཅས་ལན་ཅིག་འབད་འོང་ཟེར་ཏེ་དེ་སྦེ་ང་བཅས་ཀྱིས་ཕར་ཏེ་གསུང་གྲོས་དེ་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་དང་འདྲཝ་སྦེ་དེ་གིས་སྦེ་ཡར་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ནང་ཨིན་པས། ངན་ལྷད་བཀག་སྡོམ་ལྷན་ཚོགས་ཀྱི་ནང་ལུ་ཡང་ཏེ་དྲི་ཤོག་གསུམ་དེ་ཅིག་ཧེ་མ་ལས་རྒྱ་མི་ཚུ་གིས་བཀང་དགོ་པས་ཟེརཝ་ད་ལུ་དེ་ལུ་ཁོང་གི་ཁ་ཐུག་ལས་ཏེ་ཡར་ཁོང་གིས་ཁྲིམས་དང་འཁྲིལ་ཏེ་གི་སྦེ་ཨིན་ཟེར་དེ་ཚུ་ཡང་ལེགས་ཤོམ་སྦེ་ར་གསལ་གནང་། ཏེ་དེ་བཟུམ་མའི་གི་གསུང་གྲོས་ཧ་ལམ་ཅིག་ལེ་ཤ་ཅིག་ར་བྱུང་ཡི། ཏེ་ཨིན་རུང་དེ་ཚུ་སྟབས་མ་བདེཝ་ཚུ་ག་ར་ངོས་འཛིན་འབད། ཏེ་དེ་ལས་བར་ན་ཁོང་གསུང་གྲོས་ང་བཅས་ལེགས་ཤོམ་སྦེ་ར་གནང་ག་ར་ཏེ་གྲོས་གཞི་འདི་བྱུང་མི་གི་མཐའ་མ་ལུ་ཏེ་དེ་ཚུ་ཕར་ཏེ་མཇུག་བསྡུ་སྟེ་གི་སྦེ་རྩ་ལས་མེན་ལགས། ཏེ་ང་དེ་ཚུ་ང་བཅས་ག་ར་ཟིན་བྲིས་འཐབ། ཏེ་ཟིན་བྲིས་དང་པ་འདི་ང་བཅས་ཀྱིས་ད་བཏུབ་ག་མི་བཏུབ་ག་ཟེར་མི་དབང་མངའ་བདག་རིན་པོ་ཆེ་ལུ་ང་བཅས་ཀྱིས་ཡར་ཕུལ་བཏང་ཡི། དེ་ལས་གཉིས་པ་འདི་ད་རུང་ང་བཅས་ཀྱིས་ད་ཟིན་བྲིས་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ཏེ་ཐག་བཅད་འདི་ག་ར་འབད་ཚར་ཞིནམ་ལས་ང་བཅས་ཀྱིས་སྟེགས་བུའི་ནང་དུ་ལུ་འབད་ཞིནམ་ད་ཏེ་འདི་ང་བཅས་ཡར་ལས་གནང་བ་ཅིག་ཐོབ་འབད་བ་ཅིན་ཏེ་ང་བཅས་ག་ར་ལུ་ཏེ་ཁྱབ་སྤེལ་འབད་ནི་གི་ཏེ་ལས་རིམ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་ནི་མས་ཟེར་ལགས། ད་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་བཟུམ་ཅིག་འབད་བ་ཅིན་ཁྲིམས་དང་འབྲེལ་བའི་གི་ཞབས་ཏོག་ལེ་ཤ་ཅིག་གནང་སྟེ་ཡོད་པའི་གི་ཁར་ལུ་ཞབས་ཏོག་ཚུ་གི་གྲས་ཁ་ལས་གཅིག་འདི་མི་སྡེ་ནང་འགྲིག་གི་ཞབས་ཏོག་ཟེར་མི་འདི་ཨིན་པས་ཟེར། ཨ་ནི་ཞབས་ཏོག་འདི་ལས་བརྟེན་ཏེ་གི་སྦེ་ཁེ་ཕན་དང་གྲུབ་འབྲས་ཅིག་ག་ཅི་ར་བྱུང་དོ་ག་ཟེར་མི་ཅིག་དང་པ་ར་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ། འགོ་བཙུགསཔ་ད་ར་ཨ་ནི་སྦེ་ཞུ་དགོ་ནི་མས་ལགས། ཏེ་ང་བཅས་མི་སྡེ་གི་ནང་འགྲིག་ཞབས་ཏོག་འདི་གིས་སྦེ་ཏེ་མི་སྡེ་གི་ནང་ལུ་མི་སེར་འདི་ཚུ་ལུ་ཏེ་རྩ་ཕན་འདི་ཚུ་ལུ་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར། ཏེ་འདི་གིས་མ་ཚད་ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་སྡེ་གི་ཏེ་ནང་འགྲིག་གི་ནང་ལས་ནང་འགྲིག་གི་ཞབས་ཏོག་ནང་ལུ་དབྱེ་བ་ཁག་གཉིས་སྦེ་ཡོད་ཟེར་ཞུ་ནི་སྦེ། ཏེ་དང་པ་ར་མི་སྡེ་ནང་འགྲིག་གི་ཞབས་ཏོག་ཟེར། ཏེ་གཉིས་པ་འདི་ཁྲིམས་དོན་ནང་འགྲིག་ལེ་ཚན་ཟེར། ཏེ་ཨ་ནི་གི་གཉིས་ལས་འབདཝ་ད་དང་པ་ར་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་སྐོར་ལས་ད་ཁེ་ཕན་དང་གྲུབ་འབྲས་ཀྱི་སྐོར་ལས་ཞུ་དགོ་པ་ཅིན་ཏེ་དང་པ་ར་མི་དབང་ཡབ་སྲས་གཉིས་ཀྱི་དགོངས་གཞི་དང་འཁྲིལ་ཏེ་གི་སྦེ་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་སྦེ་ཏེ་གནམ་ལོ་2012ལུ་ཏེ་ང་བཅས་མི་སྡེ་གི་ནང་ཁ་ནང་འགྲིག་གི་ཞབས་ཏོག་ཅིག་ཏེ་གཞི་བཙུགས་འབད་ཡི་ཟེར་ཞུ་ནི་སྦེ། ཏེ་གཞི་བཙུགས་འབད་དགོ་མི་འདི་ཡང་ང་བཅས་དང་པོ་སྔར་སྲོལ་གྱི་ལམ་ལུགས་ཁྲིམས་ལུགས་ནང་ཁ་ནང་འགྲིག་གི་ལམ་ལུགས་འདི་མར་ཉམས་འགྱོ་སྟེ་གི་ཉམས་འགྱོཝ་མས་ཟེར། ཏེ་རྩོད་གཞི་ཆམ་ཆིམ་ཨིན་ཏེ་ར་འབད་རུང་ཏེ་ག་ར་གིས་ཁྲིམས་ཀྱི་འདུན་ས་ནང་ལུ་ཕུལ་ཏེ་གི་སྦེ་ཏེ་རྩོད་གཞི་ཆད་དེ་གི་འབདཝ་ད་ལུ་ཏེ་སྟབས་མ་བདེཝ་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པར་ཏེ་ལྟོ་ལམ་བཟའ་བ་ཟེར་ཏེ་གི་སྦེ་བཅར་མ་དགོ་པར་ཏེ་ག་ར་ནང་འགྲིག་གི་ཐོག་ལས་སྦེ་སེལ་ཚུགས་པ་ཅིན་ཟེར། ཏེ་ང་ར་གིས་ཏེ་ཧེ་མ་ལེགས་ཤོམ་ནང་ཁ་ནང་འགྲིག་ལམ་ལུགས་ལེགས་ཤོམ་ཡོད་མི་འདི་ཏེ་ལོག་སྟེ་ར་ཏེ་སྒྲིང་སྒྲི་སྦེ་བཟོ་སྟེ་གི་སྦེ་ཏེ་གོང་འཕེལ་གཏང་ཐབས་ལུ་དམིགས་ཏེ་གི་སྦེ་དེ་སྦེ་གཞི་བཙུགས་གནང་གནངམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་གྲུབ་འབྲས་འདི་འབད་བ་ཅིན་ང་བཅས་ཀྱི་ཞི་བདེ་དང་དགའ་སྐྱིད་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཁྱིམ་ཚང་དང་རེ་བར་ན་གི་མཐུན་ལམ་འདི་ཨ་རྟག་ག་ཡོདཔ་བཟུམ་སྦེ་ར་བཞག་ཚུགས་པས་ཟེར། ཏེ་ཚུགས་ཡང་ཚུགས་པས། ཏེ་གྲུབ་འབྲས་ཡང་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་མི་སྡེ་གི་ནང་ལུ་ཞི་བདེ་དང་དགའ་སྐྱིད་མཐུན་ལམ་འདི་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་འདི་ཏེ་རང་བཞིན་གྱིས་འགྲུབ་ཚུགས་པས་ཟེར་ཞུ་ནི་སྦེ། ཏེ་ཨ་ནི་འབད་ནི་འདི་གིས་གཅིག་ང་བཅས་ཀྱི་མཐུན་ལམ་འདི་ལེགས་ཤོམ་སྦེ་ར་ཏེ་ཞི་བདེ་དང་དགའ་སྐྱིད་འདི་ལེགས་ཤོམ་སྦེ་ར་བཞག་ཚུགས་ཅི་ཟེར་ཞུ་ནི་སྦེ་ལགས། ནང་འགྲིག་ལས་བརྟེན་ཏེ་གི་སྦེ། ད་གཉིས་པ་ཟེརཝ་ད་ལུ་དྲང་ཁྲིམས་ཟེརཝ་ད་ལུ་ཏེ་མི་གིས་མནོ་བསམ་བཏངམ་མས་ལགས། དྲང་ཁྲིམས་འདི་ཡར་ཁྲིམས་ཀྱི་འདུན་ས་ནང་ལུ་འགྱོ་སྟེ་གི་སྦེ་ཏེ་ཐོབ་ཨིན་ན་ཟེར་བ་ཅིན་འདི་ཡན་ལག་ཅིག་ཨིན་ཟེར་ཞུ་ནི་སྦེ། དྲང་ཁྲིམས་འདི་ནང་ཁ་ནང་འགྲིག་གི་ཐོག་ལས་སྦེ་ཁྲིམས་ཀྱི་འདུན་ས་མ་བཅར་བར་སྦེ་ཁོང་ར་རྩ་བ་གཉིས་ཀྱི་བར་ན་ཁ་སླབ་སྟེ་གི་སྦེ་ནང་འགྲིག་འཆམ་ཁ་གི་ཐོག་ལས་འབད་རུང་འདྲ། ཏེ་ཁེངས་པ་འདུམ་འགྲིག་གི་ཐོག་ལས་འབད་རུང་འདྲ། སྡེ་སྒྲིག་གི་ཐོག་ལས་འབད་རུང་འདྲ། ཏེ་ཨ་ནི་གི་སྒོ་ལས་སྦེ་ཏེ་རྩོད་རྙོག་འདི་སེལ་ད་པ་ཅིན་འདི་ཡང་ང་བཅས་ཏེ་དྲང་ཁྲིམས་འདི་ཐོབ་པའི་གི་གྲངས་སུ་ཨིན་ཟེར། ཏེ་ཨ་ནི་ལུ་ཡང་ཁེ་ཕན་སྦོམ་སྦེ་ར་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཟེརཝ་ད་ལུ་དུས་ཚོད་དང་ཟད་འགྲོ་མར་ཕབ་འབད་ནི་ལུ་གནམ་མེད་ས་མེད་ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར། ཏེ་ད་རིས་མར་མི་སྡེ་ནང་ལས་ཕར་འགྱོ་སྟེ་གི་སྦེ་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་འབདཝ་ད་ལུ་ཏེ་ཁོང་གིས་སླབ་ཨིན་མས། ནང་ཁ་ནང་འགྲིག་འདི་གིས་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་བཅར་མ་དགོ་པས། ཏེ་དུས་ཡུན་ཐུང་ཀུ་ཅིག་ནང་ལུ་རྩོད་གཞི་འདི་མཇུག་བསྡུ་ཚུགས་པས་ཟེར། ཟད་འགྲོ་ཡང་བཏང་མི་དགོ་པས། ཏེ་གནམ་མེད་ས་མེད་འདི་གིས་ཁེ་ཕན་སྦོམ་སྦེ་འདུག་ཟེར། འབདཝ་ད་ལུ་འདི་གྲུབ་འབྲས་སྦོམ་སྦེ་ཨིན་མས་ཟེར། གཅིག་ཨ་ནི་ཨིན་ལགས། ཏེ་གཅིག་གནམ་ལོ་2012ལས་འགོ་བཙུགས་ཏེ་གི་སྦེ་ཏེ་ད་རིས་གནམ་ལོ་ན་ཧིང་གནམ་ལོ་2023འབདཝ་ད་ལུ་ཏེ་ནང་ཁ་ནང་འགྲིག་ཐོག་ལས་སྦེ་རྩོད་རྙོག་ག་དེམ་ཅིག་ཡོངས་བསྡོམས་ག་དེམ་ཅིག་སེལ་ནུག་ག་ཟེར་བ་ཅིན་གྱངས་ཁ་ལས་བཅད་པ་ཅིན་ཡོངས་བསྡོམས་40,000་ལྷག་ཙམ་ཅིག་ ཏེ་ཨ་ནེམ་ཅིག་མི་སྡེ་འགོ་ཁྲིདཔ་རྒེད་འོག་205གི་དེ་ལས་འདི་དང་འཁྲིལ་འཁྲིལ་བའི་གི་འབྲེལ་བ་ཡོད་པའི་གི་ཏེ་ང་བཅས་ཀྱི་སྦྱོང་བརྡར་འདི་ཚུ་བྱིན་ཏེ་ཏེ་ཁོང་གིས་དེམ་ཅིག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་མི་འདི་གིས་ཏེ་རྩོད་རྙོགས་འདི་ཨ་ནེམ་ཅིག་ཁྲིམས་ཀྱི་འདུན་ས་ནང་ལུ་ལྷོད་ནི་གི་དོན་ལུ་ཨ་ནེམ་ཅིག་མར་ཕབ་འབད་ཚུགས་ནུག་ཟེར་ཏེ་གྲུབ་འབྲས་སྦོམ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ལྔ་པ་ཟེརཝ་ད་ལུ་ཏེ་ཞབས་ཏོག་འདི་རིན་མེད་སྟོང་པ་ཨིན་ལགས། གཞན་རྒྱལ་ཁབ་ནང་ལུ་འབད་བ་ཅིན་ཐིག་སྤྲོད་དེ་གིས་སྦེ་ཞབས་ཏོག་ལེན་དགོ་ལགས། ཏེ་ང་བཅས་ནང་ལུ་ཏེ་ཞབས་ཏོག་རིན་མེད་འབདཝ་ད་ཏེ་རིན་མེད་སྟོང་པ་འབདཝ་ད་ཏེ་ཨ་ནི་གནམ་མེད་ས་མེད་ཏེ་མི་སེར་ལུ་ཕན་སྦོམ་སྦེ་ར་དེ་གིས་ཐོགས་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ཏེ་ང་བཅས་ཀྱི་མི་སྡེ་འགོ་ཁྲིདཔ་ཅིག་དེ་གིས་སྦེ་ད་ལྟོ་ཚུན་ཚོད་ང་བཅས་ཀྱི་བར་མི་ཟེར་སླབ་རུང་འདྲ་ནང་འགྲིག་པ་ཟེར་སླབ་རུང་འདྲ་ཏེ་གྱངས་ཁ་ག་དེམ་ཅིག་དེ་ཅིག་ང་བཅས་ཀྱིས་སྦྱོང་བརྡར་འབད་ཡི་ག་ཟེར་བ་ཅིན་ཧ་ལམ་སྟོང་ཕྲག་གསུམ་ལང་མ་ལངམ་ཅིག་ཏེ་ང་བཅས་ཀྱི་བར་མི་འདི་ཚུ་ད་ལྟོ་ཚུན་ཚོད་གནམ་ལོ་2012ལས་འགོ་བཙུགས་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནེམ་ཅིག་ཏེ་ནང་འགྲིག་གི་སྦྱོང་བརྡར་འདི་ཚུ་བྱིན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ནཱ་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལུ་ཡང་ཅོག་ར་འཐདཔ་སྦེ་ར་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་འོག་ལུ་སྦེ་གཞི་བཙུགས་འབད་ཞིནམ་ད་རེས་ཞབས་ཏོག་ཚུ་ཕུལ་ཏེ་གིས་སྦེ་ལོ་ངོ་ཕྱེད་དང་གཉིས་དེ་ཅིག་གི་རྩིས་འགྱོཝ་ཨིན་པས་ཟེར། ཨ་ནེམ་ཅིག་གི་ནང་འཁོད་ནང་ལུ་ཁྲིམས་ཀྱི་སྟེགས་སུ་དང་འབྲེལ་བའི་གི་གྲུབ་འབྲས་སྙན་ཞུ་ཅིག་མི་སྡེ་མི་མང་གིས་མཁྱེན་དགོ་ནི་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཁྲིམས་ཀྱི་སྟེགས་སུ་འདི་གི་ལྟེ་བ་འདི་འགོ་བཙུགས་ཞིནམ་ད་འདི་གི་གྲུབ་འབྲས་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་མ་གཞི་རྒྱལ་སྤྱི་གི་གནས་ཚད་ནང་བཟུམ་ཅིག་ར་འདི་ཏེ་ང་བཅས་ཀྱི་གྲུབ་འབྲས་ཏེ་རྒྱལ་སྤྱི་གི་གནས་ཚད་ནང་གཞན་རྒྱལ་ཁབ་ནང་ཡོད་དོ་བཟུམ་ཅིག་ར་མ་ཐོན་ཏེ་ར་འབད་ཟེར་ཞུ་རུང་ད་ལྟོ་ང་བཅས་རྒྱལ་ཁབ་ནང་ལུ་ཁྲིམས་ཀྱི་སྟེགས་སུ་གི་ལྟེ་བ་འདི་གཞི་བཙུགས་འབད་དེ་ལོ་ངོ་གཅིག་ལྷགཔ་ཅིག་འགྱོཝ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ད་གྲུབ་འབྲས་ཟེར་རུང་དང་པ་ང་བཅས་ཀྱི་ཁྲིམས་ཀྱི་ཞབས་ཏོག་ཕུལ་མི་གི་ཁ་ཐུག་ལས་དང་གཉིས་པ་ཞབས་ཏོག་ཞུ་མི་གི་ཁ་ཐུག་ལས་གཉིས་ཆ་ར་ལུ་ཏེ་ཕན་ཐོགས་འདི་སྦོམ་སྦེ་ར་བྱུང་ཡི་ཟེར་ང་ར་གིས་དེ་སྦེ་ཚོརཝ་མས་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ལགས། ད་ཁྲིམས་ཀྱི་ཞབས་ཏོག་ཕུལ་མི་གི་དབང་དུ་བཏང་པ་ཅིན་ད་དྲང་ཁྲིམས་ཀྱི་ཁྲིམས་ཀྱི་འདུན་ས་ལུ་ལགས། ད་རྩོད་གཞི་ཕྱེ་བར་འོངམ་སྦེ་རྩོད་གཞི་གི་རྩ་ཕན་གཉིས་ཆ་ར་གི་རྩོད་གཞི་ཕྱེ་བར་འོངམ་ད་ལུ་གཉིས་ཆ་ར་གི་ཁ་ཐུག་ལས་ཏེ་ཁྲིམས་ཀྱི་ཁྱད་ཆོས་ཁྲིམས་ཀྱི་ནང་ལུ་ཁྱད་ཆོས་ཡོད་མི་གི་མི་ངོམ་གྱི་གཉིས་ཆ་ར་གི་ཁ་ཐུག་ལས་སྦེ་ངོ་ཚབ་བཙུགས་སྦེ་འབདཝ་ད་ལུ་གཉིས་ཆ་ར་ཁ་ཐུག་ལས་སྦེ་རྩོད་གཞི་ཕྱེ་སྦེ་འགྱོཝ་ད་ལུ་དེ་ནང་ལས་ཏེ་རྩོད་གཞི་ཕྱེ་ནི་གི་ནང་ལུ་ཡང་ཨ་ཙི་ཙི་ཕན་ཐོགས་བྱུང་སྦོམ་བྱུང་། དེ་གིས་དྲང་ཁྲིམས་ཀྱི་གཞི་རྩ་ལུ་ཡང་ཕན་ཐོགས་སྦོམ་སྦེ་ར་བྱུངམ་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཏེ་དྲང་ཁྲིམས་ཞབས་ཏོག་ཞུ་མི་གི་ནང་ལུ་ཡང་ཁྲིམས་ཀྱི་ཞབས་ཏོག་ཞུ་མི་གི་ཁ་ཐུག་ལས་སྦེ་འབད་དེ་འབད་ཟེར་ཞུ་རུང་ཏེ་ཁོང་ལུ་དང་པ་རང་གི་ལྕོགས་གྲུབ་དངུལ་གྱི་ལྕོགས་གྲུབ་མེདཔ་ལས་བརྟེན་ཏེ་རང་གི་རྒྱབ་མི་གི་ཐོབ་དབང་ཡོད་དེ་ར་འབད་ཟེར་ཞུ་རུང་རྒྱབ་མི་གི་འཐུས་སྤྲོད་མ་ཚུགས་པས། ཏེ་དེ་ཚུ་ལུ་ང་བཅས་ཀྱི་ལྟེ་བ་གི་ཁ་ཐུག་ལས་སྦེ་རྒྱབ་མི་ཅིག་བསྐོ་བཞག་འབད་སྦེ་ཁོང་གི་རྩོད་གཞི་འདི་ཕྱེ་སྦེ་འགྱོ་བའི་གི་སྒང་ལས་ཏེ་ལ་ལུ་གི་ད་རྩོད་གཞི་ཐོ་བཀོད་འབད་བའི་གི་ལྟེ་བ་ནང་ལུ་ཐོ་བཀོད་འབད་མི་གི་གྲངས་སུ་ལས་ལ་ལུ་ཏེ་ཁྲིམས་མ་ཕོགཔ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ལ་ལུ་གི་ནང་ལུ་ད་རྩོད་གཞི་དག་པ་ཅིག་ནང་འབད་བ་ཅིན་ཏེ་ཁྲིམས་ཕོག་སྟེ་ར་འབད་ཟེར་ཞུ་རུང་ཨ་ཙི་མར་ཕབ་འགྱོ་སྟེ་སྦེ་ཡོད། དེ་དང་ཅོག་ར་འཐདཔ་སྦེ་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་རྨགཔ་དང་ཡ་བྲལ་འགྱོ་བའི་གི་གནས་སྟངས་ནང་འབད་དེ་འབད་ཟེར་ཞུ་རུང་ཨ་ལུ་གི་སྲོག་ཐོག་གི་སྐོར་ལས་རྩོད་གཞི་ཁྲིམས་ཀྱི་འདུན་སར་བཙུགས་དགོ་པས། ག་ཏེ་འགྱོ་ནི་ཨིན་ན་མ་ཤེས། ཨ་ལུ་མི་ཚེ་རྫ་ལུ་ཤོར་ནི་བཟུམ་སྦེ་འབད། ཨ་ནི་བཟུམ་མའི་གི་གནས་སྟངས་འདྲཝ་མ་འདྲཝ་ལེ་ཤ་ར་འདུག་ལགས། ཨ་ནི་ཚུ་ག་ར་ང་བཅས་ཁྲིམས་ཀྱི་ལྟེ་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ད་ཏེ་དེ་ཚུ་དཀའ་ངལ་སེལ་ཚུགསཔ་ཅིག་ཏེ་འབདཝ་ལས་བརྟེན་ཏེ་གིས་དེ་ཚུ་ལས་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། དེ་དང་ཅོག་ར་འཐདཔ་སྦེ་དེ་ལས་དབང་པོ་སྐྱོན་ཅན་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་དབང་པོ་སྐྱོན་ཅན་གྱི་དེ་ཚུ་ལུ་ཡང་ད་ཁྲིམས་དང་འབྲེལ་བའི་གི་དཀའ་ངལ་བྱུང་སྲིད་པས་ལགས། ཏེ་བྱུང་ཡང་བྱུང་ཡི། ཏེ་དེ་ཚུ་དེ་བཟུམ་གྱི་རྩོད་གཞི་བཞི་དེ་ཅིག་ར་འོང་ཡི་ཟེར་ཞུ་ནི་ལགས། དེ་ཚུ་ལུ་ཡང་ཏེ་ང་བཅས་ཀྱིས་ཁོང་ར་དོན་རྐང་བཙུགས་སྦེ་ཕར་ཁྲིམས་ཀྱི་འདུན་སར་བཅར་མ་དགོ་པར་ཏེ་ཁྲིམས་ཀྱི་ལྟེ་སོ་གི་ཞབས་ཏོག་གི་ཐོག་ལས་སྦེ་འབད་ཞིནམ་ན་ངོ་ཚབ་ཁོང་གི་རྒྱབ་མི་བཙུགས་ཞིནམ་ན་སྦེ་ཁོང་གི་རྩོད་གཞི་དེ་ཕྱེ་སྦེ་འགྱོ་བའི་སྐབས་ལུ་ཁོང་གི་དང་པ་ཁོང་ར་གི་ལུ་དབང་པོ་ལུ་ཐོ་ཕོག་མི་གི་དཀའ་ངལ་དེ་སེལ་ཚུགསཔ་མ་ཚད་གཉིས་པ་ཁྲིམས་དང་དཀའ་ངལ་ཡོད་པའི་ཁྲིམས་དང་འབྲེལ་བའི་གི་དཀའ་ངལ་ཡོད་པའི་གི་རྩོད་གཞི་དེ་ཚུ་ཏེ་ངོ་ཚབ་དེ་གིས་སྦེ་རྒྱབ་མི་དེ་གིས་སྦེ་ཕྱེ་སྦེ་འགྱོ་བའི་སྒང་ལས་དེ་ཚུ་ནང་ལུ་ཡང་ཏེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི། དེ་ནང་དེ་ནི་ལས་ངོ་ཚབ་ བཀོ་བཞག་འབད་འབད་འབད་རྩིས་ཞིབ་ཆེན་མོ་གིས་རྐྱངམ་ཅིག་མེན། མ་གཞི་ནཱ་དེ་གི་གྲུབ་འབྲས་ད་ཅི་ང་ཞུ་དོ་བཟུམ་སྦེ་ཏེ་ཁྲིམས་ཕོག་སྟེ་འབད་ཟེར་ཅི་རུང་ཏེ་ད་ལ་ལུ་ཁྲིམས་ཉུང་སུ་སྦེ་འགྱོ། ཏེ་ལ་ལུ་ཚེ་བཙོན་སྦེ་འགྱོ་མི་གི་གནས་སྟངས་ཡང་ཅིག་ཡོད་ལགས། རྩིས་ཞིབ་ཅིག་ཨ་ནི་ཚུ་ཡང་ཚེ་བཙོན་ནང་ལས་ཏེ་ལོ་ངོ་15་ཨ་ནི་བཟུམ་སྦེ་ཕོག་སྦེ་སྦེ་འགྱོ་མི་གི་ཨ་ནི་གྲུབ་འབྲས་འདི་སྦོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། འཇམ་དབྱངས་ཚོགས་སྡེ་ལས་སྦེ་ཞུ་དགོ་ནི་མས་ཟེར། ད་འཇམ་དབྱངས་ཚོགས་སྡེ་འདི་ཁྲིམས་དོན་དང་འབྲེལ་བའི་ཞབས་ཏོག་ཕུལ་མི་གཙུག་སྡེ་ཅིག་ཨིན་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ཕུལ་ནི་གི་ནང་ལུ་འགན་ཁུར་ག་བཟུམ་ཅིག་ཡོད་ག་ཟེར་མི་ཅིག་མི་མང་གིས་མཁྱེན་དགོ་ནི་ཨིན་པས་ཟེར་དེ་ཅིག། ད་ང་བཅས་འཇམ་དབྱངས་ཀྱི་ཚོགས་སྡེ་གི་དེ་གི་ནང་ལུ་ད་ཕྱག་ལཱ་ཏེ་ཁག་འགན་ཁུར་དང་འགན་འཁྲི་འདི་ཏེ་ཧ་ལམ་ཅིག་ཁག་ལྔ་དྲུག་དེ་ཅིག་ཏེ་ང་བཅས་འབདཝ་འབད་ས་ར་ཡོད། དེ་ནང་ཚུ་ནང་ལས་ད་ལྟོ་ཐད་ཀར་དུ་ནཱ་གི་ཏེ་ལན་འདི་སྦེ་ཞུ་འགྱོ་ཅིག་འབད་བ་ཅིན་ད་ང་བཅས་ད་ལྟོ་ཏེ་འཇམ་དབྱངས་ཀྱི་ཐོ་བཀོད་གནང་མི་འདི་ཚུ་གིས་ཏེ་ད་བརྗོད་གཞི་འདི་ཏེ་ང་བཅས་ར་གི་བརྗོད་གཞི་གཙོ་བོ་འདི་ཚུ་གིས་ཏེ་ཁོང་འཇམ་དབྱངས་ཚོགས་སྡེ་གིས་སྦེ་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་ལུ་ཕར་ཏེ་ཞབས་ཏོག་འདི་ཁོང་ལུ་ཕུལ་བར་འགྱོཝ་ད་ལུ་ཏེ་སྟབས་བདེ་མ་བདེཝ་ཅིག་ག་ཅི་ཐོན་དོ་སྨོ་ཟེར་བ་ཅིན་དང་པ་འཇམ་དབྱངས་སྦེ་ཏེ་ལས་མི་སྦེ་འཚོལ་བའི་སྐབས་སུ་ལུ་ཏེ་ཁོང་གིས་ཏེ་ཁོང་ར་རྩ་ཕན་གཉིས་ཀྱི་བར་ན་ཁོང་ལུ་ཏེ་ང་བཅས་ར་གི་ཏེ་ཁྲིམས་ཀྱི་ཏེ་ད་གླ་ནི་བཟུམ་ཅིག་སྦེ་ལེན་སྦེ་སྦེ་ཏེ་ཨ་ནི་འདི་ཏེ་ཚད་གཞི་ཅིག་བཟོཝ་ད་ལུ་ཏེ་ད་གཙོ་བོ་འདི་གིས་ཏེ་འཇམ་དབྱངས་ཚོགས་མི་གི་གཙོ་བོ་འདི་གིས་འབད་བ་ཅིན་ཏེ་ད་ངེ་གི་རྩོད་གཞི་འདི་རྒྱལ་ཕམ་ཏེ་ཨ་ནི་ཅིག་འབད་དེ་གིས་སྦེ་ཏེ་རིམ་པ་གསུམ་དེ་ཅིག་འབད་ཞིནམ་ད་སླབ་ཞིནམ་ད་ཏེ་རིམ་པ་གསུམ་ཅིག་ནང་ལུ་ཏེ་ད་གློ་བུར་གྱི་ཨ་ནི་སྦེ་ཏེ་མཐུན་རྐྱེན་ཅིག་བཙུགས་སྦེ་སྦེ་ཏེ་རྩོད་གཞི་འདི་ང་རྒྱལ་སོང་པ་ཅིན་ཏེ་ང་གིས་ཁྱོད་ལུ་བརྒྱ་ཆ་ཨ་ནི་ཅིག་ཕུལ་གེ་ཟེར། ང་ཕམ་སོང་པ་ཅིན་བརྒྱ་ཆ་འདི་ཨ་ནེམ་ཅིག་ཕུལ་མི་ཚུགས་པས་ཟེར། ཏེ་ཨ་ནི་གློ་བུར་གྱི་གན་རྒྱ་འདི་གསལ་ཏོག་ཏོ་སྦེ་ཏེ་ཨ་ནི་མ་བཟོ་བར་ཁོང་ཨ་ནི་སྦེ་ཏེ་བར་ན་ཁོང་ལས་ཨ་ནི་ཏེ་སྐབས་ཅིག་ལས་འདི་གི་རྩོད་གཞི་གི་རྩོད་རྙོག་འདི་ཏེ་ལེ་ཤ་ར་ང་བཅས་ཡར་ཏེ་འཇམ་དབྱངས་ཚོགས་སྡེ་གི་ནང་ལུ་ཏེ་སྒྲིག་གཞི་ཚོགས་པ་ཅིག་ཡོད། ཏེ་སྒྲིག་གཞི་ཚོགས་པ་ནང་ལུ་རྩོད་རྙོག་ཚུ་ལེ་ཤ་ཅིག་ར་ཏེ་ཐོན་ཡི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་ཀྱི་ཨ་ནི་གི་རྩོད་རྙོག་སེལ་སོང་བ་གི་ཏེ་ཧ་ལམ་70་དེ་ཅིག་ཏེ་གྱངས་ཁ་འབད་བ་ཅིན་70་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་ད་འདི་ཚུ་ང་བཅས་ཀྱིས་ད་ཁྲིམས་ཀྱི་ཞབས་ཏོག་ཕུལ་ནི་ལུ་གནམ་མེད་ས་མེད་གནོད་ནི་ཨིན་པས། ཏེ་ད་མི་དབང་ཏེ་ང་བཅས་ར་གི་ཨ་ཞེ་རིན་པོ་ཆེ་མཆོག་ལས་འབད་དེ་འབད་ས་ཅིག་རུང་ཏེ་ཨ་ནི་ཚུ་རྩོད་རྙོག་སེལ་ག་དེ་དྲག་དྲག་མར་ཕབ་དགོ། ཏེ་འཇམ་དབྱངས་ཚུ་གིས་ད་ཀུན་སྤྱོད་རྣམ་དག་ལས་བརྒལ་ཏེ་གིས་སྦེ་འབད་བ་ཅིན་ཏེ་ཉེས་བྱ་འདི་ང་བཅས་ཏེ་ད་བཀལ་ཏེ་ར་འབད་དགོ་འོང་ཟེར་ཏེ་གིས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་འཇམ་དབྱངས་ཀྱི་བཅའ་ཁྲིམས་འདི་ནང་དེ་སྦེ་ར་ཚུད་དེ་ར་ཡོད་ལགས། ཏེ་ད་ཁོང་ར་ཨ་ནི་རྩོད་གཞི་གཙོ་བོ་འདི་དང་ཏེ་དེ་ལས་འཇམ་དབྱངས་གཉིས་ཀྱི་བར་ན་ལུ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ཏེ་ང་བཅས་ཀོན་ཊིན་ཇེན་སི་ཕི་ཟེར་སླབ་མི་ཅིག་ལས་མེན་ན་ལགས། ཏེ་གློ་བུར་གྱི་ཨ་ནི་འདི་ཏེ་མ་པ་ལས་ཁྲིམས་དང་འཁྲིལ་ཏེ་གིས་སྦེ་རྩ་ལས་ཏེ་འབད་ཐབས་མ་ཞུ་ཅི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་གྲུབ་འབྲས་དང་འཁྲིལ་ཏེ་ཨིན་པས་ལགས་རྩོད་གཞི་གི་ལགས། ད་ང་རྒྱལ་སོང་པ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཏེ་ལོ་ང་ལུ་རྩོད་གཞི་འདི་རྒྱལ་སོང་པ་ཅིན་བརྒྱ་ཆ་50་འབག་ཤོག་ཟེར་བརྒྱ་ཆ་60་འབག་ཤོག་ཟེར། ཨ་ནི་ཏེ་ད་ང་བཅས་ཀྱིས་ཏེ་ཁྲིམས་ཀྱི་ཞབས་ཏོག་མི་སེར་ལུ་ཁྲིམས་ཀྱི་ཞབས་ཏོག་ཞུ་ནི་གི་ཏེ་གོ་སྐབས་དང་འཁྲིལ་ཏེ་གིས་སྦེ་ཏེ་ཨ་ནི་ང་བཅས་ཀྱིས་ཁོང་ལུ་གོ་བརྡ་མ་ཐོབ་ཐོབ་སྦེ་ར་ང་བཅས་ཀྱིས་ད་ཕར་ཚུར་ཚུར་ཐབས་ཤེས་འབད་དེ་ར་སྤྲོད་དོ། ཏེ་ཨ་ནི་འདི་ཕར་ད་ཏེ་ཁོང་གིས་སྟབས་མ་བདེཝ་ཨ་ནི་སྦེ་ཐོན་ཡར་སོང་པ་ཅིན་ཏེ་དེ་ཚུ་ང་བཅས་ཕར་ཚུར་རྩོད་རྙོག་ཚུ་ང་བཅས་ཡར་ཏེ་སྒྲིག་གཞི་ཏེ་ཚོགས་པ་ལུ་ཏེ་ཁོང་གིས་འདི་ཤོང་བཙུགས་ཏེ་གིས་སྦེ་ཏེ་ང་བཅས་ཡར་ལས་སྙན་སེང་ཅིག་མཛད། ཏེ་དེ་ལས་ཉེས་འཛུགས་ཅན་འདི་ལུ་ང་བཅས་ཀྱིས་ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ཡར་ལུ་དབྱེ་བ་དཔྱད་ཞིནམ་ད་ཏེ་ཉེས་འཛུགས་ཅན་གྱི་འདི་ལུ་འཁྲུན་ཆོད་གནངམ་ད་ལུ་ལ་ལུ་ཅིག་འདི་ཏེ་ལག་ཁྱེར་འདི་ཏེ་འཇམ་དབྱངས་ཀྱི་ལག་ཁྱེར་འདི་མ་པ་ལས་ར་ཏེ་ཆ་ནི་མེདཔ་སྦེ་ཏེ་གིས་ང་ཆ་མེད་བཏང་སྟེ་ཡོད་ཟེར་ཞུ་ནི་ལགས་ཅིག་ལགས། ཏེ་ཨ་ནི་ང་བཅས་ད་མི་སེར་གྱི་ཏེ་ཞབས་ཏོག་བཟུམ་ཅིག་སྦེ་ང་བཅས་ཡར་ལས་དེ་སྦེ་ར་ཏེ་མི་སེར་གྱི་ཐ་དོན་དང་ང་བཅས་དེ་སྦེ་འབད་དོ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ཀྱི་ཡར་ཁྲིམས་དྲུང་ཟེར་ཏེ་དོ་རུང་ཨ་ནི་གི་ཞབས་ཏོག་ཕུལ་མི་ཅིག་འདུག་པ་འདུག་ལགས། མར་ལུ་ལགས། ཨ་ནི་ཏེ་ད་ཤོག་གུ་རེ་བྲིས་ཏེ་ཁྲིམས་ཀྱི་ཞུ་ཚིག་རེ་བྲིས་སྦེ་ཨ་ནི་སྦེ་འབད་མི་ཅིག་འདུག། ཏེ་འདི་ཚུ་ཡང་ང་བཅས་ཀྱིས་ད་འདི་ནང་ལུ་ཏེ་ཁོང་གིས་ཚད་མེད་སྦེ་ཨ་ཙི་རེ་ཏེ་ད་ཏི་རུ་རྩོད་གཞི་འདི་ཡོདཔ་ཅིག་འབད་བ་ཅིན་རྒྱལ་སོང་པ་ཅིན་ང་གིས་ཤོག་གུ་འདི་ལེགས་ཤོམ་སྦེ་བཟོ་གེ། ཏེ་འབུམ་ཨ་ནེམ་ཅིག་ཡར་བཙུགས་དོ་ཟེར། ཏེ་ཨ་ནི་བཟུམ་གྱི་རྩོད་རྙོག་འདི་ཚུ་དུམ་གྲ་རེ་ང་བཅས་ཡར་ལུ་ཏེ་ད་ཐོན་ཐོན་ས་ར་ཡོད། དེ་ཚུ་ང་བཅས་ཀྱིས་ད་ཉེས་བྱ་ཏེ་ཤ་ཤ་བ་ར་ཏེ་བཀལ་ཏེ་གིས་སྦེ་ཡོད། ཏེ་ཀུན་སྤྱོད་རྣམ་དག་ལས་རྒྱལ་སོང་པ་ཅིན་འདི་ཏེ་ང་བཅས་ཀྱིས་ད་འདི་མི་སེར་གྱི་ཞབས་ཏོག་ཨིན་པས། འདི་མི་སེར་ལུ་བརྡབ་གསིག་འདི་རྐྱབ་ནི་ར་མེད་པས། ཏེ་འདི་ཚུ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ར་ཡར་ལུ་ཏེ་ཕྱག་ལཱ་གནང་དང་གནང་བཞིན་དུ་ཡོད་ཟེར་ཞུ་ནི་ཡ་ཅིག་ལགས། འཇམ་དབྱངས་དང་ཁྲིམས་དྲུང་འདི་ཚུ་ལུ་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་གནང་བའི་གི་ལོ་རྒྱུས་ཨིན་པས། བཀའ་དྲིན་ཆེ་ཟེར་ལགས། ད་ནཱ་འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་ལུ་ཞུ་དགོ་པས་ལགས། ད་ཅི་ད་ཅི་ནང་འགྲིག་གི་ལོ་རྒྱུས་ཐོན་འབདཝ་ད་ལུ་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་ཅིག་ཡོད་པའི་ལོ་རྒྱུས་ཅིག་ཨིན་པས་ཟེར། ཨ་ནི་གི་དམིགས་དོན་དང་དེ་གི་ཁེ་ཕན་ཅིག་ག་ཅི་ར་བྱུང་སྟེ་ཡོད་ག་ཅིག་དང་དྲི་བ་གཉིས་སྟབས་གཅིག་ཁར་སྦེ་ཞུ་དགོ་ནི་མས་ལགས། ད་ནང་འགྲིག་རྣམ་པ་གཉིས་སྦེ་འདུག་པ་སྨོ་ལགས། མི་སྡེ་ནང་འགྲིག་ཞབས་ཏོག་ཟེར་མི་ཅིག་དང་ཁྲིམས་དོན་ནང་འགྲིག་ལའི་སེནསི་ཟེར་མི་གཉིས་ཀྱི་ཁྱད་པར་ཅིག་སྟབས་གཅིག་ཁར་སྦེ་གསུང་གནང་ཟེར། ལགས་སོ་ལགས། ད་དབྱེ་བ་གཉིས་པ་འདི་ལགས། ང་བཅས་ནང་འགྲིག་གི་དབྱེ་བ་གཉིས་པ་འདི་འབད་བ་ཅིན་ཏེ་ཁྲིམས་དོན་ནང་འགྲིག་ལས་ཚན་ཟེར་ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་གཞི་བཙུགས་འབད་དེ་གིས་ཡོད་ཟེར་ཞུ་ནི་སྦེ། དེ་ཡང་ནམ་འབད་ཡི་ག་ཟེར་བ་ཅིན་གནམ་ལོ་2012ལུ་ཏེ་ང་བཅས་དྲང་ཁྲིམས་ལྷན་སྡེ་དང་ཏེ་ང་བཅས་གཙུག་སྡེ་མཉམ་འབྲེལ་གྱི་ཐོག་ལས་སྦེ་ཏེ་གཞི་བཙུགས་གནང་གནང་མི། ཏེ་འབད་དགོ་མི་འདི་ཡང་གཙོ་བོ་ར་ཏེ་དྲང་ཁྲིམས་འཕེལ་རྒྱས་གཏང་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཏེ་མར་རྒེད་འོག་ནང་ལས་ཕར་ནང་འགྲིག་འབད་མ་ཚུགས་མི་འདི་ཚུ་ཏེ་ཡར་ཁྲིམས་ཀྱི་འདུན་ས་ནང་ལུ་འོང་པ་ཅིན་དོ་རུང་གོ་སྐབས་ཅིག་བྱིན་ཏེ་གི་སྦེ་ཏེ་ཁོང་ལུ་ནང་འགྲིག་གི་གོ་སྐབས་ཅིག་བྱིན་ནི་ཨིན་ཟེར་བྱིན་ཏེ་གི་སྦེ་ཏེ་དྲང་ཁྲིམས་ཀྱི་འཕེལ་རྒྱས་གཏང་ནི་གི་ཨིན་ཟེར་ཏེ་ད་ལྟོ་ཚུན་ཚོད་འཕེལ་རྒྱས་གཏང་ཡང་གཏང་ཚུགས་ཅི། ཏེ་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་སྦེ། གཉིས་པ་ཟེརཝ་ད་ལུ་འདི་གི་གྲུབ་འབྲས་འདི་ག་དེ་སྦེ་ཐོན་ཡི་ག་ཟེར་བ་ཅིན་ཏེ་དང་པ་ར་ང་བཅས་ཀྱི་རྩོད་རྙོག་གི་གྱངས་ཁ་ལས་འབད་བ་ཅིན་ཏེ་2019ལས་འགོ་བཙུགས་ཏེ་གི་སྦེ་2023ཚུན་ཚོད་འབདཝ་ད་ལུ་རྩོད་རྙོག་ཡོངས་བསྡོམས་ཧ་ལམ་སྟོང་ཕྲག་གསུམ་ལྷགཔ་ཅིག་ཏེ་ནང་འགྲིག་འབད་ནུག་ཟེར་ཞུ་ནི་སྦེ་ཨིན། ནང་འགྲིག་ལས་ཚན་འདི་གིས་སྦེ་ལགས། ཏེ་སྤྱིའི་ཁེ་ཕན་འདི་ག་ཅི་ཡོད་ག་ཟེར་བ་ཅིན་ད་རྫོང་ཁག་ནང་ལས་ཕར་འདི་སྟབས་མ་བདེཝ་མིན་འདུག་ལགས། ད་གཙོ་བོ་ར་ཁྲོམ་ཁར་སྡོད་མི་ཆ་ཁྱབ་ལུ་ཏེ་ནང་འགྲིག་ཅིག་འབད་དགོ་པ་ཅིན་ལགས། ཏེ་མར་རྒེད་འོག་ནང་ལུ་ཁོང་གིས་འགྱོ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ནཱ་རོགས་རྒྱབ་མི་གི་ཡིག་ཚང་ནང་ལས་ཕར་འགྱོ་སྟེ་གི་སྦེ་ཐིག་སྤྲོད་དེ་གི་འབདཝ་ལུ་ཁོང་གིས་ཏེ་དེ་ཡང་གནམ་མེད་ས་མེད་ཅིག་སྟབས་མ་བདེ་ནི་དེ་གིས་ཏེ་ཨ་ནི་ཚུ་གི་དོན་ལས་ཏེ་ཁྲིམས་ཀྱི་འདུན་ས་ནང་ལུ་འོང་སྟེ་གི་སྦེ་ཏེ་ནང་འགྲིག་འདི་ཚུ་འབད་ཏེ་ཁོང་གིས་འབད་ཚུགས་པས། ཏེ་དེ་ལུ་ཡང་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ད་ལྟོ་དྲང་ཁྲིམས་འཕེལ་རྒྱས་སྦོམ་སྦེ་ར་བཏང་ཚུགས་ཅི། གྲུབ་འབྲས་སྦོམ་སྦེ་ར་ཐོན། ཏེ་ཨ་ནི་འབདཝ་ད་ལུ་གཅིག་ཁེ་ཕན་འདི་ག་ཅི་ཡོད་ག་གྲུབ་འབྲས་འདི་ག་ཅི་ཡོད་ག་ཟེར་བ་ཅིན་ང་བཅས་ཁྲིམས་ཀྱི་འདུན་ས་ལུ་རྩོད་གཞི་འདི་མར་ཕབ་འབད་ནི་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ལགས། ལོ་ལྟར་བཞིན་དུ་ང་བཅས་ཀྱི་རྩོད་གཞི་འདི་གྱངས་ཁ་འདི་མར་ཕབ་འགྱོ་དོ་ཟེར་ཞུ་ནི་སྦེ་ལགས། ནང་འགྲིག་ལས་ཚན་གྱི་ཐོག་ལས་ཀྱི་འབདཝ་ལས་བརྟེན་ཏེ་གི་སྦེ་ལགས། དེ་ལས་ནི་ཁྱད་པར་ཅིག་སྟབས་ཅིག་ད་ཁྱད་པར་ཟེར་རུང་ཡང་འདི་མར་མི་སྡེ་གི་ནང་ལུ་འབད་བ་ཅིན་ཏེ་ནང་འགྲིག་འབད་མི་འདི་འགོ་འདྲེན་འཐབ་མི་འདི་ཏེ་མི་སྡེ་གི་འགོ་ཁྲིདཔ་རྒཔོ་དམངས་མི་ཚོགས་པ་འདི་ཚུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་གིས་འབད་བ་ཅིན་ཏེ་ནང་འགྲིག་འདི་འགྱོ་བཏུབ་བཟུམ་ཅིག་འབད་བ་ཅིན་ནང་འགྲིག་འདི་མཐར་འཁྱོལ་ཅན་ཅིག་སྦེ་འགྱོ་བ་ཅིན་ཏེ་ནང་འགྲིག་གི་གན་རྒྱ་བཟོ་སྟེ་གི་སྦེ་བཅུག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཡར་ཁྲིམས་ཀྱི་འདུན་ས་ནང་ལུ་ཨིན་པ་ཅིན་ནང་འགྲིག་ལས་ཚན་འདི་གིས་སྦེ་ཏེ་རྩོད་རྙོག་འཆམ་འཆམ་ཏེ་དྲང་དཔོན་གྱི་ཐུགས་ཁ་ལུ་འདི་ནང་འགྲིག་འདི་འབད་ནི་གི་འོས་འབབ་འདུག་ཟེར། ཏེ་གཉིས་པ་འདི་རྩ་བ་ཁོང་ར་གིས་ནང་འགྲིག་འབད་ནི་ཟེར་ཞུ་བ་ཕུལ་མི་དང་ལྟར་དུ་སྦེ་ནང་འགྲིག་ལས་ཚན་ནང་ལུ་འགྱོ་སྟེ་གི་སྦེ་ནང་འགྲིག་འདི་གྲུབ་བཟུམ་ཅིག་འབད་བ་ཅིན་ཏེ་གན་རྒྱ་འདི་བཟོ། ཏེ་གན་རྒྱ་འདི་ལོག་སྟེ་ར་ཕར་ཁྲིམས་ཁྲི་ནང་ལུ་ཕུལ་ཏེ་གི་སྦེ་ཏེ་ང་བཅས་ཀྱིས་འདུམ་གཅོད་འཕྲིན་བཅོལ་ཟེར་འཕྲིན་བཅོལ་ཅིག་ར་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ནང་འགྲིག་རྐྱབ་མི་འདི་འབད་བ་ཅིན་འགོ་འདྲེན་འཐབ་མི་འདི་འབད་བ་ཅིན་ཏེ་ཡར་གྱི་རྩོད་དྲུང་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཁྱད་པར་འདི་ཨ་ནི་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་གཅིག་ང་བཅས་ཀྱི་ནང་འགྲིག་ཆ་ཤས་ཅིག་ཟེར་འབད་ནི་ཨིན་ལགས། ད་དཔེ་འབད་བ་ཅིན་ངན་འབྲེལ་གྱི་རྩོད་རྙོག་ཅིག་ནང་ལུ་ཨིན་པ་ཅིན་ཏེ་རོགས་གཉེན་གྱི་ཐོབ་རིམ་པ་འདི་ཚུ་ནང་ལུ་ལྷོདཔ་ད་ལུ་ག་ར་ནང་འགྲིག་འདི་གྲུབ། ཏེ་རོགས་སྐྱེ་བ་བགོ་བཤའ་ནང་ལུ་ལྷོདཔ་ད་ལུ་ནང་འགྲིག་རྐྱབ་མ་ཚུགས་མི་ཨིན་ལགས། ཏེ་ཨ་ནི་གཉེན་གྱི་ཐོབ་ཤོར་རིམ་པ་ནང་ལུ་འབད་བ་ཅིན་ནང་འགྲིག་འདི་རྐྱབ་སྦེ་ཏེ་ཨ་ནི་ཆ་ཤས་ཅིག་ནང་འགྲིག་གྲུབ་སྟེ་གི་སྦེ་ཕར་འབདཝ་ད་ལུ་ཏེ་དོ་རུང་ཡང་རོགས་ཕར་དྲང་དཔོན་གྱི་ཕྱག་ལཱ་འདི་འཇམ་ཏོང་ཏོ་ཨིན་ལགས། ཏེ་ཨ་ནི་འབདཝ་ད་ལུ་གཉེན་ཚན་གནམ་མེད་ས་མེད་རྒས་ཤིང་རྒསཔ་སྦེ་ནཱ་མ་དགོཔ་སྦེ་འབད་ཞིནམ་ད་ཏེ་འཇམ་ཏོང་ཏོ་སྦེ་ཏེ་ཨ་ནི་ནང་འགྲིག་འགྱོ་མ་བཏུབ་མི་གི་གནད་དོན་གུ་ལུ་རྐྱངམ་ཅིག་སྙན་སེང་འབད་དེ་གི་སྦེ་མཇུག་བསྡུ་ཚུགས་ནི་གི་ཁེ་ཕན་སྦོམ་སྦེ་ར་ཡོད་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ་ལགས། ནཱ་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས་ལགས། ད་ཁྲིམས་ཀྱི་སྟེགས་སོར་ཟེརཝ་ད་ཁྲིམས་དོན་དང་འབྲེལ་བའི་གི་ཞབས་ཏོག་ག་ཅི་བཟུམ་ཅིག་ར་ཐོབ་ག། ཨ་ནི་ཞབས་ཏོག་ག་ཅི་བཟུམ་ཞབས་ཏོག་གི་རྣམ་པ་འདི་ཚུ་ག་དང་ག་ལུ་ར་ཐོབ་ག་ཅིག་ཨ་ནི་གཉིས་གསུང་གནང་ཟེར། ལགས་སོ། ད་ཁྲིམས་ཀྱི་སྟེགས་སོར་གྱི་ཞབས་ཏོག་ཟེརཝ་ད་ལུ་ཁག་གསུམ་སྦེ་ཡོད་ཟེར་ཞུ་ནི་ལགས། གཅིག་འདི་ཁྲིམས་ཀྱི་བསླབ་བྱ། ཏེ་དེ་ནང་ལུ་ད་རུང་རྩོད་གཞི་ཆེ་བའི་གི་ནམ་དུས་ལུ་དེ་ནང་ལུ་ཁྲིམས་ཀྱི་བཀའ་རྟགས་དང་འཁྲིལ་ཏེ་རྩོད་གཞི་གི་རྒྱལ་ཕམ་ཆེ་རྩོད་གཞི་ཆེ་བའི་གི་ནམ་དུས་ལུ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་བསླབ་བྱ་བྱིན་མི་འདི་ལུ་ཨིན་ལགས། དེ་ལས་ཁྲིམས་ཀྱི་གྲོགས་རམ་འདི་ཏེ་ང་བཅས་ཀྱི་ཁྲིམས་འབྲེལ་གྱི་གྲོགས་རམ་འདི་འབད་བ་ཅིན་ཏེ་རུང་ཡི་གུ་ཞུ་ཚིག་བྲིས་བྱིན་ནི། ཏེ་དེ་ལས་འདྲི་ཤོག་ཕོརམ་འདི་ཚུ་བཀང་བྱིན་ནི། ཏེ་དེ་ལས་ངག་བརྗོད་རེ་ལེན་པའི་གི་སྐབས་ལུ་འདི་ཚུ་བྱིན་ནི་གི་ནང་ལུ་ཆ་རོགས་འབད་མི་འདི་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་འདི་ཁྲིམས་འབྲེལ་གྱི་ངོ་ཚབ་ལགས། ད་ཨ་ནི་འདི་རྒྱབ་མི་བཙུགས་ཞིནམ་ལས་ཏེ་ཁྲིམས་ཀྱི་འདུན་ས་ལུ་རྩོད་གཞི་ཆེ་བ་འགྱོཝ་ད་ལུ་རྩོད་གཞི་གཙོ་བོ་ཁོང་ར་འགྱོ་མི་དགོ་པར་རྒྱབ་མི་ཅིག་བཀོ་བཞག་འབད་ཞིནམ་ལས་དེ་སྦེ་འགྱོ་མི་འདི་ལུ་ཨིན་ཟེར་ཞུ་ནི་ལགས། ཏེ་ད་ད་ཅི་ཞབས་ཏོག་གཉིས་ཁྲིམས་ཀྱི་བསླབ་བྱ་དང་ཁྲིམས་ཀྱི་གྲོགས་རམ་འབད་བའི་གི་སྐབས་ལུ་འདི་ ཨ་ནི་གཉིས་ཀྱི་ནང་འདི་ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་མི་ཐོབ་ཟེར་ཞུ་ནི་ལགས། ཏེ་རྒྱབ་མི་འདི་གིས་ཨ་ནི་བཟུམ་གྱི་ཞབས་ཏོག་ནང་ལུ་ཆ་རོགས་འབད་བྱིནམ་མ་གཏོགས་ཅིག་ཏེ་ཁྲིམས་ཀྱི་འདུན་ས་འདི་རྩོད་གཞི་གཙོ་བོ་ཁོང་ར་འགྱོ་དགོ་ཟེར་ཞུ་ནི་ལགས། ཏེ་དེ་ཁག་གཉིས་སྦེ་ཡོད་ཟེར་ཞུ་ནི་ལགས། ཨ་ནི་ཞབས་ཏོག་འདི་གསུམ་སྦེ་ཡོད་དེ་འབདཝ་ད་ཉེས་རྩོད་དང་ཞི་རྩོད་སྦེ་ཁག་གཉིས་སྦེ་དབྱེ་སྟེ་ཡོད་ཟེར་ཞུ་ནི། ཏེ་ཞི་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་བསླབ་བྱ་དང་ཁྲིམས་འབྲེལ་གྱི་གྲོགས་རམ་འདི་རྐྱངམ་ཅིག་ཐོབ་ཟེར་ཞུ་ནི་ལགས། དེ་ལས་ཉེས་རྩོད་ཀྱི་སྐབས་ལུ་འབད་བ་ཅིན་ཏེ་ཁྲིམས་ཀྱི་ངོ་ཚབ་དང་ཏེ་དེ་ལས་ཁྲིམས་འབྲེལ་གྱི་བསླབ་བྱ་དེ་ལས་ཁྲིམས་འབྲེལ་གྱི་གྲོགས་རམ་གསུམ་ཆ་ར་ཞབས་ཏོག་གསུམ་ཆ་ར་ཐོབ་ཟེར་ཞུ་ནི་ལགས། ཏེ་ཨ་ནི་འདི་ད་འདི་ཚུ་བྱིན་མི་ཞབས་ཏོག་འདི་ཚུ་ཕུལཝ་ད་ལུ་ད་རྒྱབ་མི་འདི་ང་བཅས་ད་ཅི་གོང་ལས་ཞུ་བ་སྨོ་ལགས། ཏེ་རྒྱབ་མི་ཅིག་བཀོ་བཞག་འབད་དགོ་ཟེར་ལགས། ད་ཨ་ནི་རྒྱབ་མི་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཁྲིམས་ཀྱི་བསྟེན་གསོ་གི་ལྟེ་བ་ནང་ལུ་མི་སྟོབས་ཀྱི་དཀའ་ངལ་ཡོད་པའི་འབད་ནི་འདི་གིས་ཏེ་ང་བཅས་ཡང་རྒྱབ་མི་ཚོགས་སྡེ་དང་གཅིག་ཁར་སྦེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ཡར་ལུ་རྒྱབ་མི་ཐོ་བཀོད་གྲུབ་མི་འདི་ཚུ་ཏེ་ཁོང་གི་ཞབས་ཏོག་འདི་ལེན་དོ་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ཁག་གཉིས་སྦེ་ཡོད་ཟེར་ཞུ་ནི། ཞབས་ཏོག་འདི་མར་ལས་ད་ང་བཅས་ལུ་ཁྲིམས་ཀྱི་བསྟེན་གསོ་གི་ཞབས་ཏོག་འདི་དགོ་པས་ཟེར་ཞུ་ཚིག་ཅིག་འོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོབ་ཐང་ག་དེ་སྦེ་འདུག་ག་མིན་འདུག་ག་དབྱེ་བ་ཕྱེ་ཞིནམ་ལས་ཐོབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་རྒྱབ་མི་ཚོགས་སྡེ་ལུ་ཏེ་ཡི་གུ་ཅིག་ཞུ་ཚིག་ཅིག་ཕུལ་སྦེ་སྦེ་ཏེ་ཨ་ནཱ་ལུ་ཐོ་བཀོད་གྲུབ་མི་གི་རྒྱབ་མི་འདི་ཚུ་གིས་རིན་མེད་སྟོང་པ་སྦེ་འབད་ནི་ཨིན་ན་ཏེ་ཡང་ཅིན་འཐུས་དུམ་གྲ་རེ་འབད་རུང་གཞུང་གི་ཁ་ཐུག་ལས་སྦེ་འཐུས་གནང་ནི་ཡོད་ལགས། རྒྱབ་མི་གི་ཞབས་ཏོག་ཕུལ་མི་འདི་ལུ་ལགས། ཏེ་ཨ་ནི་འབད་ནི་འདི་གིས་ཨ་ནི་ཁག་གཉིས་སྦེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་མང་ཆེ་ཤོས་ཅིག་ཏེ་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཐོ་བཀོད་གྲུབ་སྟེ་ཡོད་མི་རྒྱབ་མི་འདི་ཚུ་གིས་ཏེ་མང་ཤོས་ར་ཏེ་རིན་མེད་སྟོང་པ་གི་ཁ་ཐུག་ལས་སྦེ་ཞབས་ཏོག་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ལགས་ལགས། ད་ལྟོ་ང་བཅས་ཆུ་ཚོད་7གྱི་གནས་ཚུལ་གྱི་བར་མཚམས་ཅིག་ལེན་སྦེ་སྦེ་ལོག་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2260000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 07342424དང་ 0763900015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332873 དང་330788དེ་ལས་330787 དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ་ང་ལུ་ཕྲེནཌ་རི་ཀུཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ་དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་བརྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ་ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཆེ་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ས་ཨིན། ཁོ་སྐུ་མཚམས་རྒྱལ་སར་བཞུགས་མི་གི་མཚན་རྟགས་ཆུ་རྒྱུན་མ་ཟེར་མི་ནང་དུས་2017ལོ་འདི་ནང་སྐྱབས་རྗེ་གི་བརྒྱུད་འཛིན་གྲྭ་ཚང་ཚུ་ མི་དབང་རྒྱལ་པོའི་བཀའ་དྲིན་ལས་ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནི་མི་ཡན་ཆད་དང་ནི་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་འཁོར་བདེ་མཆོག་ལས་ཕྱག་འཁར་མཛོད། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ནང་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ནང་འདི་ནང་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ནང་བྱོན། ཁྱེད་བྱང་ཆུབ་འདོད་ན་འདི་ནང་བྱོན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་ 25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་གསོ་བའི་སྨན་ཡོམ་25%དེ་ཅིག་དགོངསམ་ཞུ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། ད་རེས་BOB Bhutan Premier League གི་འགྲན་བསྡུར་ནང་སྤ་རོ་FC དང་དར་དཀར་ན་FC གི་བར་ན་གོལ་6དང་1 སྦེ་རྒྱལ་ཁ་ཐོབ་ཅི། ད་གནས་ཚུལ་ཁ་གསལ། ཏེ་ད་རེས་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་གསོ་བའི་སྨན་ཡོམ་དགོངསམ་ཞུ་མི་གི་གྱངས་ཁ་བལྟ་སྟེ་ཚ་གྱང་ཡོདཔ་སྦེ་གསུངས་ཡི། ད་རུང་བློན་པོ་གིས་འབད་བ་ཅིན་སྤྱིར་བཏང་གསོ་བའི་ལས་སྡེ་ནང་ལས་དགོངསམ་ཞུ་མི་འདི་25%ཨིན་རུང་ཏེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དགོངསམ་ཞུ་མི་འདི་30%དེ་ཅིག་གུ་ལུ་ལྷོད་དོ་ཡོདཔ་ཨིན་མས། ཏེ་གསོ་བའི་སྨན་ཡོམ་ལཱ་གཡོག་ནང་ལས་ཐོན་འགྱོ་མི་འདི་གིས་སྨན་ཁང་ནང་ལྷོད་མི་སྨན་ཡོམ་ཚུ་ལུ་ལཱ་ཐེབས་འབད་དགོཔ་ཐོན་ཏེ་ཡོདཔ་མ་ཚད་ཉམས་མྱོང་ཡོད་མི་ཡང་ཏེ་དེ་ཅིག་ར་མེདཔ་སྦེ་བཤད་ཅི། ད་རེས་ཐིམ་ཕུག་ལུ་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་དང་འབྲེལ་ལས་རིམ་ནང་གྲལ་ཁར་གཏོགས་མི་མི་600དེ་ཅིག་གིས་རྒྱལ་འཛིན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ལས་ཁྲོམ་གྱི་སྦུག་ལུ་ཆུ་རྩེད་འཁོར་ལོའི་ཀ་ཆེན་ཚུན་རྐང་སྟོང་སྦེ་འགྱོ་ཡོདཔ་ཨིན། ད་རུང་ཉིནམ་བརྩི་སྲུང་ཞུ་ས་ལུ་ལོ་30ལས་ལྷག་སྟེ་ཕྱག་ཞུ་ཡོད་མི་གསོ་བའི་སྨན་ཡོམ་ལེ་ཤ་ཅིག་ར་ངོས་འཛིན་འབད་དེ་ཡོདཔ་ཨིན། ཏེ་གསོ་བའི་བློན་པོ་གིས་གསུངས་མི་ནང་གསོ་བའི་སྨན་ཁང་ཚུ་ནང་ལས་སྨན་ཡོམ་དགོངསམ་ཞུ་མི་གི་གྱངས་ཁ་ཡར་སེང་འགྱོ་དོ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། ད་རུང་གསོ་བའི་བློན་པོ་གིས་ད་རེས་ཕྱག་ཞུ་བའི་བསྒང་ཡོད་མི་སྨན་ཡོམ་ཚུ་ལུ་གཡོག་ནང་ལས་འཐོན་མ་འགྱོ་བར་རྒྱལ་ཁབ་དང་མི་སེར་ཚུ་གི་མཐའ་དོན་ལུ་ ཕྱག་ཞུ་སྟེ་ར་སྡོད་དགོ་པའི་ཞུ་བ་ཕུལ་ཡོདཔ་ཨིན། ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་ལྟོ་བསྟེན་སྨན་ཁང་ནང་འབད་བ་ཅིན་ཏེ་དགོངས་ཞུ་གི་ཚད་གཞི་འདི་བརྒྱ་ཆ་30་དེ་ཅིག་གུ་ལྷོད་ནི་འབད་དོ། ཏེ་ཨ་ནི་འབདཝ་ད་ལུ་ཏེ་ནཱ་ལུ་སྡོད་མི་གི་སྨན་གཡོགཔ་འདི་ཚུ་སྨན་གཡོགཔ་གི་གྱངས་ཁ་འདི་མར་ཕབ་ཡར་སོང་ནི་འདི་གིས་ཏེ་ཁོང་ཆ་ཁྱབ་ལུ་གནམ་མེད་ས་མེད་འགན་ཁུར་སྦོམ་སྦེ་ཕོག་སྟེ་ཡོད་ཟེར། ཏེ་ང་རའི་གི་ཚ་གྱང་འདི་སྦོམ་སྦེ་ར་ལང་དོ་ལགས། ང་བཅས་ཀྱི་ཞབས་ཏོག་འདི་ནང་ལུ་འཐུས་མི་ཆོག་ག་ཟེར། ང་བཅས་ར་རྒྱལ་ཁབ་ནང་ཡོད་མི་གི་གསོ་བའི་གི་ལས་བྱེདཔ་འདི་ཚུ་ག་ར་འབད་རུང་ཁག་ཆེ་དགོངསམ་ཞུ་མ་ཤེས། ཏེ་བློན་པོ་གིས་གསུངས་མི་ནང་རྒྱལ་ཁབ་ནང་གསོ་བའི་སྨན་གཡོགཔ་ལངམ་སྦེ་མེདཔ་ལས་ཕྱི་ལས་སྨན་གཡོགཔ་100་གླ་ཁར་ལེན་ནི་གི་འཆར་གཞི་ཡོད་མི་གི་སྐོར་ལས་ཡང་གསུངས་གནང་ཡི། དེ་དང་གཅིག་ཁར་གསོ་བའི་སྨན་གཡོགཔ་མང་ཤོས་ཅིག་ར་དགོངས་ཞུ་འགྱོ་མི་དེ་གིས་ད་ལྟོ་སྨན་ཁང་ཚུ་ནང་ལས་ཕར་ཕྱག་ཞུ་བའི་བསྒང་ཡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་སྦེ་བཤད་ཅི། ད་ང་བཅས་ར་སྨན་གཡོགཔ་དང་སྐྱེད་གཡོགཔ་ཟེར་སླབ་ཨིན་ལགས། Nurse and midwife ཟེར་ལགས། ལེ་ཤ་ར་དགོངསམ་ཞུ་སྟེ་གིས་སྦེ་ལའིཀ་ཕྱི་རྒྱལ་ཁབ་ནང་ལས་ཕར་རོགས་གོ་སྐབས་ལེགས་ཤོམ་ལེན་པར་ཨ་ནི་སྦེ་མཇལ་མས་ཟེར་ཞུ་ནི་ལགས། ཧེ་མ་མི་གསུམ་གསུམ་བཞི་བཞི་གིས་འབད་མི་འདི་ད་ལྟོ་མི་གཉིས་དང་གཅིག་དང་གཉིས་ཀྱིས་སྦེ་འབད་དགོ་པའི་གི་ཨ་ནི་གི་ད་ལྟོ་གནས་སྟངས་ནང་ལྷོད་དེ་སབ་བཙུགས་དགོ་པས་ལགས། སབ་བཙུགསཔ་ད་ལུ་ཏེ་སབ་འདི་ཚུ་གིས་ད་སྨན་ཁང་ནང་ལུ་ད་ལྟོ་ཁོ་ར་གི་ལཱ་གཡོག་འདི་འགོ་བཙུགསཔ་ཅིག་ར་ཏེ་ཁོང་གིས་འདི་ད་ལྟོ་གནམ་མེད་ས་མེད་ར་ཏེ་ཁོང་གི་རིག་རྩལ་དང་རིག་པ་འདི་ཚུ་ཏེ་མེད་ལགས། Maybe it is happening more in the younger generation. ད་རེས་གཞོན་སྐྱེས་ཚུ་གི་སྐབས་ལུ་དགོངསམ་ཞུ་འགྱོ་མི་གི་གནས་སྟངས་འདི་ཐོན་ཏེ་འབད་རུང་ཧེ་མ་ང་བཅས་ཀྱི་སྐབས་ལུ་ད་རེས་ནངས་པ་བཟུམ་སྦེ་གོ་སྐབས་དེ་ཅིག་ར་མེད་པའི་ཁར་ཕྱི་ལས་ཕར་ལཱ་འབད་བར་འགྱོ་ནི་གི་མནོ་བསམ་ཡང་མེད། ཨིན་རུང་ད་ལྟོ་ཡོད་མི་སྨན་གཡོགཔ་ཚུ་ལུ་ལཱ་རྩ་འགེངས་ཏེ་འབད་ནི་གི་དོན་ལུ་ལཱ་གི་འགན་ཁུར་མར་ཕབ་འབད་ནི་དང་ལཱ་འབད་མི་ཡར་སེང་འབད་མི་དེ་གིས་ཕན་ཐོགས། The workload and the stress. ཏེ་ད་རེས་རྒྱལ་ཁབ་ནང་འཁོད་ལུ་གསོ་བའི་སྨན་གཡོགཔ་1500་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁྱད་ཆོས་ཚུ་དང་འཁྲིལ་བ་ཅིན་ཉིནམ་གཅིག་ནང་ལུ་ཏེ་སྐར་མ་དག་པ་ཅིག་སྒོམ་རྐྱབ་མི་འདི་གིས་སེམས་ཁ་ལུ་ཞི་བདེ་ཡར་དྲག་བཏང་ཚུགས་དོ་ཡོདཔ་སྦེ་བཤདཔ་ཨིན་མས། གནད་དོན་འདི་ཡང་ད་རེས་སྤ་རོ་བློ་དགའ་སྐྱིད་ཀྱི་གྲོས་འཛོམས་ཚོགས་པའི་སྐབས་དོན་ཚན་གཙོ་བོ་ཅིག་སྦེ་གསུང་གྲོས་བྱུང་ཡོདཔ་ཨིན། ཏེ་གྲོས་འཛོམས་འདི་ནང་རྒྱལ་ཁབ་དགུ་ནང་ལས་མི་100་ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་དགའ་སྐྱིད་ཀྱི་དོན་ལས་ཆོས་དང་དཔལ་འབྱོར་གྱི་བར་ན་འདྲ་མཉམ་སྦེ་དགོ་པའི་སྐོར་ལས་བསམ་འཆར་དང་ཉམས་མྱོང་ཚུ་བཤད་དེ་ཡོདཔ་ཨིན། གྲོས་འཛོམས་འདི་ནང་གྲལ་ཁར་གཏོགས་མི་ཅིག་སི་ཀོཊ་ལེནཌ་ལུ་ཡོད་མི་ཨེ་ཌིན་བརག་གཙུག་ལག་སློབ་སྡེའི་ཚན་རིག་ཞིབ་འཚོལ་གྱི་མཁས་མཆོག་མཁས་དབང་ཨེ་པཱལ་ཅིའུ་ཨིན་མས། མོ་གིས་མོ་རའི་འབད་མི་ལཱ་འདི་ལུ་བློ་གཏད་བསྐྱེད་དེ་སྤྲོ་བ་ཆེ་ཏོག་ཏོ་སྦེ་འབད་ནི་གི་དོན་ལུ་ཉིན་མ་ལྟོ་གི་བམ་གྱི་སྐབས་ལུ་དུས་ཡུན་སྐར་མ་5་གི་རིང་སྒོམ་རྐྱབ་དོ་ཡོད་པའི་སྐོར་ལས་བཤད་ཅི། It's really hard because I spend 9 to 5 in the lab in a closed environment. ང་གིས་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚན་རིག་བརྟག་དཔྱད་ཁང་ནང་ལུ་ལཱ་ཚུ་ལོག་ཅི་ར་འབད་དོ་ཡོདཔ་མ་ཚད་ཉིན་མའི་ལྟོ་བམ་ནང་ལུ་སྐར་མ་5་དེ་ཅིག་གི་རིང་ལུ་སྒོམ་ཡང་རྐྱབ་དོ། དེ་བཟུམ་སྦེ་གྲོས་འཛོམས་ནང་གྲལ་ཁར་གཏོགས་མི་མཉམ་རོགས་ཚུ་ལུ་ཡང་རང་གི་སེམས་ཧིང་སངས་ས་སྦེ་བཟོ་ནི་གི་དོན་ལུ་ཉིནམ་རེ་ནང་དུས་ཡུན་སྐར་མ་5་གི་རིང་ལུ་སྒོམ་རྐྱབ་ནི་ནང་བློ་སྟོབས་བསྐྱེད་བཅུག་ནི་སྦེ་ཨིན། དེ་ཡང་ཉིནམ་གཅིག་ལཱ་འབད་དེ་འུ་སྡུག་སྟེ་བློ་སྟོབས་ཉམས་པའི་སྐབས་དུས་ཡུན་ཐུང་ཀུ་ཅིག་གི་ཞི་བདེའི་སྒོམ་རྐྱབ་མི་དེ་གིས་རང་གི་བློ་སྟོབས་འཕེལ་ནི་དང་ལཱ་འབད་མི་ལུ་སྤྲོ་བ་བསྐྱེད་ནི་ནང་ཕན་ཐོགས། They will help hopefully boost your motivation again and help you enjoy your work. ད་རུང་གྲོས་འཛོམས་ཀྱི་སྐབས་གཞུང་གི་སྲིད་བྱུས་དང་མི་སྡེའི་ལས་རིམ་དེ་ལས་གསོ་བ་དང་སོ་ནམ་ནུས་ཤུགས་དང་བརྡ་དོན་འཕྲུལ་རིག་དེ་ལས་ཆོས་དང་ལམ་སྲོལ་ཚུ་ནང་ལུ་ཡང་སྒོམ་རྐྱབ་ནི་ལུ་བློ་གཏད་བསྐྱེད་ནི་གི་ཐབས་ཤེས་གནས་སྐབས་སུ་བཙུགས་དགོ་པའི་སྐོར་ལས་ལོ་རྒྱུས་སླབ་ནུག། Every individual looks at happiness from a different angle སྨོ་ལགས། དགའ་སྐྱིད་དོན་ལུ་མི་ཚུ་གིས་ཐབས་ལམ་སོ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 ་སྦེ་བལྟཝ་མས། ཏེ་གྲོས་འཛོམས་ནང་ལུ་རྒྱལ་ཁབ་དགུ་ནང་ལས་གྲལ་ཁར་གཏོགས་མི་ཚུ་ཡོདཔ་ལས་སྡེ་ཚན་འདི་གིས་དགའ་སྐྱིད་དང་ཞི་བདེ་ཡར་དྲག་བཏང་ནི་གི་དོན་ལུ་ཁག་ཆེ་བའི་ཐབས་ལམ་དང་གནས་སྐབས་ཚུ་བཏོན་ཚུགས་པའི་རེ་བ་བསྐྱེད་ཡི། Forum look at how we can enhance happiness. ལས་རིམ་འདི་ཡང་སྒེར་གྱི་ལྟ་བཤལ་ལས་སྡེ་ཅིག་གིས་འགོ་འདྲེན་འཐབ་ཡོདཔ་ད་ད་ལས་ཕར་འབྲུག་ལུ་དེ་བཟུམ་མའི་གི་ལས་རིམ་ཚུ་འགོ་འདྲེན་འཐབ་ནི་གི་འཆར་གཞི་འདུག། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་མཁའ་འགྲུལ་ལས་སྡེ་བྷུ་ཊཱན་ཨེར་ལའིནསི་གིས་ད་རིས་ལས་རྒྱ་གར་མུམ་བཱའི་ལུ་གནམ་གྲུ་གི་ཞབས་ཏོག་འདི་འགོ་བཙུགས་ཡོདཔ་ཨིན། ཏེ་བྷུ་ཊཱན་ཨེར་ལའིནསི་གིས་དུས་ཚོད་དང་བསྟུན་པའི་མཁའ་འགྲུལ་གྱི་ཞབས་ཏོག་འགོ་དང་པ་འདི་ར་ད་ཅི་ཉིནམ་རྒྱ་གར་མུམ་བཱའི་ལས་སྤ་རོ་ཁ་ཐུག་འཕུར་འགྲུལ་འབད་དེ་འགོ་བཙུགས་ནུག། ཏེ་བྷུ་ཊཱན་ཨེར་ལའིནསི་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ད་རིས་ཀྱི་གནམ་གྲུ་གི་ལམ་གསརཔ་འགོ་བཙུགས་མི་འདི་ཡང་ཏེ་ཧེ་མའི་ཟླཝ་ནང་བེང་ག་ལུ་རུ་ལས་གནམ་གྲུ་གི་ཞབས་ཏོག་འགོ་བཙུགས་མི་འདི་གི་ཁ་སྐོང་སྦེ་བཙུགས་ཡི་ཟེར་ཨིན་མས། དེ་བཟུམ་སྦེ་གཞུང་གིས་ལོ་ལྟར་བཞིན་དུ་རྒྱལ་ཁབ་ནང་ལྟ་བཤལ་300,000་འོང་བཅུག་ནི་སྦེ་འཆར་གཞི་ཡོད་མི་འདི་འགྲུབ་ཚུགས་ནི་གི་དོན་ལུ་དང་ཏེ་མི་ཚུ་ལུ་མཁའ་འགྲུལ་གྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་བྱིན་ནི་གི་དོན་ལུ་ཨིན་ཟེར་བཤད་ཅི། སྤུ་ན་ཁ་ལུ་ཡོངས་གྲགས་ཡོད་པའི་ལྕང་ཡུལ་བུམོ་དགའ་ལེནམ་གི་ཁྱིམ་ཉམས་གསོའི་ལཱ་འདི་དུས་ཅི་འགོ་བཙུགས་ནི་སྦེ་ཡོདཔ་ལས་ཏེ་ཁྱིམ་གྱི་ཇོ་བདག་འདི་སེམས་དགའ་སྟེ་འདུག། ཏེ་ད་རེས་ཁྱིམ་གྱི་གནས་སྟངས་འདི་སྐྱོ་དྲགས་ཐལ་ཏེ་ཡོདཔ་ལས་དགའ་ལེནམ་གྱི་མི་རྒྱུད་ཚུ་ལོ་10དེ་ཅིག་གི་ཧེ་མ་ལས་ཁྱིམ་འདི་ནང་ལས་ཐོན་འགྱོ་དགོཔ་ཐོན་ནུག། ཨིན་རུང་འཇར་མ་ནི་གཞུང་གིས་ཁྱིམ་ཉམས་བཅོས་ཀྱི་དོན་ལས་མ་དངུལ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ཁྱིམ་འདི་ལམ་སྲོལ་དང་བཟོ་བཀོད་ཀྱི་ཐད་ཁར་ལུ་ཁག་ཆེ་ཤོས་ཅིག་འབདཝ་ལས་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཇོ་བདག་ཚུ་ལུ་ཏེ་ཁྱིམ་ཉམས་བཅོས་ཀྱི་ལཱ་ཚུ་སྦོམ་སྦེ་འབད་མ་བཅུག་པར་བཞག་ནུག། ཁྱིམ་གྱི་ཇོ་བདག་ཨིན་མི་རྣམ་རྒྱལ་བཟངམོ་དང་འཁྲིལཝ་ད་ཁྱིམ་གྱི་གནས་སྟངས་འདི་སྐྱོ་སུ་ཐལ་ཏེ་ཡོད་རུང་ཉམས་བཅོས་འབད་མ་ཚུགས་པར་ལོ་ཧ་ལམ་ཅིག་ཡར་སོང་ཡི་ཟེར་ཨིན་མས། ཏེ་མོ་ར་དགའ་ལེནམ་གྱི་མི་རྒྱུད་ཅིག་ཨིན་མས། ད་རང་གིས་བཟོ་བ་ཅིན་ནི་ཏེ་ང་བཅས་ཀྱི་ཁྱིམ་ད་ཏེ་ག་དེ་སྦེ་བཟོ་ནི་ཨིན་ན་གནམ་ར་མཐོང་མི་ཚུགས་པས། ཏེ་ད་ང་བཅས་འབད་བ་ཅིན་མ་པ་ལས་དེ་དེ་ར་རྐྱབ་དགོ་པས་ལགས། ཏེ་ད་རུང་གཞུང་གིས་བཅོ་ནི་ཟེར་སླབ་ག་ལས། ཏེ་ད་གཞུང་གིས་བཅོ་གནང་པ་ཅིན་ནི་སེམས་འདི་དགའ་ཡི་ལགས། ང་བཅས་ར་ཕར་ཁྱིམ་འབད་འབད་འབད། གཞུང་གིས་ལོ་མང་པོ་ནང་འོང་འབབ་འདི་ཏེ་ང་བཅས་ར་བགོ་བཤའ་རྐྱབ་སྦེ་གནང་གེ་ཟེརཝ་ད། ཏེ་ང་བཅས་ལུ་འདི་ཕན་འདི་ཐོགས་ནི་མས་ལགས། ང་བཅས་ར་ག་ཆ་རུང་ང་བཅས་ར་ཨ་ལུ་ཚུ་ལུ་ཏེ་ཕན་འདི་སྦོམ་སྦེ་ར་ཐོགས་ནི་མས་ལགས། ཏེ་ཁྱིམ་ཉམས་གསོ་གི་ལཱ་ནང་འགྲེམས་སྟོན་ཁང་དང་ཇ་ཁང་དེ་ལས་མཆོད་བཤམ་སྒྲིག་ནི་ཚུ་ཚུད་དེ་ཡོདཔ་མ་ཚད་ཕྱི་ཁ་ལས་ཕར་མིག་ལམ་བཟོ་སྟེ་གློག་མེ་བཙུགས་ནི་གི་འཆར་གཞི་ཡང་ཡོདཔ་ཨིན་མས། ཨིན་རུང་ཁྱིམ་གྱི་བཟོ་བཀོད་འདི་ཧེ་མ་ཨིནམ་སྦེ་ར་བཞག་ནི་ཨིན་མས། Germany has a long tradition of restoring buildings. འཇར་མ་ནི་ལུ་དང་ཕུའི་ཁྱིམ་དང་བཟོ་བཀོད་ཚུ་ཉམས་གསོ་མ་བཏུབ་བཏུབ་ར་འབད་བའི་གི་ཉམས་མྱོང་ཡོད། ང་བཅས་ཀྱིས་ཉམས་གསོའི་ལཱ་ཚུ་འབད་བའི་གི་སྐབས་ལུ་ཁྱིམ་གྱི་བཀོད་ཚུ་ལུ་འགྱུར་བ་ག་ནི་ཡང་མེད་པར་ཧེ་མ་ག་ཨིནམ་སྦེ་ར་བཞགཔ་ཨིན། ང་གིས་ཉམས་གསོའི་ལཱ་ཚུ་ལྟ་རྟོག་འབད་མི་བཟོ་རིག་འགོ་དཔོན་དང་གཅིག་ཁར་ཡང་ཁ་སླབ་ཅི། ཏེ་འབྲུག་ལུ་ཉམས་གསོའི་ལཱ་ཚུ་འབད་ནི་ནང་སྲོལ་ལེགས་ཤོམ་ཡོདཔ་ལས་འབྲུག་པའི་ལམ་སྲོལ་ཚུ་ཉམས་གསོ་འབད་དགོཔ་སྦེ་ར་ཨིན། The traditional and the cultural heritage of the country. ཏེ་དུས་ཅི་སྤྱི་ཟླ་གསུམ་པའི་ནང་གནོད་འཚེའི་ཞལ་འཛོམས་ཅིག་ཚོགས་པའི་སྐབས་ནང་སྲིད་བློན་པོ་ཚེ་རིང་གིས་ལྕང་ཡུལ་བུམོ་དགའ་ལེནམ་གྱི་ཁྱིམ་འདི་ཉམས་གསོ་འབད་ནི་གི་དོན་ལས་དངུལ་ཀྲམ་ས་ཡ་17་འབུམ་6་བགོ་བཀྲམ་འབད་དེ་ཡོད་ཟེར་གསུངས་གནང་ཡོདཔ་ཨིན་མས། མ་དངུལ་རྒྱབ་སྐྱོར་འདི་ཡང་འཇར་མ་ནི་གཞུང་དང་འཇར་མ་ནི་ལུ་ཡོད་པའི་པྲོ་བུ་ཊཱན་འཇར་མ་ནི་ཟེར་མི་གཞུང་མིན་ལས་ཚོགས་ཀྱིས་འབད་ནི་ཨིན་མས། ཏེ་ལས་ཚོགས་འདི་གིས་འབྲུག་ལུ་ལས་འགུལ་ལེ་ཤ་ཅིག་ར་མཇུག་བསྡུ་སྟེ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་ལུ་འཇར་མ་ནི་གི་སྐུ་ཚབ་ཀྱིས་ཡང་འཕྲལ་ཁམས་ཅིག་ཁར་ས་ཁོངས་བརྟག་ཞིབ་འབད་ནི་གི་དོན་ལས་སྤུ་ན་ཁ་ལུ་འགྱོ་ཡོདཔ་ཨིན་མས། When we were approached whether we would ང་བཅས་ལུ་རྒྱབ་སྐྱོར་འབད་འོང་ག་ཟེར་དྲི་བའི་གི་སྐབས་ལུ་ས་གོ་ནང་འགྱོ་སྟེ་གནས་སྟངས་ཚུ་བརྟག་ཞིབ་འབད་བའི་གི་ཤུལ་མ་དགའ་ཚོར་དང་བཅས་འབད་བཏུབ་ཟེར་ཁ་གསལ་ཡི། དེ་ཡང་ཁྱིམ་དེ་ནང་ལུ་འགྲེམས་སྟོན་ཁང་སྒོ་ཕྱེ་ཚུགས་པ་ཅིན་འབྲུག་པའི་ལམ་སྲོལ་ནང་ཁྱད་པར་སྦོམ་སྦེ་བཟོ་ཚུགས་ནི་མས། དེ་མ་ཚད་འགྲེམས་སྟོན་དེ་གིས་མི་མང་དང་ལྟ་བཤལཔ་ཚུ་གི་དོན་ལས་ཡང་ཁག་ཆེ་ཤོས་ཅིག་སྦེ་འདུག། དེ་ཡང་སྤུ་ན་ཁ་རྫོང་ཁག་ནང་ལྟ་བཤལཔ་དང་འབྲེལ་བའི་གཞི་རྟེན་མཐུན་རྐྱེན་ཚུ་ཡོད་པ་ཅིན་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་། This house will play an important role in the development. མ་གཞི་ཁྱིམ་ཉམས་གསོའི་ལཱ་ཚུ་ནམ་ལས་འགོ་བཙུགས་འོང་ག་གི་ཐད་ཁར་ཚེས་གྲངས་ཐག་བཅད་མ་བཟོ་བར་ཡོད་རུང་སྤུ་ན་ཁ་རྫོང་ཁག་གི་འཆར་གཞི་དང་འཁྲིལཝ་ད་ལཱ་ཚུ་སང་ཕོད་ལོ་མཇུག་བསྡུ་ཁམས་ཅིག་ཁར་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལོ་ངོ་བརྒྱ་ཕྲག་ལས་ལང་མི་ཁྱིམ་འདི་ཡང་མགར་ས་ལམ་སེང་གེ་དང་ལྕང་ཡུལ་བུམོ་དགའ་ལེནམ་གྱི་བར་ན་དགའ་མཐུན་དང་འབྲེལ་བའི་སྲུང་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན། ད་རེས་ཁྱིམ་འདི་སྤུ་ན་ཁ་ལུ་ལྟ་བཤལཔ་ཚུ་གི་དོན་ལས་ཡོངས་གྲགས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤྱན་སྔ་རྡོ་རྗེ་དང་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕྱགས་སྙིགས་ཚུ་ལོག་ལག་ལེན་འཐབ་མི་འདི་གིས་མཐའ་འཁོར་གནས་སྟངས་ལུ་ཁེ་ཕན་ལེ་ཤ་ཡོདཔ་མ་ཚད་ཏེ་མ་འོངས་པའི་མི་རབས་ཀྱི་གནས་སྟངས་ཚུ་ལུ་ཏེ་སྒྲིང་སྒྲིང་བཟོ་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་ནགས་ཚལ་ནང་ལས་ཤིང་ཆས་དང་ཆུ་དེ་ལས་ས་གཏེར་ཚུ་བརྩིས་ཏེ་ཐོན་ཁུངས་མ་འདྲཝ་ཚུ་བཏོན་ནི་དེ་ཡང་མར་ཕབ་འབད་ནི་ནང་ལྷན་ཐབས་འབདཝ་ཨིན་མས། ཏེ་དེ་གིས་སྦེ་གསར་སྤང་རྫོང་ཁག་ལུ་ཨམ་སྲུ་20དེ་ཅིག་ལུ་བདུན་ཕྲག་གསུམ་གྱི་རིང་ཏེ་ཆུ་ཤུགས་ཀྱི་ཕྱགས་སྙིགས་ཚུ་ལག་ལེན་འཐབ་སྟེ་མཐུན་རྐྱེན་མ་འདྲཝ་བཟོ་ཐངས་ཀྱི་རིག་རྩལ་ཚུ་སྟོན་ཅི་ནུག། སྦྱོང་བརྡར་འདི་ནང་གྲལ་ཁར་གཏོགས་མི་ཚུ་གིས་ཕད་ཅུང་དང་དངུལ་ཁུག་དེ་ལས་གདན་ཚུ་ལས་འགོ་བཙུགས་ཏེ་ཆུ་ཤུགས་ཀྱི་ཕྱགས་སྙིགས་ཚུ་ལས་ཐོན་སྐྱེད་མ་འདྲཝ་བཟོ་ཐངས་ཚུ་ལྷབ་ནུག། དེ་གིས་སྦེ་ད་ལས་ཕར་ཁོང་ཆ་ཁྱབ་ཀྱིས་རིག་རྩལ་འདི་བརྒྱུད་དེ་འོང་འབབ་ཐེབས་བཟོ་ཚུགས་པའི་རེ་བ་འདུག། ཁོང་ལུ་ཏེ་ཨ་ནི་སྦེ་ཕན་ཐོགས་ཆ་ནི་གི་ཐུག་སྦེ་ཨ་ནི་སྦེ་བཟོ་མི་བཟོ་ཡི་ཟེར་སླབ་སྦེ་ལ་ལུ་ཧ་ལས་མི་ཅིག་འདུག་ལགས། ཏེ་ང་བཅས་ཀྱིས་ཨ་ནི་འབག་སྦེ་འགྱོཝ་ད་ལ་ལུ་གིས་ཧ་ལས་ཟེར་སྦེ་དྲི་ནི་འདུག་ལགས། ཏེ་ག་ཅི་བཟོ་བཟོཝ་ཨིན་ན་མས། ཏེ་ང་བཅས་ཨ་ནི་ཆ་ནི་ཐུག་སྦེ་བཟོ་བཟོཝ་ཨིན་ཟེར་ཞུཝ་ད་ཏེ་ཁོང་གིས་སླབ་དེ་ལགས་ཏེ་ལེགས་ཤོམ་འདུག། ཏེ་ཁོང་གིས་ཨོར་ཌར་འབད་ཨ་ནི་སྦེ་ཉོ་ནི་གི་འཆར་གཞི་འདུག་ཟེར་ཞུ་ནི་ལགས། ད་ཨ་ནི་གི་ཕན་པ་ཟེར་རུང་ད་རུང་ཅིག་ང་བཅས་ཀྱི་དོན་ལུ་ཨིན་ཀམ་ཅིག་བཟོ་ཚུགས་ནི་ཨིན་ཟེར་མནོཝ་མས་ལགས། སྦྱོང་བརྡར་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་འབྲུག་བློ་གཏད་མ་དངུལ་གྱིས་འབད་ནུག། ཏེ་སྦྱོང་བརྡར་འདི་ཡང་ཕྱགས་སྙིགས་འཛིན་སྐྱོང་གི་སྐོར་ལས་གོ་བརྡ་ཚུ་སྤེལ་ཏེ་དང་རིག་རྩལ་གོང་འཕེལ་བརྒྱུད་དེ་ཨམ་སྲུ་ཚུ་ལུ་དབང་ཆ་བྱིན་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། ཁེབ་ས་མེད་པའི་ལས་སྡེ་ཅིག་ཨིན་མི་འབྲུག་གི་ཨམ་སྲུ་ཕྱགས་སྙིགས་སླར་སྤྱོད་གཞི་བཙུགས་འབད་མི་ཆོས་སྐྱིད་ལྷ་མོ་གིས་སླབ་མིའི་ནང་ཨམ་སྲུ་ཚུ་གིས་ཁོང་རའི་ཐོན་སྐྱེད་ཚུ་ཡང་ཐིམ་ཕུག་ལུ་ཚོང་ཁང་ཅིག་ཡོད་མི་དེ་བརྒྱུད་དེ་བཙོང་ཚུགས་ཟེར་ཨིན་མས། སྡེ་ཚན་འདི་གིས་རྫོང་ཁག་མ་འདྲཝ་ཚུ་ནང་ལས་ཕར་ཨམ་སྲུ་ཚུ་ལུ་སྦྱོང་བརྡར་ཚུ་བྱིན་ཏེ་ཡོདཔ་མ་ཚད་ད་རུང་རྒྱལ་ཁབ་ཀྱི་གནས་ཁག་ཚུ་ནང་ཡང་བྱིན་ནི་གི་འཆར་གཞི་ཡོདཔ་ཨིན་མས། ཏེ་ཤུལ་མའི་སྦྱོང་བརྡར་འདི་གསར་སྤང་རྫོང་ཁག་སེང་གེ་རྒེད་འོག་ནང་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཕྱི་རྒྱལ་གྱི་མདའ་གཞུ་གུ་རྒྱལ་སྤྱིའི་ལམ་ལུགས་ནང་སྦེ་བྷུ་ཊཱན་གྲཱན་པི་རིགས་ཟེར་མི་མདའ་རྩེདཔ་འགྲན་བསྡུར་ཐེངས་གཉིས་པའི་ནང་ལུ་རྒྱལ་ཁབ་ནང་འཁོད་དང་རྒྱལ་སྤྱི་གི་མདའ་རྩེདཔ་28ཀྱིས་གྲལ་ཁར་གཏོགས་ནུག། ཏེ་ཐིམ་ཕུག་ལུ་སྦེ་ད་རིས་མཇུག་བསྡུ་མི་ཉིནམ་གསུམ་གྱི་འགྲན་བསྡུར་འདི་ནང་འབྲུག་དང་བང་ལ་དེཤ་དེ་ལས་རྒྱ་གར་བྱང་ཤར་མངའ་སྡེ་ནང་ལས་ཏེ་མདའ་རྩེདཔ་ཚུ་གཅིག་ཁར་འཛོམས་ཏེ་རང་ལུགས་ཀྱི་ལམ་སྲོལ་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཡོདཔ་ཨིན་མས། རྒྱལ་སྤྱིའི་ལམ་ལུགས་ནང་སྦེ་མི་ཊར་50ཡོད་མི་མདའ་རྩེད་འགྲན་བསྡུར་འདི་ནང་སའིཊ་དང་ཊི་རི་གར་ཚུ་ལག་ལེན་འཐབ་སྟེ་སྦེ་རྩེད་འགྲན་འབད་ནུག། ཏེ་ཨམ་སྲུའི་དབྱེ་ཁག་ནང་རྒྱ་གར་ལས་ཤྲིཤ་ཏི་སིང་གིས་ཨང་དང་པ་དང་ཨང་གཉིས་པ་འདི་བང་ལ་དེཤ་ལས་བོ་ན་ཨག་ཏར་གྱིས་ཐོབ་ཡོདཔ་ཨིན་མས། I'm very thankful to Bhutan government and Bhutan. འགྲན་བསྡུར་འདི་ནང་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་འདི་གིས་འབྲུག་གཞུང་དང་འབྲུག་མདའ་རྩེད་ཚོགས་པ་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ལམ་སྲོལ་དང་མཐའ་འཁོར་ག་ནི་བ་དགའ་བའི་ཁར་རྒྱབ་སྐྱོར་གྱི་ཐད་ལས་འབད་རུང་མ་བཏུབ་བཏུབ་སྦེ་གནང་སྟེ་གནམ་མེད་ས་མེད་སེམས་དགའ་ཡི། And overall, I loved it here. ཏེ་ཕོ་སྐྱེས་ཀྱི་མཐའ་གཅིག་འགྲན་བསྡུར་ནང་རྒྱ་གར་ལས་པན་ཅ་ལ་ཅೌ་དྷ་རི་གིས་ཨང་དང་པ་དང་འབྲུག་ལས་རྟ་མགྲིན་རྡོ་རྗེ་གིས་ཨང་གཉིས་པ་ཐོབ་ཡོདཔ་ཨིན། ཀམ་པའུནཌ་ཨར་ཅེ་རི་ཊོར་ན་མེནཊ་ཨ་ནི་ཊི་རི་གར་དང་ཀོབ་འདི་ཚུ་ཡུཛ་འབད་འབད་རྐྱབ་ནི་འདི་ད་ལྟོ་ང་བཅས་བྷུ་ཊཱན་ནང་ལུ་མི་མང་ཤོས་ཅིག་གིས་ར་ཨིན་ཊ་རེསཊ་བསྐྱེད་མི་བཏུབ་པས་ལགས། I don't know because ཁོང་ཨ་ནི་གོ་སྐབས་ག་དེ་སྦེ་ཡོདཔ་ཨིན་ན་མ་ཤེས་དོ་འོང་ནི་མས་ལགས། ང་བཅས་ར་ནཱ་བྷུ་ཊཱན་གྱི་ནེ་ཤ་ནཱལ་ཊིམ་ཧེ་མ་བ་དྲག་སྦེ་ཏེ་མི་མངམ་འོང་མི་གུ་ལས་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། འགྲན་བསྡུར་འདི་གི་རྩེད་འགྲན་ནང་ལས་རྒྱལ་ཁ་ཐོབ་ནི་རྐྱངམ་ཅིག་གིས་མ་དོ་བར་ལུང་ཕྱོགས་རྒྱལ་ཁབ་ཚུ་གི་བར་ན་ལམ་སྲོལ་གྱི་མཐུན་ལམ་ཡར་དྲག་གཏང་ནི་དང་ཤེས་ཡོན་བརྗེ་སོར་འབད་ནི་གི་དོན་ལས་ཨིན་མས། This is the first time. འབྲུག་མདའ་རྩེད་ཚོགས་པ་གིས་འགྲན་བསྡུར་འདི་ནང་གྲལ་ཁར་གཏོགས་དགོ་པས་སླབ་མི་འདི་ད་རེས་འགོ་དང་པ་ཨིནམ་ལས་ང་བཅས་ལུ་དེ་བཟུམ་གྱི་གོ་སྐབས་བྱིན་མི་འདི་ལུ་དགའ་ཚོར་ཡོད་ཟེར་སླབ་ནི། ཏེ་མདའ་རྩེད་འགྲན་བསྡུར་ནང་གྲལ་ཁར་གཏོགས་མི་འདི་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཡར་དྲག་གཏང་ཚུགས་པའི་རེ་བ་ཡོད། ཤུལ་ལས་ཡང་གྲལ་ཁར་གཏོགས་ནི་གི་རེ་བ་དང་རྒྱ་གར་ལུ་འགྲན་བསྡུར་ཚུ་འགོ་འདྲེན་འཐབ་པའི་སྐབས་འབྲུག་པའི་མདའ་རྩེདཔ་སྡེ་ཚན་ཚུ་འབོ་ནི་སྦེ་ཡོད། Yeah, for the tournament. ཏེ་མདའ་རྩེད་འགྲན་བསྡུར་འདི་གི་དོན་ལས་འབྲུག་མདའ་རྩེད་ཚོགས་པ་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་ཡོདཔ་ད་ལས་རིམ་འདི་གིས་སྦེ་མདའ་རྩེདཔ་ཚུ་དང་མདའ་རྩེད་འདི་ལུ་དགའ་མི་ཚུ་ལུ་ཕན་ཐོགས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་ནངས་པ་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་འགྲན་བསྡུར་ནང་ལས་ཏེ་ད་རེས་སྤ་རོ་འོ་ཆུ་གི་རྩེད་ཐང་ནང་སྦེ་སྤ་རོ་FC དང་རྟ་སྒ་ནང་ཡུ་ནའི་ཊེཌ་FC གི་བར་ན་རྩེད་འགྲན་འབད་ནུག། དེ་ཁར་སྤ་རོ་FC སྡེ་ཚན་ནང་ལས་རྩེད་འགྲན་པ་ཀུན་དགའ་དབང་ཕྱུག་གིས་གོལ་གསུམ་བརྩིས་ཏེ་གོལ་དྲུག་ཡོད་དེ་རུང་ཏེ་རྟ་སྒ་ནང་ཡུ་ནའི་ཊེཌ་FC གིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་དེ་བཟུམ་སྦེ་ནངས་པ་བསྟན་སྲུང་དམག་སྡེའི་རྩེད་ཐང་ནང་སྦེ་བསྟན་སྲུང་FC དང་ཐིམ་ཕུག་སི་ཊི་FC གི་བར་ན་རྩེད་འགྲན་འབད་ནི་ལས་རིམ་འདུག། ཏེ་རྒྱལ་ཁབ་ནང་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་Bhutan Premier League གི་འགྲན་བསྡུར་ནང་རྐང་རྩེད་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རེས་རྒྱལ་སྤྱིའི་སྨན་ཡོམ་གྱི་ཉིནམ་བརྩི་སྲུང་ཞུ་ས་ལུ་གསོ་བའི་བློན་པོ་རྟ་མགྲིན་དབང་ཕྱུག་གིས་སྨན་ཁང་ཚུ་ནང་ལས་ཕར་ཏེ་གསོ་བའི་སྨན་ཡོམ་བརྒྱ་ཆ་25དེ་ཅིག་དགོངསམ་ཞུ་ཡོད་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། ད་རེས་BOB Bhutan Premier League གི་འགྲན་བསྡུར་ནང་སྤ་རོ་FC གིས་རྟ་སྒ་ནང་ཡུ་ནའི་ཊེཌ་FC ལས་གོལ་དྲུག་དང་གཅིག་སྦེ་རྒྱལ་ཁ་ཐོབ་ཅི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་དང་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་6གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་དབྱིབས་ལ་གདོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་7གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་དྲང་སྲོང་གི་དགོངསམ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་ལཱ་འབད་བསྟུན་གྲོས་འབད་ནི་དང་གོ་མི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་དབུ་མདའ་བཅག་ནི་འབྲུ་ནོར་ཕྱེད་ཀ་བཙོང་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་འདི་རང་ཟླ་4པའི་ཚེས་10དང་11་སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། འདི་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསི་ XGS2100 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2236000 དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 07342424 དང་ 0763900015 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་བཅར་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལག་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལག་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་གཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལག་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་ Rumi Overseas Employment Agent, Bhutan Overseas Jinzai, Employ Bhutan Overseas Employment Agent, Wangchu Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལག་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ 02332873 དང་ 330788 དེ་ལས་ 330787 དང་ཡང་ན་གློག་འཕྲིན་ཁ་བྱང་ overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅ་ ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཕྱད་མི་ཚུ་གིས་ངོ་མ་སྦེ་ཕྱད་གེ་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདའ་སྟེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ཁྲིམས་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། དེ་ནང་ལུ་དྲང་ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་གཙུག་སྡེ་ཚུ་གི་ཁ་ཐུག་ལས་ཞབས་ཏོག་གི་རིམ་པ་ཚུ་ག་དེ་སྦེ་ར་སྒྲིག་སྟེ་ཕུལ་དོ་ག། དེ་ཚུ་ཕུལ་བ་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་གྲུབ་འབྲས་དེ་ཚུ་ག་དེ་སྦེ་ར་ཐོན་དོ་ག། ཏེ་རང་གི་ཁ་ཐུག་ལས་ཞབས་ཏོག་ཚུ་ལེན་དགོ་པ་ཅིན་ཞབས་ཏོག་ལེན་ཐངས་དེ་ཚུ་ག་དེ་སྦེ་ཡོད་ག། ཐོབ་རིམ་པ་ཚུ་ག་དེ་སྦེ་ར་ཡོད་ག་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་གྲོས་བསྡུར་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ནཱ་སྐུ་མགྲོན་གསུམ་གྱིས་དུས་ཚོད་ཐེབས་བཏོན་ཏེ་གི་སྦེ་ནཱ་འཕྲོ་མཐུད་ཞུ་གནང་མི་ལུ་བཀའ་དྲིན་ཆེ་ཟེར། ད་ད་ཅི་ཕར་ཁྲིམས་དོན་གཙོ་འཛིན་འགོ་དཔོན་འོགམ་ལས་སྦེ་ལོག་སྟེ་ར་ཕར་ལས་འགོ་བཙུགས་དགོ་ནི་ཨིན་པས་ཟེར། ད་ནི་ཁྲིམས་ཀྱི་སྟེགས་སོགས་ཟེརཝ་ད་ཞབས་ཏོག་འདི་ཐོབ་རིམ་པ་ཅིག་ག་དང་ག་ལུ་ར་ཡོད་ག་ཅིག་མཁྱེན་དགོ་ནི་མས་པ་ལགས། དེ་ཅིག་བཅུད་བསྡུ་སྟེ་གི་སྦེ་གསུང་གནང་ཟེར། ལགས་སོ། ད་ཨ་ནི་ཁྲིམས་ཀྱི་སྟེགས་སོགས་ཀྱི་ཞབས་ཏོག་འདི་ལགས། ད་མ་པ་མི་ཉམ་ཆུང་ཏེ་རང་གི་འཚོ་བ་ར་སྐྱོང་མ་ཚུགས་མི་གི་གནས་སྟངས་ནང་ལུ་ཡོད་མི་གི་མི་ཉམ་ཆུང་ལས་ཉམ་ཆུང་ཏེ་དངུལ་གྱི་ཐད་ཁར་རྒྱུ་དངུལ་གྱི་ཐད་ཁར་ལས་ལྕོགས་གྲུབ་མེད་མི་གི་མི་ཚུ་ལུ་གོ་ནི་ཨིན་ཟེར་ཞུ་ནི་ལགས། དེ་ཚུ་ལུ་ཁྲིམས་ཀྱི་སྟེགས་སོགས་ཀྱི་ཞབས་ཏོག་ཕུལ་མི་ཁྲིམས་ཀྱི་ད་ཁོང་ཁྲིམས་ཀྱི་འདུན་ས་ལུ་རྩིས་ཞུ་རེ་ཕྱེ་དགོཔ་འབདཝ་ད་ལུ་དེ་ཚུ་ལུ་ཞབས་ཏོག་ཕུལ་མི་དེ་ལུ་གོ་ནི་ཨིན་ཟེར་ཞུ་ནི་ལགས། ད་དེ་སྦེ་ཨིནམ་ད་ལུ་ད་རུང་དེ་གི་ཁ་སྐོང་ཅིག་ག་ཅི་ཡོད་གོ་ཟེར་བ་ཅིན་ལགས། དེ་ཚུ་ལུ་རྐྱངམ་ཅིག་སྦེ་མེན་པར་ཞིན་ན་ང་བཅས་ཀྱི་ད་དྲང་ཁྲིམས་སྨིན་ཐབས་ལུ་ཏེ་ག་ར་ལུ་ང་བཅས་ར་གི་མི་སྡེ་ནང་ལུ་མི་ངོམ་ག་ར་ལུ་ཁྱབ་དགོཔ་དེ་ཁག་ཆེ་ལགས། ཏེ་དེ་འབདཝ་ལས་བརྟེན་ཏེ་གིས་ཨམ་སྲུ་དཀའ་ངལ་གྱི་གནས་སྟངས་ནང་ཡོད་མི་གི་ཅིག་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་གི་ཨ་ལུ་དེ་ལས་ཅིག་དབང་པོ་སྐྱོན་ཅན་ཏེ་སེམས་ཁམས་དང་ལུས་ཀྱི་དབང་པོ་ལུ་ཐོ་ཕོག་མི་གི་མི་ངོམ་ག་ར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་དོ་ཟེར་ཞུ་ནི་ལགས། ད་སྤྱིར་བཏང་འབད་བ་ཅིན་ང་བཅས་ར་གི་སྤྱིར་བཏང་ལུ་འབད་བ་ཅིན་ཁྱད་ཡོན་ཚད་གཞི་གཉིས་ཡོད་པས་ལགས། མིནསི་ཊེསཊ་དང་མེ་རིཊ་ཊེསཊ་ལགས། ཏེ་མིནསི་ཊེསཊ་འདི་འབད་བ་ཅིན་ཏེ་ཨ་ནི་འདི་དངུལ་གྱི་ཚད་གཞི་འདི་ཨིན་ལགས། ད་འོང་འབབ་ཀྱི་ཚད་གཞི་འདི་ག་དེ་ཅིག་འདུག་ག་བལྟ་ཡི་ཟེར་ཞུ་ནི་ལགས། ཨ་ནི་ནང་ལུ་འབད་བ་ཅིན་ཏེ་ད་ཅི་གོང་ལུ་ཞུ་མི་གི་ཨམ་སྲུ་དང་དེ་ལས་ཨ་ལུ་ཁྲིམས་དང་རྒྱབ་འགལ་བྱུང་མི་དེ་ལས་དབང་པོ་སྐྱོན་ཅན་འདི་ཚུ་ལུ་ཏེ་འདི་གནམ་མེད་ས་མེད་ཅིག་བལྟ་ནི་མེད་ཟེར་ཞུ་ནི་ལགས། ཏེ་དེ་འབདཝ་ད་ཁོང་གི་རྩིས་ཞུ་གི་རྒྱབ་ཁུངས་དང་འཁྲིལ་ཏེ་སྦེ་འབད་ཞིནམ་ད་ཞབས་ཏོག་འདི་དེ་སྦེ་ཕུལ་ནི། དེ་མེན་མི་གི་རིགས་མི་ངོམ་ག་ར་ལུ་ཐོབ་ག་ཟེར་བ་ཅིན་མི་ཐོབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཨ་ནི་ཁྱད་ཡོན་ཚད་གཞི་གཉིས་འདི་ཨིན་ཅི་མིན་ཅི་མཐའ་འཁྱོལ་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ནཱ་ཁྲིམས་ཀྱི་སྟེགས་སུ་འདི་ཕུལ་འབདཝ་ད་ལུ་གནང་འབདཝ་ད་ལུ་ཁྲིམས་ཀྱི་སྟེགས་སུ་ཅིག་རྒྱབ་མི་གིས་སྦེ་གནང་དགོ་པས་ཟེར། རྒྱབ་མི་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་སྟེགས་སུ་གནངམ་ད་ལུ་དེ་གི་རབ་དང་རིམ་པ་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ཞུ་དོ་ག་ཅིག། ད་ད་ལྟོ་ནཱ་འབྲུག་རྒྱལ་ཡོངས་ཁྲིམས་སྡེ་གཙུག་སྡེ་གི་ཁ་ཐུག་ལས་ཏེ་མེ་ཌམ་ཚེ་རིང་གིས་ཞུ་དོ་བཟུམ་སྦེ་ཏེ་ཁྲིམས་ཀྱི་སྟེགས་སུ་ཡི་ཞབས་ཏོག་གི་ཡོད་ས་གི་ཏེ་གཞི་བཙུགས་འདི་མར་ཏེ་འབྲུག་རྒྱལ་ཡོངས་ཁྲིམས་སྡེ་གཙུག་སྡེ་གི་ནང་སྦེ་ཏེ་མར་ལས་བདག་འཛིན་འདི་མར་ལས་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ལགས། ད་མི་ནང་ལུ་ཡང་དོ་རུང་ཏེ་ཁྲིམས་ཀྱི་སྟེགས་སུ་ གི་ཞབས་ཏོག་ཞུ་མི་འདི་ལེ་ཤ་ཅིག་ར་ཐོན། ཏེ་ཁོང་གིས་མར་མི་སྟོབས་ལས་འབད་དེ་འབད་ས་ཅིག་རུང་ཏེ་ག་ཡང་ང་བཅས་ཀྱི་རྒྱབ་མི་ཏེ་ཐོ་བཀོད་གྲུབ་མི་གི་ཏེ་ཡང་ད་ང་བཅས་དང་འཁྲིལ་དགོ་པས། ཏེ་མར་མ་དངུལ་གྱི་རྒྱབ་སྐྱོར་གནམ་མེད་ས་མེད་ཅིག་ཐོབ་མ་ཚུགས་པས། འབདཝ་ད་ལུ་ཏེ་མར་ལས་ཐོབ་འོང་ནི་འདི་ཏེ་ད་ཅི་ནཱ་མེ་ཌམ་གྱིས་ནཱ་གསལ་དོ་བཟུམ་སྦེ་ཏེ་གི་སྦེ་ག་ཐོབ་ཨིན་ན་ག་ལུ་མ་ཐོབ་ཨིན་ན་ཏེ་ཨ་ནི་ཚུ་མར་ལས་བལྟ་ཞིནམ་ལས་ཏེ་དེ་ལས་མར་ལས་ཁོང་གིས་མར་ལས་ཡི་གུ་ཅིག་ང་བཅས་ཡར་ལུ་བཏང་འབདཝ་ད་ལུ་ཏེ་ང་བཅས་ཡར་རྒྱབ་མི་ཐོ་བཀོད་ནང་ཡོད་མི་ཚུ་ལུ་དེ་ལས་ང་བཅས་ཀྱིས་ཁོང་ལུ་ཏེ་ཡི་གུ་ནང་སྦེ་ཏེ་ང་བཅས་ཀྱིས་ཨི་མེལ་ཐོག་ཏེ་གི་སྦེ་ཏེ་ཁོང་ལུ་ག་དང་ག་ལུ་ཏེ་ད་དེ་སྦེ་དང་འདོད་བསྐྱེད་དེ་གི་སྦེ་ཏེ་ག་གིས་ཕྱག་ཞུ་ཞུ་ནི་ཨིན་ན་ཟེར་ཏེ་ང་བཅས་ཀྱིས་ཨ་ནི་སྦེ་ཡི་གུ་རེ་ཏེ་ཁོང་ལུ་བཏང་འབདཝ་ད་ལུ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འདི་ཁོང་གི་ཁ་ཐུག་ལས་རུང་ཏེ་དང་འདོད་བསྐྱེད་དེ་གི་ར་ཏེ་ད་མར་ལུ་མི་ལྔ་དང་ཅིག་དགོ་པ་ཅིན་ཡོདཔ་10དེ་ཅིག་ར་ཏེ་ཁོང་གིས་ང་བཅས་ཀྱིས་ཕྱག་ཞུ་ཞུ་གེ་ཟེར་ཏེ་ཨ་ནི་སྦེ་དེ་གི་སྦེ་ཞུ་སྟེ་ར་ཡོད། ཏེ་འདི་ད་ལྟོ་ཚུན་ཚོད་འདི་ཏེ་ང་བཅས་འདི་གི་ཏེ་གདོང་ལེན་སྦོམ་ཅིག་ག་ནི་ཏེ་མ་འོང་། ཏེ་མ་འོངས་པ་ལུ་ཡང་ད་རུང་ང་བཅས་ཡང་ད་རྒྱབ་མི་ཚོགས་སྡེ་གི་ཁ་ཐུག་ལས་ཏེ་ད་རིན་མེད་སྟོང་པ་ཟེར་ཡོད་ག་ལས་མ་པ་ལས་ཏེ་ཁྲིམས་ཀྱི་ཞབས་ཏོག་འདི་རིན་མེད་སྟོང་པ་སྦེ་ཕུལ་ནི་གི་འབདཝ་ད་ལུ་འདི་གི་ཡིག་ཚང་ཅིག་ཏེ་ང་བཅས་ཨ་ནི་རྒྱབ་མི་ཚུ་ཐོ་བཀོད་གྲུབ། དེ་ནང་ལུ་ག་དང་ག་དེ་སྦེ་འབད་དེ་ཡོདཔ་ཨིན་ན་དེ་གི་ག་དེ་ཅིག་ནང་ལོ་གཅིག་ནང་ལུ་ཏེ་རྒྱབ་མི་གི་ཏེ་ཞབས་ཏོག་འདི་ཏེ་གཏད་སོ་གི་ཞབས་ཏོག་འདི་ག་དེམ་ཅིག་རིན་མེད་སྟོང་པ་སྦེ་ཕུལ་ཚུགས་ག། ཏེ་དེ་ཚུ་ང་བཅས་ཡང་ཐོ་བཀོད་ཅིག་ང་བཅས་བཞག་ནི་གི་དོན་ལས་ཏེ་ང་བཅས་ཡང་ཡིག་ཚང་ཅིག་གཞི་བཙུགས་རྐྱབ། ཏེ་གཞི་བཙུགས་རྩ་བ་གཞི་བཙུགས་འབད་བ་གིས་མི་བཏུབ་པས་ལགས། ཏེ་ཁོང་ལས་དུམ་གྲ་ཅིག་ང་བཅས་ཏེ་སྦྱོང་བརྡར་འདི་ཚུ་འབད་ནི་གི་ཏེ་ད་ཁོང་ཨ་ནི་སྦེ་ལྟ་བུ་ན་བུ་ཕྱག་ལཱ་ཨ་ནི་སྦེ་གནང་མི་ཚུ་ལུ་ང་བཅས་ཀྱིས་དོ་རུང་དེ་ལས་ཕར་ད་ཏེ་ཁོང་གི་ཤེས་རིག་ཏེ་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་དོ་རུང་ཨ་ནཱ་ལུ་ད་མ་དངུལ་རྒྱབ་སྐྱོར་ལུ་འཚོལ་སྦེ་སྦེ་ཏེ་ཁོང་ལུ་སྦྱོང་བརྡར་རེ་ཏེ་ད་དུས་ཚོད་ཁར་ཏེ་ང་བཅས་ཀྱིས་ཨ་ནི་སྦེ་བྱིན་ནི་གི་ཏེ་ང་བཅས་ཡང་ལས་རིམ་ཚུ་ཨ་ནི་སྦེ་བཟོ་སྟེ་གི་སྦེ་ཏེ་ཡིག་ཚང་ཅིག་ང་བཅས་ཡང་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ལགས། ལགས། ནཱ་ལས་ཁ་སྐོང་གནང་ནི་ལགས། མེདཔ་འདྲཝ་ཅིག་འབད་བ་ཅིན་ད་ཅི་ནི་ང་བཅས་ནང་འགྲིག་གི་ཞབས་ཏོག་རྣམ་པ་གཉིས་སྦེ་འདུག་སྨོ་ལགས། ཁྲིམས་དོན་ནང་འགྲིག་ལེ་སེན་ཟེར་མི་ཅིག་དང་དེ་ལས་མི་སྡེ་ནང་འགྲིག་ཞབས་ཏོག་ཟེར་མི་གཉིས། ཨ་ནི་ཞབས་ཏོག་གཉིས་ཀྱི་རིམ་པ་ལས་མཇུག་བསྡུ་སྟེ་གི་སྦེ་དེ་ནང་ལས་འཁྲུན་ཆོད་གྲོས་ཆོད་བཏོན་ཚར་མི་འདི་མཐོ་གཏུགས་ཀྱི་ལམ་ལུགས་ཅིག་ཡོད་ག་ལགས། ལོག་ཁེ་གྱོང་མ་བཏུབ་འདྲཝ་ཅིག་འབད་བ་ཅིན་མཐོ་གཏུགས་འགྱོ་ཐངས་ཀྱི་ལམ་ཅིག། སྤྱིར་བཏང་ང་བཅས་ནང་འགྲིག་གི་གཞི་རྩ་དང་འཁྲིལ་བ་ཅིན་མཐོ་གཏུགས་འདི་འབད་མ་ཆོགཔ་སྦེ་ར་ཨིན། ཏེ་འབད་མ་ཆོག་མི་འདི་ཡང་ག་ཅི་ལས་བརྟེན་ཏེ་གི་སྨོ་ཟེར་བ་ཅིན་རྩ་བ་གཉིས་ཏེ་མི་མཐུན་གྱི་ཐོག་ལས་སྦེ་ཁ་སླབ་སྟེ་གི་སྦེ་ཏེ་གན་རྒྱ་བཟོ་བཟོ་འབད་ནི་དེ་གིས་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཏེ་ང་བཅས་མི་སྡེ་གི་ནང་འགྲིག་གི་ཞབས་ཏོག་ནང་ལུ་འབད་བ་ཅིན་གན་རྒྱ་འབད་དོ་བ་ལགས། ལགས། མཇུག་འདི་གན་རྒྱ་གིས་སྦེ་མཇུག་བསྡུ་འོང་ལགས། ཏེ་ནང་འགྲིག་པ་འདི་གིས་སྦེ་ཏེ་ནང་འགྲིག་འདི་ལེགས་ཤོམ་སྦེ་མ་རྐྱབ། ཏེ་དེ་ནང་ལུ་གཡོ་སྒྱུ་དང་མགུ་སྐོར་ཏེ་འཇིགས་སྣང་བང་བཙོང་སྟེ་གི་སྦེ་ཏེ་གན་རྒྱ་འདི་ཚུ་བཟོ་བཟོཝ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་10གྱི་ནང་ན་ལུ་ཏེ་གན་རྒྱ་ལུ་དགག་བྱ་ཞུ་ནི་གི་གོ་སྐབས་འདི་ཟེར་ཞུ་ནི་སྦེ་ཨིན། དེ་ཅོག་ར་འཐདཔ་སྦེ་ང་བཅས་ནང་འགྲིག་གི་ལེ་ཚན་ནང་ལུ་ཡང་ལགས། ཁྲིམས་དོན་ནང་འགྲིག་ལེ་ཚན་ནང་ལུ་ཡང་ག་དེམ་ཅིག་སྦེ་ཏེ་ནང་འགྲིག་འདི་འགྱོ་མ་བཏུབ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་སྙན་སེང་འདི་འཕྲོ་མཐུད་དེ་གི་སྦེ་མཛད་འོང་ལགས། དེ་འབདཝ་ད་ནང་འགྲིག་འདི་གྲུབ་སྟེ་གི་སྦེ་གན་རྒྱ་འདི་ཏེ་ཁྲིམས་མཐུན་གྱི་གན་རྒྱ་སྦེ་ཏེ་བཟོ་ཡར་སོང་པ་ཅིན་ཏེ་དེ་ལུ་མཐོ་གཏུགས་ཕུལ་ནི་གི་གོ་སྐབས་འདི་མིན་འདུག། ཨིན་རུང་ཡང་ད་ཅི་ཞུ་དོ་བཟུམ་སྦེ་ནང་འགྲིག་འདི་བང་བཙོང་སྟེ་གི་སྦེ་གཡོ་སྒྱུ་ཏེ་འཇིགས་སྣང་གི་ཐོག་ལས་སྦེ་འབད་དེ་གི་སྦེ་འབད་ཡར་སོངམ་བཟུམ་ཅིག་འབད་བ་ཅིན་ཏེ་གན་རྒྱ་ལུ་དགག་བྱ་བཀལ་ནི་གི་ཏེ་ཐོབ་དབང་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འབདཝ་ད་རྩོད་གཞི་རྩ་ཕན་འདི་ཚུ་གི་བསམ་པ་རྫོགས་ཧིང་ཅིག་གཟིགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནང་འགྲིག་འབད་མི་འདི་ཞུན་དག་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་ཐོན་སྲིད་ནི་མས། དེ་ཅིག། ལགས། མ་པ་གཙོ་བོ་ར་བར་མི་ལུ་རག་ལས་པས་ལགས། ད་བར་མི་འདི་གིས་ཁོ་ར་གི་ལཱ་འགན་ཁོ་ར་གི་ཁྱད་ཚད་ཏེ་ནང་འགྲིག་པ་གི་ནང་འགྲིག་གི་ཀུན་སྤྱོད་རྣམ་གཞག་དང་འཁྲིལ་ཏེ་གི་སྦེ་ལེགས་ཤོམ་སྦེ་འབད་ད་པ་ཅིན་ཏེ་ནང་འགྲིག་གི་བྱ་རིམ་འདི་ཞུན་དག་ཏོག་ཏོ་སྦེ་རྩིཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་བསམ་པ་རྫོགས་ཏོག་ཏོ་སྦེ་ཨིན་ཟེར་ཞུ་ནི་སྦེ། ཏེ་བསམ་རྫོགས་ཏོག་ཏོ་ཞུན་དག་ཏོག་ཏོ་ཟེར་མི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྩ་ཕན་ཁོང་ར་བར་ན་བློ་སླབ་སྟེ་གི་སྦེ་གྲོས་ཐག་ཡང་ཁོང་ར་བཅད་དེ་གི་སྦེ་མཇུག་གན་རྒྱ་བཟོ་སྟེ་གི་སྦེ་འབད་མི་འདི་ལུ་ཏེ་བསམ་པ་རྫོགས་ཏོག་ཏོ་ཟེར་གཉིས་ཆ་ར་དགེ་བའི་གི་གྲངས་སུ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཨིན་རུང་ཡང་ཏེ་རེ་རེ་གཉིས་གཉིས་ཏེ་ད་རུང་བར་མི་ཤེས་ཡོན་ཆུང་། ལགས། ཏེ་ཉམས་མྱོང་འདི་མེད་འབདཝ་ད་ཏེ་དུམ་གྲ་རེ་ནང་འགྲིག་རྐྱབ་ད་ལུ་ཏེ་ལེགས་ཤོམ་རྐྱབ་དང་མ་རྐྱབ་ཀྱི་ཁྱད་པར་ཅིག་ཨིན་མོ་ཟེར། ཨིན་རུང་ཡང་ད་ལྟོ་སྤྱིར་བཏང་འདི་ག་ར་གིས་ནང་འགྲིག་འདི་ལེགས་ཤོམ་སྦེ་ར་རྐྱབ་སྟེ་ཏེ་བསམ་པ་ཡང་རྫོགས་སྦེ་ཏེ་ལེགས་ཤོམ་སྦེ་རྐྱབ་མས་ཟེར་སླབ་མི་ཙང་ཙ་ར་ཏེ་ཨིན་རུང་ཡང་རེ་རེ་གཉིས་གཉིས་ཏེ་བྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གི་དོན་ལས་ང་བཅས་གཙུག་སྡེ་གི་ཁ་ཐུག་ལས་སྦྱོང་བརྡར་འདི་ཚུ་འཕྲོ་མཐུད་དེ་སྦེ་ར་ཏེ་ང་བཅས་ཀྱིས་ ཕུལ་དང་ཕུལ་བཞིན་དུ་ཡོད། ཏེ་ལོ་གཅིག་གི་བར་ན་ལུ་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་སྟབས་བདེཝ་མ་བདེཝ་འདི་ཚུ་ག་ར་དམངས་མི་ཚོགས་པ་རྒཔོ་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་སྟེ་གིས་སྦེ་ཏེ་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་དེ་སྦེ་བྱིན་དོ་ཟེར་ཞུ་ནི་སྦེ་ཨིན་ལགས། ལགས། ལོག་སྟེ་ར་ད་རུང་ཁྲིམས་ཀྱི་སྟེགས་སུ་གི་ནང་འོང་དགོ་ནི་མས་ཟེར། ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ཁྲིམས་ཀྱི་གནས་སྟངས་ག་བཟུམ་ཅིག་ནང་ལུ་ཕུལ་དོ་ག་ཟེར་མི་ཅིག་མཁྱེན་དགོ་ནི་མས་ཟེར། དེ་མེན་པ་ཅིན་ག་ར་གིས་ཐོབ་འདྲས་ཟེར། ང་ལུ་ཡང་ཐོབ་ལམ་ཡོདཔ་འདྲས་ཟེར། མ་གཞི་ད་ཅི་ག་དང་ག་ལུ་ཐོབ་ག་གི་རིམ་པ་སྦེ་གསུངས་གནང་སྟེ་ཨིན་རུང་ཡང་ད་ལྟོ་ཁྲིམས་ཀྱི་གནས་སྟངས་ག་བཟུམ་ཅིག་རྩོད་གཞི་གི་གནས་སྟངས་ག་བཟུམ་ཅིག་ནང་ལུ་འདི་ཐོབ་ག་ཟེར། ལགས་ལགས། ད་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་ཟེར་སྒང་ལས་རིན་མེད་སྟོང་པ་སྦེ་སྦེ་གཞུང་གི་ཁ་ཐུག་ལས་རིན་མེད་སྟོང་པ་སྦེ་གནང་མས་ཟེར་སྒང་ལས་ཏེ་མི་སེར་ག་ར་ཏེ་ང་ལུ་ཡང་ཐོབ་འདྲས་ཟེར་མནོ་བའི་གི་ཐུགས་བཞེད་གནང་སྟེ་སྦེ་ཏེ་ག་ར་ཏེ་སྤྱོད་ནི་གི་ཉེན་ཁ་ཡང་འདུག་ལགས། ཏེ་ལེ་ཤ་སྦེ་འོངམ་སྒང་ལས་ཏེ་ནཱ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་ནང་ལུ་ཡང་གདོང་ལེན་བྱུང་ནི་ཨིན་པས་ལགས། ཏེ་དེ་དང་ཅོག་འཐདཔ་སྦེ་ད་ཞབས་ཏོག་འདི་ད་ཅི་གོང་ལས་ཞུ་དོ་བཟུམ་སྦེ་གཞི་རྩ་དང་ནུས་རྩལ་གཉིས་ཆ་ར་ལུ་ཨིན་ཟེར་ཞུ་ནི་ལགས། ཏེ་དེ་ཐོབ་དགོ་ཨ་ནི་ཞབས་ཏོག་འདི་ཐོབ་དགོ་པ་ཅིན་ཏེ་ཁྱད་ཚད་ཀྱི་ཚད་ཡིན་གྱི་ཁྱད་ཚད་འདི་ད་ཅི་ཞུ་དོ་བཟུམ་སྦེ་མིནས་ཊེསཊ་དང་མེ་རིཊ་ཊེསཊ་ཨིན་ལགས། ཨ་ནི་གཉིས་མཐར་འཁྱོལ་དགོ་ཟེར་ཞུ་ནི། དེ་གི་ནང་དེ་ཉིད་ལས་ད་རུང་རྩོད་གཞི་གི་གནས་སྟངས་ག་ར་ནང་ལུ་ཐོབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ལགས། ད་གཞི་རྩ་གི་རིགས་ནང་ལུ་འབད་བ་ཅིན་ད་རྩོད་གཞི་མཇུག་བསྡུ་འཁྲུན་ཆོད་ཐོན་ཚར་སྦེ་སྦེ་ཏེ་བསྟར་སྤྱོད་ཀྱི་རིགས་ཀྱི་ཨིན་པ་ཅིན་ཏེ་དེ་ཚུ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ད་རྩོད་གཞི་ཆོད་དགོཔ་ཅིག་ཏེ་འཁྲུན་ཆོད་ཐོན་དགོཔ་ཐོན་སྦེ་སྦེ་བསྟར་སྤྱོད་ཀྱི་ནང་ལུ་ཙམ་ཅིག་ལྷོད་ནི་དེ་གིས་ལགས། ཏེ་དེ་དང་ཅོག་འཐདཔ་སྦེ་ད་བཙག་འཐུ་གི་རིགས་ཀྱི་རྩོད་གཞི་དང་ཏེ་དེ་ལས་མ་རྩ་རྩ་སྟོང་གི་རིགས་དེ་ཚུ་ཏེ་དེ་ཚུ་ནང་ལུ་ཏེ་ཞབས་ཏོག་འདི་མི་ཐོབ་ཟེར་ཞུ་ནི་ལགས། དེ་མེན་པའི་གི་རིགས་ཏེ་གཞན་མི་དེ་ཚུ་ནང་འདི་ང་བཅས་ཀྱིས་ཞབས་ཏོག་འདི་ད་ཡར་གྱི་ཚད་གཞི་གཉིས་ནང་ལུ་མཐར་འཁྱོལ་བ་ཅིན་ཏེ་ཞབས་ཏོག་འདི་ག་ར་ནང་ཐོབ་ཟེར་ཞུ་ནི་ལགས། ད་མང་ཆེ་ཤོས་ཅིག་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་རྩོད་གཞི་མཇུག་བསྡུ་ག་ར་འབད་ཚརཝ་ད་ལུ་ཁྱེད་ཀྱིས་མ་བཏུབ་ཟེར་ཞབས་ཏོག་འདི་ལེན་སྤྱོད་པར་འོང་མི་དེ་སྦེ་འོངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་སྒྲིག་གཞི་དང་འཁྲིལ་བ་ཅིན་ཏེ་ཞབས་ཏོག་འདི་མ་ཐོབ་པས་ཨིན་ཟེར་ཞུ་ནི་ལགས། བསྟར་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ལགས། ལགས། རྒྱབ་མི་ཚོགས་སྡེ་གི་ཐད་ཁར་ད་རྒྱབ་མི་ཟེར་བའི་སྒང་ལས་རྒྱབ་མི་ཚོགས་སྡེ་ནང་ལུ་ཐོ་བཀོད་གྲུབ་མི་ཅིག་དགོ་པས་ལགས། དེ་བཟུམ་སྦེ་ཁྲིམས་དྲུང་འབད་རུང་ཡང་ཐོ་བཀོད་གྲུབ་མི་ཅིག་དགོ་པས་ཟེར། ཨིནམ་ད་ལུ་མི་སྡེ་ནང་ལུ་རྫོང་ཁག་གི་ཡི་གུ་འབྲི་ལྷག་ཡོད་མི་ཅིག་གིས་བཤེར་ཡིག་འདི་ཚུ་ཁྲིམས་ཀྱི་འདུན་ས་ལུ་ཕུལ་ནི་གི་བཤེར་ཡིག་འདི་ཚུ་བཟོ་གན་རྒྱ་འདི་ཚུ་བཟོ་སྦེ་སྦེ་འདི་ཚུ་ཆོགཔ་དང་མ་ཆོག་པའི་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། འདི་ཚུ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འདི་ལུ་ལྟ་རྟོག་ཅིག་ག་དེ་སྦེ་ར་གནང་དོ་ག་ཟེར། ང་བཅས་ཀྱི་རྒྱབ་མི་བཅའ་ཁྲིམས་དང་ཏེ་འཁྲིལཝ་ད་ལུ་ད་རྒྱབ་མི་ཅིག་མར་ཁྲིམས་ཀྱི་འདུན་ས་ལུ་ཏེ་རྒྱབ་མི་སྦེ་ཏེ་རྩོད་གཞི་ནང་བཅའ་མར་གཏོགས་པར་འགྱོ་དགོ་པ་ཅིན་ཏེ་རྒྱབ་མི་གི་ལག་ཁྱེར་འདི་ཏེ་ཡར་སྤྲོད་ཞིནམ་ད་ཏེ་ཡར་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་དེ་མེན་པའི་གི་རིགས་ཅིག་དོ་རུང་ང་བཅས་ར་གི་ཏེ་ད་ཤེས་ཡོན་འདུམ་འགྲིག་རེ་ཨ་ནི་སྦེ་ཐོབ་སྦེ་འབད་མི་གི་ཏེ་ད་ཁྲིམས་དྲུང་ཟེར་སྔོན་མ་ཁྲིམས་དྲུང་ཟེར་སླབ་མས། ཏེ་ད་ཨ་ནི་ཚུ་ཏེ་སྔོན་མ་ལས་ཁག་ཅིག་ཧེ་མ་ལས་ཁོང་ཏེ་ལག་ཁྱེར་སྤྲོད་དེ་གི་སྦེ་ཏེ་དེ་ཚུ་ལཱ་འཕྲོ་མཐུད་དེ་འབད་དེ་གི་སྦེ་འདུག། ཏེ་དེ་མེན་པའི་གི་རིགས་ཅིག་འདི་དེ་ཚུ་ཏེ་ད་ལག་ཁྱེར་ང་བཅས་ལས་ལག་ཁྱེར་གནང་བའི་ཁར་ལུ་ཏེ་ཕར་ཏེ་ཧེང་སྐལ་ཁ་ཐུག་ལས་ཏེ་དེ་དང་འབྲེལ་བའི་གི་ཚོང་འབྲེལ་འབད་ཆོག་པའི་གི་ཏེ་ཁོང་དོ་རུང་ལག་ཁྱེར་ཅིག་ལའི་སེནསི་ཅིག་ལེན་ཏེ་གི་སྦེ་ཏེ་དེ་ལཱ་འདི་དེ་སྦེ་ཁོང་འབད་དེ་ར་ཡོད་ཟེར། ད་དེ་མེན་པའི་གི་རིགས་ཅིག་འདི་དོ་རུང་ད་ང་བཅས་ར་གཡུས་ཁ་ལུ་ཨིན་རུང་འདྲ། ཏེ་ཁྲོམ་ནང་ཨིན་རུང་འདྲ། ཏེ་ཨ་ནི་སྦེ་ད་ཡི་གུ་འབྲི་ཤེས་མི་གི་ཏེ་འདི་ཚུ་ཏེ་ཨ་ནི་སྦེ་ནང་ཁང་ནང་གི་ཏེ་ནང་འགྲིག་གི་བློ་རིག་རྐྱབ། ཏེ་དེའི་མཇུག་བསྡུ་ས་ཡོད་ཤུལ་མ་དེ་གུ་རེ་ཏེ་བྲིས། ཏེ་དེ་ལས་ཏེ་གན་རྒྱ་རེ་ཨ་ནི་སྦེ་བཟོ་འབད་མི་ཚུ་ཏེ་ང་བཅས་ཡང་འདི་ཚུ་འདི་ང་བཅས་ཀྱིས་ཡར་ལས་ཏེ་ཐོ་བཀོད་ཏེ་ང་བཅས་ཀྱིས་དེ་སྦེ་ད་ལྟོ་མེད། ཏེ་ཨིན་ཅང་འདི་རུང་འདི་ནང་ལུ་འབད་མི་ཆོག་ཟེར་བའི་གི་འདི་རྩ་ལས་ར་མིན་འདུག་ཟེར་ཞུ་ནི་ལགས། ད་འབད་མ་ཆོག་མི་འདི་ཏེ་ཁོང་གིས་ཚོང་སྒྱུར་འཐབ་སྟེ་གི་སྦེ་གན་རྒྱ་ཅིག་བཟོ་རུང་འདི་ཁོང་གིས་ཏེ་གོང་ཚད་རྐྱབ། དེ་ནང་ལས་འདི་ཏེ་དངུལ་ཅིག་མ་དངུལ་ཅིག་ལེན། ཏེ་དེ་ལས་ཡི་གུ་ཅིག་བཟོ་རུང་ཏེ་ཞུ་ཚིག་ཅིག་བཟོ་རུང་དེ་ལས་ཡི་གུ་ལེན་ཆོག་པ་ཅིན་ཏེ་འདི་ཏེ་རྩ་ལས་ར་ཏེ་མི་ཆོག་ཟེར་ཞུ་ནི། ཏེ་གཞན་མི་གི་ཡི་གུ་གན་རྒྱ་བཟོ་ས་ཅིག་འདི་ཏེ་ང་བཅས་ར་གན་རྒྱ་གི་རྣམ་གཞག་དང་འཁྲིལ་ཏེ་གི་སྦེ་ཏེ་འོས་འབབ་ལྡན་པའི་ཡར་སོང་པ་ཅིན་ཏེ་འདི་ཚུ་འདི་ཁོང་ར་རིན་མེད་སྟོང་པ་འབད་བ་ཅིན་ཏེ་འདི་ཁོང་ར་འབད་ཆོག་ཟེར་ཞུ་ནི་ལགས། གཞུང་འབྲེལ་ཡི་གུ་གི་རྣམ་གཞག་དང་མཐུནམ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་རྒྱབ་མི་ར་འབད་མི་དགོ། ཁྲིམས་དྲུང་ར་འབད་མི་དགོ་ཟེར། ཨིནམ་ད་ལུ་འཐུས་སྤྲོད་ལེན་གྱི་ཐད་ཁར་འདི་མནོ་བསམ་བཏང་དགོ་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་ནཱ་ཁྲིམས་དོན་གཙོ་འཛིན་འགོ་དཔོན་ངོམ་ལུ་ཞུ་དགོ་ནི་མས་ཟེར། ད་ཁྲིམས་ཀྱི་སྟེགས་སུ་ཟེར་བའི་སྒང་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་མི་དེ་ནང་ལུ་ག་ནི་བ་དགོས་མཁོ་ཆེ་བའི་གི་ཁྲིམས་ཀྱི་ཞབས་ཏོག་ཅིག་ཨིན་པས། རིན་མེད་སྟོང་པ་སྦེ་གནང་ནི་འདུག། ཏེ་གཞུང་གི་ཁ་ཐུག་ལས་འཐུས་སྤྲོད་དེ་གིས་སྦེ་རྒྱབ་མི་ཚུ་དེ་ནང་ལུ་བཅའ་མར་གཏོགས་བཅུགཔ་ཨིན་པས་ཟེར། ཨིནམ་ད་ལུ་དེ་གི་སྐོར་ལས་ཧ་གོ་མི་བཅའ་ཅི་མས། ཧ་མ་གོ་མི་བཅའ་ནི་དེ་ཅིག་འདུག་ཟེར། གོ་མི་ཚུ་གིས་ཏེ་མགུ་འཐོམ་སུ་ཅིག་སྦེ་སྡོད་པའི་གི་གནས་སྟངས་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་ཁྲིམས་ཀྱི་སྟེགས་སུ་གི་རིམ་པ་ཚུ་ཧ་ཐེབས་སྦེ་འགོ་ནི་གི་དོན་ལུ་ནཱ་ལས་ཕར་གྱི་འཆར་གཞི་དང་ཐབས་ལམ་ཅིག་ག་ཅི་ར་སྒྲིག་དོ་ག་ཟེར། ལགས་ལགས། ད་མ་པ་ཁྲིམས་ཀྱི་སྟེགས་སུ་གི་ཞབས་ཏོག་འདི་ལྟེ་བ་འདི་འགོ་བཙུགས་ཞིནམ་ད་ཏེ་ཞབས་ཏོག་འདི་གི་སྐོར་ལས་གོ་བ་བརྡ་སྤྲོད་སྤེལ་དགོཔ་འདི་ཁག་ཆེ་ཤོས་ཅིག་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ལྟེ་བ་འདི་འགོ་བཙུགས་ཞིནམ་ད་ཁྲིམས་ཀྱི་སྟེགས་སུ་གི་ཞབས་ཏོག་གི་སྐོར་ལས་གོ་བ་བརྡ་སྤྲོད་འདི་མ་བཏུབ་བཏུབ་སྦེ་ང་བཅས་ར་ཁ་ཐུག་ལས་འབད་ཡི་ཟེར་ཞུ་ནི་ལགས། ཏེ་ཁྲིམས་ཀྱི་འདུན་ས་ལུ་དྲང་ཁྲིམས་ནང་ལུ་ཕྱག་ཞུ་མི་གི་དྲང་དཔོན་ལས་ར་འགོ་བཙུགས་ཏེ་རྩོད་སྲུང་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ཁོང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་ཅི་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ཏེ་མི་སྡེ་གི་འགོ་ཁྲིདཔ་ཏེ་རྫོང་ཁག་གཉིས་ནང་ལུ་འབད་ཚར་ཡི་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་རྒྱབ་མི་འདི་ཚུ་རྒྱབ་མི་ཚོགས་སྡེ་གི་ནང་ལུ་ཐོ་བཀོད་གྲུབ་སྟེ་ཡོད་མི་གི་རྒྱབ་མི་འདི་ཚུ་ལས་ཁོང་གིས་ཏེ་ཨ་ནི་བཟུམ་གྱི་ཞབས་ཏོག་འདི་ཕུལཝ་ད་ལུ་ཏེ་ག་ཅི་ག་ཅི་ར་ཁོང་གི་ཆ་རྐྱེན་འདི་ག་ཅི་ར་ཨིན་ན་དེ་ཚུ་ནང་ལུ་འབད་བཏུབ་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དེ་གི་སྐོར་ལས་གོ་བ་བརྡ་སྤྲོད་སྤེལ་ཡི་ཟེར་ཞུ་ནི་ལགས། དེ་ཚུ་ད་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་དགོཔ་འདུག་ཅི་འབད་བ་ཅིན་དེ་ཚུ་ཡང་ཁག་ཆེ་ལགས། ད་ད་ལྟོ་ཚུན་ཚོད་སྦེ་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འདི་འགོ་འདྲེན་འཐབ་སྟེ་ར་འབད་ཟེར་ཞུ་རུང་ད་ང་བཅས་ཀྱི་དབུལ་ཕོངས་ཀྱི་དཀའ་ངལ་ཡོད་མི་ད་དངུལ་གྱི་ཁ་ཐུག་ལས་རྒྱུ་དངོས་ཀྱི་ཁ་ཐུག་ལས་སྦེ་ཏེ་མི་ཉམ་ཆུང་ཏེ་ཁྲིམས་ཀྱི་སྟེགས་སུ་གི་ཞབས་ཏོག་དགོ་མི་འདི་ཚུ་མང་ཤོས་ཅིག་ར་ཏེ་གཡུས་མཐའ་ཟུར་ནང་ལས་ཕར་འབད་ནི་འདི་གིས་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ག་དེམ་ཅིག་ར་འབད་དེ་ར་འབད་ཟེར་ཞུ་རུང་ཁྱབ་ཆེ་དྲགས་སྦེ་འགྱོ་མ་ཚུགསཔ་ལས་བརྟེན་ཏེ་མ་འོངས་པའི་འཆར་གཞི་འབད་རུང་ཏེ་དང་པ་གོ་བ་བརྡ་སྤྲོད་འདི་ཁག་ཆེ་ཟེར་ཞུ་ནི་ལགས། ཁྲིམས་ཀྱི་སྟེགས་སུ་འདི་གཞི་བཙུགས་འབད་ལྟེ་བ་ནང་ལས་ཞབས་ཏོག་ཕུལ་མི་ཡོད་དེ་ར་འབད་ཟེར་ཞུ་རུང་གཙོ་བོ་ར་ཞབས་ཏོག་སྤྱོད་མི་འདི་ཁག་ཆེ་ཟེར་ཞུ་ནི་ལགས། ཞབས་ཏོག་སྤྱོད་མི་འདི་ཚུ་ལུ་ཏེ་གོ་བ་བརྡ་སྤྲོད་འདི་ཏེ་ལེགས་ཤོམ་ཅིག་སྦེ་སྤེལ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ང་བཅས་ཀྱི་ཞབས་ཏོག་ང་བཅས་ཀྱི་དམིགས་ཡུལ་འདི་འགྲུབ་མི་ཚུགས་ནི་མས་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ད་དེ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ནི་གི་དོན་ལུ་ཏེ་གཅིག་འདི་ཏེ་ང་བཅས་ཞབས་ཏོག་ཕུལ་མི་ཏེ་རྒྱབ་མི་འདི་ཚུ་གི་ཡོན་ཏན་ཁ་སྐོང་ཁོང་ལུ་སྦྱོང་བརྡར་འདི་ཚུ་ཕུལ་དགོཔ་གལ་ཆེ། ཏེ་འདི་ཚུ་ང་བཅས་ཏེ་རུང་མ་པ་རྒྱབ་མི་ཚོགས་སྡེ་གི་ཁ་ཐུག་ལས་འཆར་གཞི་ཡང་འདུག། ཏེ་ད་ལྟོ་ཚུན་ཚོད་ང་བཅས་གཙུག་སྡེ་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་མ་དངུལ་རྒྱབ་སྐྱོར་འཚོལ་སྦེ་ཏེ་ང་བཅས་སྦྱོང་བརྡར་འདི་ཚུ་འབད་དེ་ར་ཡོད་ཟེར་ཞུ་ནི་ལགས། ཏེ་དེ་དང་ཅོག་ར་འཐདཔ་སྦེ་ཁག་ཆེ་ཤོས་ཅིག་ག་ཅི་མཇལཝ་མས་ཟེར་བ་ཅིན་ལགས། ད་ང་བཅས་དྲང་ཁྲིམས་ཀྱི་ནང་ལུ་ཁག་ཆེ་ཤོས་ཅིག་ཏེ་གཙུག་སྡེ་ལེ་ཤ་ད་ཅི་ནཱ་གིས་གསལ་ཏེ་གསུངས་དེ་སྨོ་ལགས། གཙུག་སྡེ་ལེ་ཤ་ཡོད་ནི་འདི་གིས་ཏེ་དེ་ཚུ་ཞབས་ཏོག་གཙུག་སྡེ་གཅིག་དང་གཉིས་ཀྱིས་སྦེ་སྒྲུབ་ཚུགས་པར་ལཱ་ཁག་དམིགས་ཡུལ་འདི་སྒྲུབ་ཚུགས་པར་ལཱ་ཁག་འདུག་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་གཙོ་བོ་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་གཙུག་སྡེ་གཞན་མི་འདི་ཚུ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཏེ་ཞབས་ཏོག་ཕུལ་ནི་གི་ནང་ལུ་བརྩོན་ཤུགས་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། རྒྱབ་མི་ཚོགས་འདུ་ལུ་ཅིག་ཞུ་དགོ་ནི་མས་ཟེར། ད་ད་ཅི་ནཱ་ལས་འཐུས་སྤྲོད་ལེན་གྱི་ཐད་ཁར་འབད་རུང་ཏེ་དེ་ལས་ཀུན་སྤྱོད་རྣམ་གཞག་རྒྱབ་མི་དང་ཁྲིམས་དྲུང་ཚུ་གི་ཀུན་སྤྱོད་རྣམ་གཞག་གི་ཐད་ལས་འབད་རུང་ལྟ་རྟོག་ཚུ་དམ་དམ་གནང་བ་གིས་མ་ཚད་ད་ལུ་འཐུས་ཤོར་མི་ཚུ་ཁྲིམས་ཡང་བཀལ་གྱི་ཡོད་གི་ལོ་རྒྱུས་སྦེ་གསུངས་གནང་དེས་ཟེར། ཨིན་དེ་གིས་སྦེ་འབད་རུང་མི་སྡེ་ནང་ལུ་དེ་ཚུ་གི་ཁྲིམས་དྲུང་གི་ཁ་ཐུག་ལས་ཡི་གུ་ཅིག་བཟོ་སྟེ་འབད་རུང་རྒྱབ་མི་ཚུ་གིས་ཡང་རྩོད་གཞི་གི་རིམ་པ་ནང་བཅའ་མར་གཏོགས་ཏེ་འབད་རུང་ཁོང་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་ཅིག་མེད་པས་ཟེར་གྱི་ཉག་ཉོག་བརྡུང་མི་རེ་ཐོན་ནི་འདུག་ག་ཟེར། དེ་ཚུ་ཉོག་བཤད་བཀོད་མི་རེ་ག་དེ་སྦེ་ཐོན་དོ་ག་ཟེར། ལགས་བཀའ་དྲིན་ཆེ་ལགས། ད་དེ་གི་སྐོར་ལས་ཞུ་བ་ཅིན་ད་ང་བཅས་ཀྱི་རྒྱབ་མི་དང་ཏེ་རྩ་ཕན་གཙོ་བོ་རྒྱབ་མི་ཆོད་མི་གི་ཏེ་ད་གཙོ་བོ་འདི་ཨིན་པས་ལགས། ད་ཨ་ནི་རྩོད་རྙོག་འདི་ཐོནམ་ད་ཏེ་ཕྲང་ཕྲང་ར་ཏེ་ད་ང་བཅས་འབད་བ་ཅིན་ལེན་མི་བཟུམ་སྦེ་ཚུད་དགོ་པས་རྒྱབ་མི་འདི་ལགས། ད་ཨ་ནི་འབད་སྒང་ལས་ཏེ་གླ་ཆ་གི་སྐོར་ལས་ཨིན་པས་ལགས། གླ་དངུལ་ལགས། རྒྱབ་མི་གི་གླ་དངུལ། ཏེ་ཨ་ནི་རྒྱབ་མི་གི་གླ་དངུལ་འདི་གི་ཐད་ལུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཏེ་ང་བཅས་རྒྱལ་སྤྱི་ནང་བལྟཝ་ད་ལུ་ཏེ་ང་བཅས་ཀྱིས་ཏེ་ཚད་འཛིན་ཅིག་བཟོ་དགོ་པས་ཟེར་ང་བཅས་ཧེ་མ་ལས་ར་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཞིབ་འཚོལ་ལེ་ཤ་ཅིག་ར་འབད་ད་ཡི། དེ་འབདཝ་ད་ལུ་ཙམ་ཏེ་རྒྱལ་སྤྱི་ནང་ལུ་ཏེ་ག་ཏེ་མིན་འདུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བཟོ་ཐབས་ཡང་མིན་འདུག། ཅིག་འབད་སོངམ་ད་ལུ་ཏེ་བཟོ་མ་ཚུགས་མི་དེ་རུང་ཚོང་འབྲེལ་འབདཝ་ལས་བརྟེན་ཏེ་གིས་སྦེ་ཁོང་ར་གཉིས་ཀྱི་རྩ་ཕན་གཉིས་ཀྱི་བར་ན་འབད་ནི་དེ་གིས་ཏེ་ང་བཅས་ཀྱིས་འདི་ཏེ་བཟོ་ནི་གི་དེམ་ཅིག་ཏེ་ཐབས་ཤེས་གནས་སྐབས་ཅིག་ད་ལྟོ་ཚུན་ཚོད་ང་བཅས་ཀྱིས་མ་ཐོབ་ཟེར་ཞུ་ནི་ལགས། ད་ཨིན་རུང་འདི་གི་ཉོག་བཤད་བཀོད་མི་འདི་ཏེ་ད་ད་ཅི་ལས་ང་ཞུ་དོ་བཟུམ་སྦེ་ཧ་ལམ་ཡར་ལུ་ཏེ་གྱངས་ཁ་འབད་བ་ཅིན་ད་ད་རེས་ཀྱི་ཚུན་ཚོད་ཀྱི་ནང་འཁོད་ལུ་རྩོད་རྙོག་50 ལྷག་ཙམ་ཅིག་ཏེ་ང་བཅས་ཀྱིས་ཡར་ལུ་ཏེ་སྒྲིག་གཞི་ཚོགས་པ་གིས་སྦེ་ ཏེ་སྙན་སེང་མཛད། ཏེ་སྙན་སེང་མཛད་གྲོས་ཆོད་བཏོན། དེ་ལས་ང་བཅས་ཡར་རྒྱ་མི་ཚོགས་སྡེ་གི་འཐུས་མི་ཚུ་གིས་སྦེ་ཏེ་ཁོང་གིས་བཏུབ་མི་འདི་ཡོད། ཁོང་གིས་ཡར་ཕུལ་མི་འདི་གྲོས་འབུལ་ཕུལ་མི་འདི་བཏུབ་ཨིན་ན་མ་བཏུབ་ཨིན་ན་ཏེ་ཉིན་རྒྱབ་ཚུ་ང་བཅས་ཀྱིས་ད་ཤར་ཤར་སྦེ་ར་ཨ་ནི་སྦེ་བསྐྱལ་དོ་ཟེར་ཞུ་ནི་ལགས། ད་འདི་གཙོ་བོ་ར་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ད་རྒྱ་མི་འདི་ལས་མེད་སྦེ་འཚོལ་བར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་གི་ད་འཛོལ་བ་འདི་ཏེ་རྒྱ་མི་འཚོལ་བར་འགྱོ་མི་གི་ཏེ་མི་ངོམ་འདི་ལུ་ཏེ་བཅོལ་རྩ་བསྡུ་ལེན་གནམ་མེད་ས་མེད་ཏེ་ཁོ་གི་འགན་ཁུར་དང་འགན་འཁྲི་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཁོ་གིས་ཐོབ་ལམ་མེད་པའི་གི་ཐོབ་ལམ་བྱིན་གེ་ཟེར། འོས་འབབ་མེད་པའི་གི་འོས་འབབ་བྱིན་གེ་ཟེར། ཏེ་ད་ཅི་ང་ལོག་ཅི་ར་ཞུ་ཡི། ད་གློ་བུར་གྱི་ཟེར་བརྒྱ་ཆ་རྩོད་གཞི་འདི་རྒྱལ་སོང་པ་ཅིན་ང་བརྒྱ་ཆ་50་བྱིན་གེ་ཟེར། ཡང་ཅིན་མ་ང་གིས་ས་ཅིག་ཞུ་རུང་དེ་ལས་ང་གི་འཁྲུན་ཆོད་འདི་ཏེ་ངེའི་ཁ་ཐུག་ལས་སྦེ་ཏེ་ང་རྩོད་གཞི་འདི་ང་རྒྱལ་སོངམ་ཅིག་འབད་བ་ཅིན་ང་གིས་ཁྱོད་ལུ་ས་ཐིག་ཐེབས་སྤྲོད་གེ་ཟེར་མི་འདི་ང་བཅས་ཀྱི་བཅའ་ཁྲིམས་ནང་གསལ་ཏོག་ཏོ་སྦེ་ར་ཡོད། ལགས། ཏེ་འདི་རྩ་ལས་ར་འདི་ལེན་ཐབས་མི་ཆོག། འདི་ང་བཅས་ཀྱིས་ཉིན་རྒྱབ་བསྐྱལ་ཡི་ཟེར་ཞུ་ནི་ལགས། ཁོང་རྒྱ་མི་ཅིག་ཨིན་ཅིག་ང་བཅས་ཀྱིས་ལག་ཁྱེར་ད་ཆ་མེད་བཏང་སྟེ་གིས་མ་འདི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལ་ལུ་ཅིག་གིས་ཏེ་ང་བཅས་ར་ད་ཁྲིམས་དྲུང་འདི་ཚུ་གི་ཁ་ཐུག་ལས་ཨིན་པས། ཏེ་ད་ང་ནཱ་ཐད་ཀར་དུ་ཕྲང་སྟེ་ར་ཞུ་དགོ་པས། ཏེ་ད་ཨ་ནི་ཚུ་གིས་ཏེ་ཁོང་གི་འགན་ཁུར་དང་འགན་འཁྲི་འདི་ཞུ་རྩིས་ཅིག་བ་གཞན་མི་ཆོག་ལགས། ཞུ་རྩིས་ཅིག་ཏེ་འདི་དང་བསྟུན་པའི་གི་ཏེ་ཤོག་གྲངས་ཀྱི་གླ་ཅིག་ཁོང་ར་གི་གླ་ཁྲིམས་ཅིག་ཁོང་ར་ལེན་མི་ཨིན་རུང་ད་རེ་རེ་གཉིས་གཉིས་ཀྱིས་ཏེ་འབུམ་ལྔ་བཙུགས་ད་ཏེ་ཁྱོད་ཀྱི་ཡིག་ཆ་ལེ་ཤ་ཅིག་ར་བཟོ་དགོ་པས། འབུམ་10་བཙུགས་ད་ཟེར་ཏེ་ཨ་ནི་བཟུམ་མའི་གི་ད་རྩོད་རྙོག་ལེ་ཤ་ཅིག་ར་ཐོནམ་མས། ཏེ་དེ་ཚུ་ཡང་ང་བཅས་ཀྱིས་ད་ཡར་ང་བཅས་ཡར་ལུ་རྩོད་རྙོག་ནང་ལུ་ཏེ་ཡར་བཙུགས་ཏེ་གི་སྦེ་མཐོང་པ་ཅིན་ཏེ་འདི་ང་བཅས་ཀྱིས་གདོང་ལེན་འབད་ར་འབད་ནི་ཨིན་ཟེར་ཞུ་ནི། འབད་དེ་ར་ཡོད་ཟེར་ཞུ་ནི། ལགས། དེ་ལས་དེ་གིས་མ་ཚད་པར་ད་གཅིག་འདི་ད་མི་མང་ལུ་གོ་བརྡ་སྤྲོད་དགོཔ་འདི་ག་ཅི་སྨོ་ཟེར་བ་ཅིན་ད་འཁྲུན་ཆོད་གནང་ཚར་བའི་གི་ཏེ་རྗེས་སུ་ལུ་ཏེ་ང་བཅས་ཡར་སྒྲིག་གཞི་ཚོགས་པ་ཅིག་འདུག་ཟེར་ཁོང་ཧ་གོཝ་མས་ལགས། ཏེ་དེ་ལས་ང་བཅས་ཡར་གྱི་ལྟ་རྟོག་པ་ཡང་ང་བཅས་ཨིན་པས། ཏེ་དེ་ལས་ཀུན་སྤྱོད་རྣམ་དག་དང་མ་འཁྲིལ་བའི་གི་ལཱ་ཡང་ད་འབད་བ་ཅིན་ཉེས་བྱ་བཀལ་འོང་མས་ཟེར་མི་འདི་ད་ཧ་ལམ་ཅིག་ཏེ་མང་ཤོས་ཀྱིས་ཧ་གོཝ་མས་ལགས། ཏེ་རྩོད་གཞི་འདི་ག་ར་མཐའ་མཇུག་གི་འཁྲུན་ཆོད་འདི་ཡང་མངོན་མཐོ་ཁྲིམས་ཀྱི་འདུན་ས་ལས་དྲངས་གནང་ཚརཝ་ད་ལུ་ད་ང་བཅས་ཁྲིམས་ཀྱི་ང་བཅས་ཡར་ལུ་ཏེ་རྒྱ་མི་ཚོགས་སྡེ་གི་སྒྲིག་གཞི་ཚོགས་པ་ནང་ལུ་ཏེ་ཁོང་གིས་རྩོད་རྙོག་བཙུགས་པར་འོངམ་མས་ལགས། ད་ཁོང་གི་རེ་བ་ལུ་ག་ཅི་སྨོ་ཟེར་བ་ཅིན་ད་མཐའ་མཇུག་འཁྲུན་ཆོད་འདི་རྒྱ་མི་གི་ཀུན་སྤྱོད་རྣམ་དག་ལས་འགལ་མི་འདི་ཁོང་གིས་ཏེ་སྒྲུབ་བྱེད་ཐོབ་སྟེ་གི་སྦེ་འདི་ཁུངས་བཀལ་ད་པ་ཅིན་ཏེ་ཁོང་ལུ་ཏེ་འཁྲུན་ཆོད་འདི་བསྒྱུར་བཅོས་རྐྱབ་ཚུགས་པས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཏེ་རྩ་ལས་ར་མི་ཆོག། རྩ་ལས་ར་འདི་ང་བཅས་ཀྱིས་འབད་ཐབས་ར་མི་ཆོག་ཟེར་ཞུ་ནི་ལགས། མཐའ་མཇུག་གི་འཁྲུན་ཆོད་འདི་གནང་ད་ཞིནམ་ལས་ད་ཨིན་རུང་ཁོ་གིས་ཀུན་སྤྱོད་རྣམ་དག་ལས་འབད་བའི་གི་ཏེ་ད་ལཱ་རེ་འབདཝ་ཏེ་ལ་ལུ་ཅིག་ཉོག་བཤད་ག་དེ་སྦེ་ཐོནམ་སྨོ་ཟེར་བ་ཅིན་ད་ང་ནཱ་ཁ་ཙ་སྦེ་ཞུ་དགོ་པས། ལ་ལུ་ཅིག་གིས་ད་རྒྱ་མི་མེན་མི་གིས་རྒྱ་མི་ཨིན་ཟེར་ཏེ་གི་སྦེ་ཏེ་ད་ལ་ལུ་མི་ཨོསི་ཊྲེ་ལི་ཡ་ཨིན་པས་ལགས། ལ་ལུ་ཕར་ཡུ་ཨེསི་ཨེ་ཨིན་པས་ལགས། ཏེ་ནཱ་རྒྱ་མི་ཨིན་ཟེར་ང་རྒྱ་མི་གི་ལག་ཁྱེར་ཡོད་ཟེར་ཏེ་ཨ་ནི་སྦེ་རྫུན་ཧམ་བཤད་མགུ་སྐོར་འབད་དེ་གི་སྦེ་ཏེ་ཁོང་གིས་ཏེ་ཏི་རུ་འབུམ་ལྔ་འབག་ཤོག་ཟེར་དྲུག་འབག་ཤོག་ཟེར་ཏེ་རྩོད་རྙོག་ལ་ལུ་ཅིག་ཁྲིམས་ཁང་ནང་ལུ་འགྱོ་འགྱོཝ་མིན་འདུག་ལགས། ཏེ་ལ་ལུ་ཅིག་གིས་ཁྲིམས་ཁང་ནང་འགྱོ་སྟེ་འབད་ས་ཅིག་རུང་ཏེ་རྩོད་གཞི་བཙུགས་ས་ཅིག་ཁར་ཏེ་གྲོས་མཐུན་ག་ནི་ཡང་མེད་པར་ཏེ་མཐའ་ཁོ་ར་དང་མོ་ར་གིས་སྦེ་བཅད་དེ་གི་སྦེ་ཏེ་མཐོ་གཏུགས་ཞུ་ནི་འདི་མཐོ་གཏུགས་ཞུ་མ་བཏུབ། ཨ་ནི་གི་རྩོད་རྙོག་འདི་ཚུ་ཏེ་ལེ་ཤ་ཅིག་ར་ཐོནམ་མས། ཨ་ནི་འབདཝ་ད་རྒྱ་མི་འདི་ཏེ་འཚོལ་བའི་གི་སྐབས་སུ་ལུ་ལགས། ཏེ་ད་འབྲུག་ལུ་མི་ང་བཅས་ར་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་མི་འདི་གྱངས་ཁ་ཤོར་འགྱོཝ་མིན་འདུག། ཨ་ནི་འབདཝ་ད་ལུ་རྒྱ་མི་གི་ཡིག་ཚང་འདི་ཚུ་ག་ཏེ་ལེགས་ཤོམ་ཡོདཔ་ཨིན་ན། ཏེ་རྒྱ་མི་གི་ལག་ཁྱེར་ཡོད་དེ་གི་སྦེ་ཐོ་བཀོད་གྲུབ་པའི་རྒྱ་མི་འདི་ག་ཨིན་ན། ཏེ་ཨ་ནི་ཚུ་ད་ལེགས་ཤོམ་སྦེ་འཚོལ། ཏེ་ཁོང་ར་གཉིས་ཀྱི་བར་ན་ལུ་ཏེ་ཨ་ནི་གན་རྒྱ་འདི་བཟོ་བའི་སྐབས་སུ་ལུ་ད་སར་བིསི་པོ་རོ་ཝའི་ཌར་ཨེག་རི་མེནཊ་ཟེར་ཏེ་ཁོང་ཡི་གུ་ཅིག་བཟོ་ནི་ཡོད། ད་གླ་འཐུས་ཀྱི་གན་རྒྱ་འདི་བཟོ་ཡོད། ཏེ་ཨ་ནཱ་གསལ་རི་རི་སྦེ་ད་བརྒྱ་ཆ་འདི་རྩ་ལས་ར་བཙུགས་གནང་མ་ད་ཏེ་འདི་ང་བཅས་ལུ་ཉེས་བྱ་སྦོམ་ར་བཀལ་འོང་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གླ་འཐུས་འདི་ད་འབུམ་གཅིག་འབད་འབུམ་གཅིག་གཉིས་འབད་གཉིས་10་འབད་10་ཁོ་ར་གི་ཏེ་ཁོང་ར་གཉིས་ཀྱི་བར་ན་ཏེ་མོས་མཐུན་འགོ་བཙུགས་ཏེ་གི་གན་རྒྱ་ནང་ར་བཀོད་དགོ་ཟེར། འདི་ནང་གན་རྒྱ་དང་འཁྲིལ་ཏེ་གི་སྦེ་ཏེ་ཤུལ་ལས་རུང་མ་འགྲིག་པར་འགྱོ་སྟེ་འབད་ས་ཅིག་རུང་ཏེ་ཁྲིམས་ཀྱི་འདུན་ས་ལུ་ཏེ་ཁོང་འགྱོ་སྟེ་ར་འབད་ས་ཅིག་རུང་དེ་ལས་ཏེ་བསྟར་སྤྱོད་ངོས་ལེན་མཛད་དེ་ར་ཏེ་འདི་བསྟར་སྤྱོད་དེ་སྦེ་ར་ཏེ་གནང་མི། ཏེ་ཉོག་བཤད་ཅིག་ད་ང་བཅས་ཡར་ལུ་ག་དེ་སྦེ་འོངམ་སྨོ་ཟེར་བ་ཅིན་ཅིག་ཐད་ཀར་དུ་ཁོང་ར་ཏེ་ད་རྩོད་གཞི་གཙོ་བོ་ཚུ་གི་ཁ་ཐུག་ལས་ཏེ་རྒྱ་མི་ཚུ་ལུ་ཨ་ནི་སྦེ་བཙུགས་ཏེ་གི་སྦེ་འོངམ་མས་ལགས། ལགས། ཏེ་གཅིག་འདི་ད་དྲང་དཔོན་ཚུ་དྲང་ཁྲིམས་ནང་ལུ་ད་ཏེ་དོ་རུང་རྒྱ་མི་འདི་ཚུ་འཛུལ་ལ་ལུ་ཅིག་གིས་འཛོམས་དཔང་མེད་པའི་གི་འཛོམས་དཔང་ནང་ཡོད་ཟེར་ཏེ་འཛོམས་དཔང་རྫུན་མ་ཟེར་ཨ་ཙི་རེ་ཡར་ལགས། ཏེ་ཁྲིམས་ཀྱི་འདུན་ས་ལུ་བཏོན་འོངམ་ད་ལུ་ཏེ་ཡར་ལས་ང་བཅས་ཀྱིས་འདི་གི་འདི་ཞིབ་དཔྱད་འདི་ང་བཅས་ཏེ་ད་རྒྱ་མི་ཚོགས་སྡེ་ཁ་ཐུག་ལས་མཛད་གནང་ཟེར་ཏེ་ང་བཅས་ཁ་ཐུག་ལས་བཀའ་རྒྱ་རེ་ཏེ་ཨ་ནི་སྦེ་ཏེ་ཡོདཔ་མས། ཏེ་འདི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་ད་ར་ཏེ་ང་བཅས་ཡར་ལུ་ཏེ་ཉེས་བྱ་ཏེ་ད་བཀལ་ད་ར་ད་དོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་མཇུག་སྦེ་བཞག་དགོ་ནི་མེན་ན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་གི་ད་དྲང་ཁྲིམས་ཀྱི་ཞབས་ཏོག་ཟེར་བའི་སྒང་ལས་དྲང་ཁྲིམས་ལྷན་སྡེ་རྐྱངམ་ཅིག་མེན་པས་ཟེར། ཁྲིམས་དང་འབྲེལ་བའི་གི་ཞབས་ཏོག་ཕུལ་མི་ག་ར་དྲང་ཁྲིམས་ཀྱི་གཙུག་སྡེ་ཞབས་ཏོག་ཕུལ་མི་གི་གཙུག་སྡེ་སྦེ་བཞག་དགོ་ནི་མས་ལགས། ཨ་ནི་འབདཝ་ད་གྲུབ་འབྲས་ཅིག་ཐོན་དགོ་དྲང་ཁྲིམས་ཅིག་གཅོད་དགོཔ་འདྲཝ་ཅིག་འབད་བ་ཅིན་ག་ར་མཉམ་འབྲེལ་དགོ་པས་ཟེར། ཨ་ནི་འབདཝ་ད་ཁྲིམས་ཀྱི་ཞབས་ཏོག་ཕུལ་མི་ཚུ་གི་གཙུག་སྡེ་ཚུ་གི་ནང་འཁོད་ནང་ལུ་མཉམ་འབྲེལ་ཅིག་ག་དེ་སྦེ་ར་མཛད་དོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ལགས། དེ་ཅིག། དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ལེ་ཤ་ཅིག་ར་ཡོད་ལགས། ཨ་ནི་ག་ར་གིས་མཁྱེན་དགོཔ་འདི་ཁག་ཆེ་ལགས། ཏེ་མང་ཤོས་ཅིག་གིས་ དྲང་ཁྲིམས་ལྷན་སྡེ་རྐྱངམ་ཅིག་ཨིནམ་འདྲས་ཟེར་མནོ་བསམ་བཏངམ་མས་ལགས། དྲང་ཁྲིམས་ལྷན་སྡེ་འདི་མཇུག་ལུ་རྐྱངམ་ཅིག་ཨིན་ལགས། ང་བཅས་ཀྱིས་དེ་སྒང་ལས་རྩོད་གཞི་ཕྱེ་སྟེ་གི་སྦེ་དབྱེ་བ་བདེན་རྫུན་གྱི་དབྱེ་བ་དཔྱད་དེ་གི་སྦེ་ཏེ་ང་བཅས་ཀྱིས་འཕྲིན་ཆེན་གནང་བའི་སྒང་ལས་མཇུག་བསྡུཝ་མས་ལགས། ང་བཅས་འདི་མཇུག་ཨིན་ལགས། གཙུག་སྡེ་གི་མཇུག་ཨིན་ཟེར། ཨ་ནི་གི་ཧེ་མ་ཕྱག་ལཱ་གནང་མི་གཙུག་སྡེ་ཁག་དག་པ་ཅིག་ཏེ་དང་པ་ར་ང་བཅས་ཀྱི་དྲང་ཁྲིམས་ལྷན་སྡེ་སྦེ་བཞག་དགོ་ནི་མས། ཏེ་མཇུག་སྦེ་ཏེ་ད་གཉིས་པ་འདི་རྒྱལ་གཞུང་འབྲུག་གི་འགག་སྡེ་ཨིན་མས། ཏེ་གསུམ་པ་འདི་རྩོད་དཔོན་ཡོངས་ཁྱབ་ཡིག་ཚང་། ཏེ་བཞི་པ་འབད་བ་ཅིན་འབྲུག་གི་རྒྱ་མི་ཚོགས་སྡེ། དེ་ལས་ལྔ་པ་འདི་ངན་ལས་བཀག་སྡོམ་ལྷན་ཚོགས། ཏེ་དྲུག་པ་འདི་རྒྱལ་ཡོངས་ཁྲིམས་དོན་གཙུག་སྡེ། ཏེ་བདུན་པ་འདི་འབྲུག་གི་གདམ་ཁ་ཅན་གྱི་མཁྱེན་འདོམས་ལྟེ་བ་ཟེར་ཅིག། དེ་ལས་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཏེ་ཁྲིམས་ཀྱི་སྟེགས་སོ་ལྟེ་བ། ཏེ་པདྨ་ལྟེ་བ་ཟེརཝ་ད་ལུ་བསྡོམས་ཀྱིས་གཞུང་མིན་ལས་ཚོགས་མ་བརྩི་བར་བསྡོམས་ཀྱིས་ཏེ་དྲང་ཁྲིམས་ཀྱི་ཞབས་ཏོག་ཕུལ་མི་གཙུག་སྡེ་ཏེ་ཁག་11ཅིག་འདུག་ཟེར་ཞུ་ནི་ཨིན་ལགས། ད་ཧེ་མ་གི་གནས་སྟངས་འདི་ནང་ལུ་འབད་བ་ཅིན་དུམ་གྲ་ཅིག་ཏེ་གཙུག་སྡེ་འདི་ཚུ་གི་བར་ན་ལུ་ལཱ་འབདཝ་ད་ལུ་ཏེ་མཉམ་འབྲེལ་འདི་ཨ་ཙི་ཅིག་མེདཔ་བཟུམ་ཅིག་སྦེ། ཏེ་ད་གཅིག་གིས་ལཱ་འབདཝ་ད་ལུ་གཅིག་གིས་མ་ཤེསཔ་སྦེ་ཏེ་ང་བཅས་ཀྱིས་འདྲ་མཉམ་ཟེར་གཙུག་སྡེ་གཅིག་གིས་ལཱ་འབད་མི་འདི་དོ་རུང་གཙུག་སྡེ་འདི་གིས་ལོག་སྟེ་ར་ལཱ་འབད་དེ་གི་སྦེ་སྡོད་ནུག་པ་ལགས་ནི། ད་ཨ་ནི་འདི་ཚུ་ཡང་ཏེ་ག་ར་ང་བཅས་མཉམ་འབྲེལ་གྱི་ཐོག་ལས་འབད་དགོ་པས་ཟེར་ཞབས་ཏོག་འདི་དྲང་ཁྲིམས་ཀྱི་ཞབས་ཏོག་བཅའ་དགོ་པ་ཅིན་ག་ར་གཙུག་སྡེ་ག་ར་ཆ་མཉམ་གྱིས་ཏེ་མཉམ་འབྲེལ་གྱི་ཐོག་ལས་སྦེ་སྤྲོད་པ་ཅིན་དྭངས་གསལ་ཡང་འགྱོ་ནི་མས་ཟེར། དེ་གིས་ལེགས་ཤོམ་ཡང་འགྱོ་ནི་མས་ཟེར་ཨ་ནི་ལུ་དམིགས་ཏེ་གི་སྦེ་ད་ང་བཅས་འཆར་གཞི་13པ་ནང་ལུ་འབད་བ་ཅིན་ད་ཨ་ནི་གཙུག་སྡེ་འདི་ཚུ་གི་བར་ན་ལུ་ཏེ་ག་ར་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་འབད་ནི་གི་དོན་ལས་ཏེ་ང་བཅས་ཐབས་ཇུས་སྤྱི་ལོ་2024ལས་འགོ་བཙུགས་ཏེ་གི་སྦེ་29གི་བར་ན་ལུ་ཏེ་ཐབས་ཇུས་ཀྱི་ཏེ་ཡིག་ཆ་ཅིག་ཡང་ཏེ་དེ་སྦེ་ཟིན་བྲིས་ཅིག་ཡང་དེ་སྦེ་བཟོ་སྟེ་གི་ཡོད་ཟེར་ཞུ་ནི་སྦེ། གཙོ་བོ་ར་ཨ་ནི་འདི་ཚུ་ཡང་གཙུག་སྡེ་གི་བར་ན་ལུ་ཏེ་མཉམ་འབྲེལ་དང་དྭངས་གསལ་གྱི་ཐོག་ལས་སྦེ་ལཱ་སྟབས་བདེ་ཏོག་ཏོ་འབད་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ནཱ་གསུམ་གྱིས་ད་རེས་དུས་ཚོད་བཏོན་ཁྲིམས་དང་འབྲེལ་བའི་གི་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་ལགས། དེ་བཟུམ་སྦེ་ལས་རིམ་དེ་སྦེ་འགོ་འདྲེན་འཐབ་མི་ལས་བརྟེན་ཏེ་གི་སྦེ་ང་བཅས་མི་སྡེ་དང་དེ་གི་ནང་དོན་ནི་ལས་ལས་རིམ་གཟིགས་མི་ཚུ་གིས་མཁྱེན་ཚུགསཔ་ཅིག་ཡོད་པ་ཅིན་ནཱ་ལས་ཕར་ཁྲིམས་དང་འབྲེལ་བའི་གི་ཞབས་ཏོག་ལེན་དགོ་རུང་སྤྱོད་དགོ་རུང་ཁེ་ཕན་ཐེབས་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དབང་འདུས་ཕོ་བྲང་རྗེ་ན་རྒེད་འོག་ཤར་ཁོག་ཐ་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་སྲོལ་ཡོད་པའི་བསྟན་འགྱུར་ཐེངས་10པ་དེ་རང་ཟླ་4པའི་ཚེས་10དང་11སྤྱི་ཟླ་5པའི་སྤྱི་ཚེས་18དང་19ལུ་ལྷག་གནང་ནི་ཟེར་ཨིན་མས། དེ་གི་དོན་ལུ་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་མ་དངུལ་ཚུ་ཕུལ་གནང་ཟེར་ཨིནམ་མ་ཚད་དད་ཅན་གྱི་འབྲུག་པའི་མི་སེར་ཚུ་ཡང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལོ་ངོ་གསུམ་གྱི་ཆོག་ཐམ་གྱི་དོན་ལུ་སོ་ཕོསXGS2100བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་28དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326་00དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རང་ཟླ་4པའི་ཚེས་8ལས་16ཚུན་སྤ་རོ་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ལྷག་ཙམ་གྱིས་རྒྱལ་ཁམས་ཀྱི་སྐུ་རིམ་ལུ་དམིགས་ཏེ་སྒྲོལ་མ་འབུམ་ཚོགས་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་173424དང་1763900159ནང་ལུ་འབྲེལ་བ་མཛད་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་འཕྲལ་ཁམས་ཅིག་ཁར་ངོས་འཛིན་མེད་པའི་ལས་སྡེ་དང་ངོ་རྐྱང་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་ཕྱིའི་རྒྱལ་ཁབ་ཚུ་ནང་ལུ་ལཱ་གཡོག་ཡོད་པའི་གི་སྐོར་ལས་ཁྱབ་བསྒྲགས་འབད་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། བཅའ་ཡིག་དང་སྒྲིག་གཞི་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་སྤྲོད་ནི་གི་དབང་ཚད་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གནང་བ་སྤྲོད་དེ་ཆོག་ཐམ་ཡོད་མི་རྐྱངམ་ཅིག་གིས་འབད་ཆོག་ནི་དང་གལ་སྲིད་ཆོག་ཐམ་མེད་པར་དེ་བཟུམ་མའི་བྱ་སྤྱོད་འབད་བ་ཅིན་ཉེས་ཆད་ཚུ་ཕོག་སྲིད་ཟེར་ཨིན་མས། དེ་འབདཝ་ལས་གཡོ་སྒྱུ་དང་མགུ་སྐོར་གྱི་འོག་ལུ་ཚུད་ནི་ལས་འཛེམ་ཐབས་ལུ་ལཱ་གཡོག་འཚོལ་མི་ཚུ་གིས་གཤམ་འཁོད་ཀྱི་ལམ་སྟོན་ལུ་གནས་གནང་ཟེར་ཨིན་མས། དེ་ཡང་ནམ་ར་འབད་རུང་ཐོ་བཀོད་ཡོད་པའི་གཡོག་སྤྲོད་ལས་སྡེ་རུ་མི་ཨོ་ཝར་སིས་ཨེམ་པོལོའི་མེནཊ་ཨེ་ཇེནཊ་བྷུ་ཊཱན་ཨོ་ཝར་སིས་ཅིན་ཛའི། Employ Bhutan Overseas Employment Agent, Wangchuck Overseas Employment Agent ཡང་ན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་རིམ་ཚུ་ནང་ལུ་ལཱ་གཡོག་འཚོལ་དགོ་ཟེར་ཨིན་མས། དེ་བཟུམ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་གཅིག་ཁར་གཡོག་སྤྲོད་ལས་སྡེ་གི་སྐོར་ལས་ཐོ་བཀོད་ཡོདཔ་མེདཔ་དབྱེ་ཞིབ་འབད་དགོ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་གནང་བ་མེད་པར་གཡོག་སྤྲོད་ལས་སྡེ་ཚུ་ལུ་དངུལ་སྤྲོད་ནི་ལས་འཛེམ་དགོ། དེ་འབདཝ་ལས་ད་ལྟོ་ཚུན་ཚོད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་ཡང་ན་ཐོ་བཀོད་འབད་དེ་མེད་པའི་གཡོག་སྤྲོད་ལས་སྡེ་ཚུ་བརྒྱུད་དེ་འགྱོ་མི་ཚུ་ནང་དོག་ནི་དང་ཉེན་སྲུང་མེད་པའི་སྐོར་ལས་སྟབས་མ་བདེཝ་ཐོན་ཏེ་ཡོདཔ་ལས་དེ་ཚུ་ལས་འཛེམ་ཐབས་ལུ་ལམ་ལུགས་དང་བསྟུན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དང་འབྲེལ་བ་འཐབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232873 དང་330788 དེ་ལས་330787 དང་ཡང་ན་གློག་འཕྲིན་ཁ་བྱང་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུ་ཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁ་སྐོང་གི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་པ་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་ཏེ་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྡོད་པས། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨ་ནེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། འོད་ཟེར་ནི་སྡོད་སྡོད་ཝའི། ཏེ་ག་དེམ་ཅིག་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་སྦེ་འདུག་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས་འདུག་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། Kuzuzangpo, you're watching the English news on BBS with me, Kipchu. In the headlines. Nurse attrition rate at 25% heightens pressure on country's health system. And champions Paro FC kick off BOB Bhutan Premier League campaign with emphatic 6-1 win over Dhaga United. With the rate of attrition among nurses hitting 25%, nurses say that this is adding pressure on them, with the number of experienced health workers rapidly plummeting. At the celebration of the International Nurses Day today, the health minister said that the attrition rate of nurses in the National Referral Hospital is even higher, with the rate nearing 30%. The minister said that he is worried about the escalating rate. At the celebration of International Nurses Day in the capital today, around 600 participants walked from the Gyaltsuen Jetsun Pema Wangchuck Mother and Child Hospital to the Clock Tower Square. Several nurses who have served more than 30 years in the health sector were recognized. The health minister, in his address to the gathering, said the rising attrition of nurses in the health sector is becoming worrisome. He requested the nurses not to resign from their profession as it could adversely impact the functioning of the health system in the country. The work that was done by 100 nurses is now done by 70 of them. The attrition rate of the JDWNRH hospital is nearing 30%. Taking this platform as opportunity for those 1,500 nurses, as patients keep on increasing and the emergency ward is becoming cramped up, those nurses are taking extra responsibilities. I am worried that we may fail to provide the services on behalf of the people. I would like to take this opportunity to request the nurses not to resign and those who have left to come back to the country. ག་ར་འབད་རུང་ཁག་ཆེ་དགོངསམ་ཞུ་མ་ཟེར། The health minister revealed plans to hire 100 foreign nurses earlier this year to address the attrition in the health sector. On the other hand, those remaining in the country are already feeling the effects of the rising attrition. ད་ང་བཅས་ར་སྨན་གཡོགཔ་དང་སྐྱེལ་གཡོགཔ་ཟེར་སླབ་ཨིན་ལགས། Nurse and From my experience, within the last 1 to 2 years, I felt that the majority of the experienced nurses and midwives have left overseas. As a result, the ones remaining here are facing challenges. Firstly, as the experienced health workers leave, the new recruits are not as experienced and they need guidance to cater for the patients. So, we are facing challenges while providing services. The work that was done by four nurses is now done by one or two of us. གནམ་མེད་ས་མེད་ར་ཏེ་ཁོང་གི་རིག་རྩལ་དང་རིག་པ་འདི་ཚུ་ཏེ་མེད་ལགས། Maybe it is happening more in the younger generation. I could see that. But in our time, it was not like that because there was no choice, no options, and we never used to feel that, "Oh, I have to go out and earn money." It was not like that. Maybe we have to reduce the workload, one thing. The manpower should be enough to work. Main thing is the workload and the stress. Today, the country has around 1,500 nurses across the country. This is Sonam Yuden for BBS News. The renovation of Changipum Galem's house, set to commence this year, has come as a good news for the homeowner, who is also a descendant of Galem. The worsening condition of the house made it challenging for her and her children to continue living there, so they moved out about 10 years ago. However, Germany is now funding a project to restore the house. Due to its cultural and architectural significance, the Department of Culture advised the owners not to undertake any major renovations. Namgay Zam, the current owner of the house and a descendant of Galem, said that the renovation was long overdue, considering its dilapidated condition. We cannot even imagine renovating this house on our own. It would mean dismantling it down to the ground. So we are grateful to the government for initiating the renovation work for our ancestral home. Also, the government's assurance of sharing the income generated from visitors with us would not only help us now, but also greatly benefit our children in the future. The restoration plans include the construction of a museum, a cafe, and an altar. Outside the structure, there will be a footpath and street lights. However, the original appearance of the structure will stay the same. Germany has a long tradition of restoring buildings in a very thorough way, saying, "Don't exchange things, keep as much of the old structure as possible." I have spoken to the chief engineer who oversees the restoration. My feeling is that the Bhutanese side has also a very good tradition on how to restore and how to keep and preserve the traditional and the cultural heritage of the country. During the Meet the Press session in March this year, Home Affairs Minister Tsering said that a budget of 17.6 million ngultrum has been allocated for the renovation of the house. The amount will be provided by the federal government of Germany and Pro Bhutan Germany, a German-based non-governmental organization that has completed several major projects in Bhutan. Recently, the German ambassador to Bhutan, Dr. Philipp Ackermann, visited Punakha to inspect the site. When we were approached whether we would be ready to support the restoration of this house, after examining the situation, we said with great pleasure, yes, because I think it makes a big difference for the Bhutanese cultural landscape if this house gets a museum, if this house gets accessible for the public, and not least, it is also for tourism a very important factor. So I think when you see the tourist infrastructure of the Punakha district, this house will play an important role in the development. The renovation date has not been finalized yet. However, according to Punakha District's work plan, it is expected to be completed by the end of next year. The centuries-old house is synonymous with the tragic love story of Gasa Lama Singye and Changyalbum Galim, Bhutan's version of Romeo and Juliet. The building, which is still standing, is one of the tourist attractions in Punakha. With additional information from Chenga Dorji, this is Samten Dolkar, BBS News. The Bhutan Airlines started its seasonal flights to Mumbai today. The inaugural flight took off from Mumbai to Paro this afternoon. In a news release, the airline stated that the new destination is in addition to its recent inauguration of seasonal flights from Bengaluru last month. The airline further stated that this is to provide convenient travel options and to fulfill the government's vision of attracting at least 300,000 tourists annually to Bhutan. Now, in today's busy world, finding time to unwind and reflect is increasingly becoming difficult. However, experts suggest that spending a few minutes for mindfulness meditation each day can add to individual contentment and happiness. This was one of the key lessons at the first ever Happiness Forum held in Paro today. More than 100 participants from nine countries came together to share their views and experiences on finding happiness by striking a balance between spiritual and economic well-being. One of the participants was Doctor Apple Chu, a postdoctoral research scientist at the University of Edinburgh in Scotland. She shared that taking just 5 minutes to practice mindfulness meditation during her lunch break kept her motivated and made her work more enjoyable. I would probably encourage participants to take even 5 minutes a day just to reset your mind, because when you work throughout the day, you get really tired and you might lose motivation. Motivation goes down, and, you know, practicing mindfulness, even a short amount of time, 1 minute, 2 minutes a day, will help hopefully boost your motivation again and help you enjoy your work. The forum talked about creating and establishing mindfulness-inspired ideas and solutions across various areas, including government policies, community initiatives, healthcare, agriculture, green energy, information technology, culture, and spirituality. Every individual looks at happiness from a different angle སྨོ་ལགས། Through the participation from the nine countries, our hope is that this group will come up with some ideas, you know, some basic ideas on how we as individuals attending this one-day forum look at how we can enhance happiness, you know, how we can come up with some fundamental solutions where we can say, "Okay, let's do this. If this can be done, these are basics." We're looking at some basic ideas to promote happiness. There are plans to conduct the next edition of the forum in Bhutan again. For Namgyal Wangchuck in Paro, this is Kipchu for BBS News. Recycling provides many benefits to our environment by creating a healthier planet for the present and the future generations. Recycling also reduces the need to extract resources such as timber, water, and minerals for new products. Bearing these benefits in mind, around 20 women, mostly housewives and youths in Sarpang, dedicated 3 weeks to mastering the craft of repurposing plastic waste into valuable products. From handbags and purses to carpets, the participants learned to craft a variety of items using plastics, equipping them with skills to generate additional income for themselves and their families. ཁོང་ལུ་ཏེ་ཨ་ནི་སྦེ་ཕན་ཐོགས་ཆ་ནི་གི་ཐུག་སྦེ་ཨ་ནི་སྦེ་བཟོ་མི་བཟོ་ཡི་ཟེར་སླབ་སྦེ་ལ་ལུ་ཧ་ལས་མི་ཅིག་འདུག་ལགས། When we tell people that our products are made from plastic waste, it fascinates the people and encourages them to buy our products. With these new skills, we can support ourselves financially. ཨ་ནི་གི་ཕན་པ་ཟེར་བ་ཅིན་ང་བཅས་ཀྱི་དོན་ལུ་ང་བཅས་ཀྱི་དོན་ལུ་ཨིན་ཀམ་ཅིག་བཟོ་ཚུགས་ནི་ཡོད་ཟེར་མནོཝ་མས་ལགས། The training is a part of a project supported by the Bhutan Trust Fund. Chogyal Lhamo, the founder of Women Recycler of Bhutan, a non-profit organization, said that the women will have the opportunity to sell their recycled products through an outlet in Thimphu. The Women Recycler of Bhutan has trained women in different districts and plans to further expand its reach. Their next training will be held at Singye Gewog in Sarpang. The training, which concluded today, was conducted to empower women through equipping them with waste recycling skills. It is also to raise awareness about waste management practices. For Karma Wangdi in Sarpang, Sonam Pem for BBS News. Now in sports, in the BOB Bhutan Premier League, defending champions Paro FC in red hammered Dhaga United FC 6-1 at the Woochu Sports Arena in Paro. The champions took an early lead and ended the first half two goals up. They were already running away with a four-goal lead when Dhaga United converted a penalty in the 84th minute. However, the home side scored two more goals in the added time. For the next matchup, Tensung FC and Thimphu City FC will face off at the MTC ground tomorrow. The second edition of the Bhutan Grand Prix Archery Tournament saw the participation of 28 local and international players. The three-day event, which concluded today, brought together archers from Bhutan, Bangladesh and India's northeastern states. It is to promote cultural exchange between the countries. The international style compound archery tournament featured 50 meters compound style matches as well as Western and Olympic style matches using sights and triggers. Srishti Singh from India took the first place in the women's category, while Bona Akhtar of Bangladesh came second. I'm very thankful to Bhutan government and Bhutan Archery. It was very wonderful tournament. Here the culture, the environment and the hospitality is very, very good. I felt very overwhelming and overall I loved it here. In the men's finals, Penyala Chowdhury of India secured the first place, while Tandin Dorji from Bhutan took the first runner-up position. Compound archery tournament ཨ་ནི་ཊི་རི་གར་དང་སི་ཀོབ་འདི་ཚུ་ཡུཛ་འབད་འབད་ཅིན། Compound archery tournament, where we use scope and triggers, is not very popular in Bhutan. It's probably because the archers don't know the opportunities that come with them. If more people take part in this tournament, I think it would help in forming a strong national team. ཏེ་ད་མི་མངམ་འོང་མི་གུ་ལས་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། The objective of the tournament goes beyond rewarding the winners. It is also to strengthen cultural ties in the region, promote appreciation for Bhutanese heritage, and foster educational exchange. This is the first time we are invited by the Archery Federation of Bhutan for this. So we are very honored and grateful to the Bhutan Archery Federation for the invitation, and we'll hope with this tournament we'll go further, and in future also we'll continue this. We'll also call Bhutan archers to the India for the tournament. The Bhutan Archery Federation and the Bhutan Olympic Committee are also supporting the tournament. The Bhutan Archery Federation said that the initiative will benefit both professional archers and enthusiasts. For Tsheyang Tsogyal, this is Sonam Yuden for BBS News. Now a reminder of the headlines. Nurse attrition rate at 25% heightens pressure on country's health system. And champions Paro FC kick off BOB Bhutan Premier League campaign with emphatic 6-1 win over Dhaga United. In the weather forecast from the NCHM, partly to mostly cloudy weather with light rainfall is expected over the country during the next three days. Thunderstorms with lightning and gusty winds are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. So far, I am the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are hand-picked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you are watching Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King grants nod to appoint chairperson and deputy chairperson of Privy Council. Central monastic body arrives at summer residence, hundreds line up to offer prayers and receive blessings. His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. His Majesty the King granted nod to appoint the chairperson and deputy chairperson of the Privy Council. Lyonpo Doctor Tandi Dorji was conferred the orange scarf and appointed as the chairperson of the Privy Council. Lyonpo Doctor Tandi Dorji graduated from Armed Forces Medical College, Pune in December 1976 and was commissioned into the Royal Bhutan Army, where he served for 30 years. He was conferred red scarf by His Majesty the King in 2009. Dasho Kezang Wangdi was conferred the Deputy Minister scarf and appointed as the Deputy Chairperson of the Privy Council. Dasho Kezang Wangdi has served in the government as Cabinet Secretary and Ambassador of Bhutan. Pupke for BBS News. The Central Monastic Body, led by the Dorji Lopen, arrived at Tashog Dzong, its summer residence, on Thursday after a night halt at Simtokha Dzong. The Prime Minister, ministers and government officials received the procession at Tashog Dzong, while hundreds of students and residents lined up along the highway to offer prayers and receive blessings. The Central Monastic Body will spend the next 6 months in the capital. Every year, they return to Thimphu on the first day of the fourth month of the Bhutanese calendar. The tradition of maintaining summer and winter residences was instituted by Zhabdrung Ngawang Namgyal in the 17th century. From bad to worst, Bhutan's press freedom ranking has dropped by 57 places to 147th this year. The France-based international non-profit organization Reporters Without Borders, or RSF, released the World Press Freedom Ranking, coinciding with World Press Freedom Day on 3rd May. In 2022, Bhutan was placed in the 33rd position, reflecting a relatively high level of press freedom. However, by 2023, the ranking fell to 90th position. The downward trend continued this year, with Bhutan's ranking dropping to 147. The RSF report bases press freedom in 180 countries on political, economic, legislative, social, and security indicators. Of the five indicators, Bhutan's score in the political indicator is the lowest in 2024, signifying increasing political pressure on journalism. According to the RSF, the drop is attributed to the difficulty of accessing state-held and governmental information and self-censorship by journalists. Moreover, the report states the struggles of privately owned publications, which have a relatively low readership and insufficient advertising for sustainability, among other challenges. Meanwhile, journalists shared their reactions to this year's World Press Freedom Index and discussed the difficulty of accessing timely information for news. Good times for Bhutan's high media rankings is over. So for a long time, we had high media ranking because we didn't have journalists getting killed or kidnapped or hurt. But now I think the foreign experts are looking more closely at the economic indicators, at the political indicators in terms of legislation, in terms of sustainability, high attrition rate. So I think it's a wake-up call as well. So when it comes to self-censorship, I feel in Bhutan there is high when it comes to reporters' side, to the interviewers' side, and even with our sources. Everybody is in fear that even if we use pseudonyms, everyone will know it. So maybe that's one of the reasons that the press freedom ranking is very low. And secondly, it is highly talked that access to information is very low in our nation. Even though journalists do not face the threat or death calls, but access to information has been becoming very challenging over the years. And personally, I've actually gone through this experience where a media focal said that she'll get back to me within maybe 2 or 3 days. But then after a week had gone by, I tried contacting her again. And then it was that time that she told me that the specific individual who was dealing with the case or information was not in the country. She could have actually told me that the person is not in country right now, and I would have, you know, just worked on it later on. But then that story actually died because of that. During the first Meet the Press session with the current government, the Prime Minister emphasized the importance of the media's role in the country. ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཆ་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Currently, according to the RSF, only 1% of the world's population lives in a country guaranteeing press freedom. Kinzang Lhaden, BBS News. The Prime Minister, during the annual Journalism Award on the World Press Freedom Day, committed the government's support to train Bhutanese journalists. The Prime Minister called for all the media houses to submit proposals on what needs to be changed to improve the country's press freedom index, which dropped to 147 this year from 90 last year. In his keynote address at the award ceremony, the Prime Minister said that falling 57 places in a year is a huge matter of concern for all the media houses. The Prime Minister expressed his appreciations to all the journalists for dedicating themselves to inform the nation despite the many constraints. I will serve you. There's a lot to do. We will make funds available for training. We will roll out a series of short training per your request. And we will provide support for long-term training, particularly at the master's level. You let me know what needs to be done. The country's media professionals who attended the event said that this is good news for the media professionals. Young people with potential now joining the media. So what is missing is this training, professional training. That's what he meant, I think, because we have people with potential, but without experience and without training. So that's what it basically means, and I think that's the good news, because our media is, you know, playing it by ear, most people. So it's good to be, for media, for journalists, you really need basic training. The other is in terms of access to information should be improved for our journalists, because it's become so difficult, especially in the last couple of years, to get information. And I think because of that, our press freedom ranking has also suffered on account of that, and of course sustainability as well. The Press Freedom Index is studied based on five indicators. Bhutan ranked 154 in political interference, 152 in economic interference, 165 in legislative interference, 169 in social interference, and 97 in security. Bhutan has dropped in all the indicators compared to last year. The Prime Minister, in his closing note, said that we need to put efforts in order to push our ranks and celebrate next year. Bhutan was ranked 33 in 2022. Namgay Dem, BBS News. For over a decade, the National Referral Hospital in Thimphu has been struggling with bed shortage. The hospital management attributes this to a rise in elderly patients with chronic diseases needing longer treatment. However, the officials are looking forward to solving the problem when mother and child related services are moved to Gyaltsuen Jetsun Pema Wangchuck Mother and Child Hospital later this month. Compared to other wards, it is the medical and surgical wards confronted with cramped conditions. The medical, surgical, orthopedic, and ear, nose and throat, or ENT wards each have a capacity of 36 beds. However, they are still facing shortage of beds. For now, the hospital has placed two additional stretchers in each ward to solve the problem. In times of congestion, the patients are moved to empty beds in other wards. According to the medical superintendent, almost 80% of the patients admitted to the hospital are elderly people with chronic diseases like diabetes, hypertension, kidney failure, and liver diseases. Health staff said the number of patients getting admitted is always higher than the ones discharged. When the pediatrics, obstetrics and gynecology, and neonatal intensive care unit are moved to the new Gyaltsuen Jetsun Pema Wangchuck Mother and Child Hospital soon, the congestion at the National Referral Hospital is expected to solve. ཏེ་ང་བཅས་ར་གི་འདི་ཨ་རྟག་ ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ད་ཨ་ནི་དབྱིན་ཟླ་ལྔ་པ་གི་མཇུག། By looking at the progress, we are hoping to shift certain departments to the new Gyaltsuen Jetsun Pema Wangchuck Mother and Child Hospital by the end of this month. Once we do that, we are expecting about 50 to 60% of the bed shortage in this hospital will be solved. This will definitely help patients and service delivery. སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་50 60 དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ནདཔ་ཚུ་ལུ་ཡང་ཕན་ཐེམ་ཐད་ཁར་ར་ཐོགས་ཟེར་ང་བཅས་ཀྱིས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། He added that they are currently testing and setting up the power supply at the Mother and Child Hospital. The medical superintendent further added that the National Referral Hospital will expand the wards and add more beds, making it more spacious. Namgay Dem, BBS News. During the holy Buddhist months of the lunar calendar, Buddhists refrain from eating meat and release animals back into the wild to gain merits. In preparation of the meat ban during such months, people hoard meat items at home. However, health officials have raised concerns about the potential dangers of consuming stored and frozen meat. They warn that such practices can lead to food poisoning and even life-threatening conditions like nerve paralysis due to the formation of mycotoxins. Starting Wednesday, all meat shops across the country will remain closed for a month to observe Saga Dawa, a highly auspicious month in the lunar calendar. One of the most common beliefs is that all actions made in the month of Saga Dawa is multiplied. The days leading up to the ban are lucrative for meat shops, as people rush to buy meat in large quantities to stock up for the entire month. However, health officials say stored frozen meat can be considered less healthy because it may contain preservatives, lose some nutrients during freezing, and sometimes harbor harmful bacteria if not stored or thawed properly. Dietitians say that meat items can be safely stored and consumed for 6 months only if they are appropriately stored within the temperature range of at least minus 18 degrees Celsius. If we do not maintain all those prerequisite of storing or freezing, especially meat items, so it says that microorganisms start to grow and multiply as soon as an animal is being slaughtered. As early as possible, if that meat item or the slaughtered animal is being preserved or freezed or frozen, then we can minimize or decrease the risks of mycobacterial contamination. He said that if meats are not stored in separate deep freezer, chances of microbial contamination is high if stored for longer duration. He added that though household refrigerators, which usually come with a freezing compartment, can be set at minus 18 degrees Celsius, it is not recommended for storing meat for longer duration, as opening of the door can fluctuate its temperature. He said household refrigerators can store meat up to a week if set at minus 18 degrees Celsius, while the fridge compartment can store up to 2 to 4 days. If meat items are contaminated by molds, yeast, fungus, then that can cause or generate neurotoxins, which can destroy our nervous system, and sometimes it can be very fatal. He said if people choose not to take meat during the meat-free months, there are other healthy vegetarian diets available. Studies and nutritional recommendations worldwide suggest consuming at least 90 grams of protein per day. And meat is just one component of that. In Bhutan, dietitians recommend taking legumes, lentils, soya chunks, and dairy products, among others, for people refraining from taking meat during the holy months. For Sonam Pelkit, this is Kipchu for BBS News. The Office of the Prime Minister says discussions are underway with the Government Technology Agency, GovTech, to reduce data charges by 50%. The government pledged to reduce the data charges to enable citizens to harness the full potential of ICT. Data charges in the country is touted to be one of the highest in the region. The two telecom service providers offer its mobile subscribers various data packages ranging from 19 ngultrum package to up to 3,999 ngultrum package. Although the government pledged to reduce the data charges by 50% or make it equivalent to that of India, nothing has been decided yet. India དང་འབྲུག་གི་ཀམ་པེར་ད་གོ་ནི་ར་ད་མ་པ་ད་ཏོག་ཏང་ད། When we compare India and Bhutan, I feel the data charge is extremely high here. In India, when we recharge 299, we would get 2 GB free a day. But here, even if you recharge 99 or 299, within a span of an hour or two, I feel the data consumption is very high. ཧ་ལམ་ག་ནི་ནི་ཏིང་མོ་ནང་ག་ད་སུ་རུ་ཡུ་ཊུབ་དང་འོ་ད་གོ་ནི་ད་ཨོ་བར་ཏོག་གོ་ན་ལ། གོ་མ་དང་གོ་མ་དང་ར་བ་ཀམ་ཏོ། I feel the data charge is much higher compared to past days. In the past, we would recharge 49 data package, which would last at least a week. But at present, I feel the 49 package doesn't even last a day or two. ཁྱད་པར་བོ་ཨ་ནཱ་ཐུར་མཐོང་མ་ས། ང་བཅས་འདི་དང་པ་ར་ན་གཞོན་ཅིག་འབད་ནི་འདི་གིས་ད་ནངས་པ་ག་ཅི་ར་འབད་རུང་ཨ་ནི་དང་འཁྲིལ་ཏེ་འགྱོ་དགོ་ཡོད་པ། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་ཡོད་མས། དོ་རུང་ང་བཅས་ནཱ། As we are youth, everything is online now. Those youth who apply for jobs are also availed online. Data usage is vital now. Previously, 49 package would last longer. Currently, it only lasts for a few hours or so. Sometimes I feel the consumption is very high. It will benefit us if the government can fulfill its pledge on reducing the data charges at the earliest. དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་གི་པི་ལཱན་ད་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་དོ་མེན། ཨ་ནི་ད་ཅི་འགྱུར་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། The GovTech agency said that works are underway to study the viability of reducing data charges. The office added that they have also requested BICMA to do a joint study on the reduction of the data charges. Both telecom service providers, Bhutan Telecom and TashiCell, were unwilling to comment on the matter, saying they are still awaiting directives from higher authorities. Frustrated with the slow and costly internet charges, people often take it to social media demanding a third telecom service provider. However, according to BICMA, a feasibility study in the past found that due to the small market, the sustainability of an additional telecom operator is not feasible at the moment. Meanwhile, according to BICMA, following its intervention, the telecom operators have reduced data charges by around 40% since 2018. In addition, BICMA also initiated reducing the voice call charges by another 10% and SMS by 15% in 2023. Meanwhile, in terms of profit and revenue in 2022, Bhutan Telecom generated a revenue of over 5.8 billion ngultrum and made a post-tax profit of over 2.3 billion ngultrum. This is an increase of 9.35% and 15.7% in revenue and profit after tax respectively compared to 2021. Overall, the company's combined contribution to the government in taxes and dividends amounted to over 3.5 billion ngultrum in 2022. BBS could not get these details for TashiCell as the privately owned company is not obligated to disclose such details for the public consumption. According to BICMA, the initial 15-year license duration term for both the telecom operators ended in 2023 and was renewed for another 15 years, which will expire in 2038. As of March this year, there are close to 788,460 mobile users with the two telecom operators, of which over 725,000 are mobile internet users. This is Sonam Yuden for BBS News. White-bellied herons are at a high risk of extinction due to habitat loss and degradation. According to the Royal Society for Protection of Nature, RSPN, the conservation of the critically endangered bird is constrained by the impacts of climate change, natural calamities, diminishing food resources, and limited knowledge about its ecology and biology. According to RSPN's annual White-bellied Heron Population Survey report, there are some level of threats to the bird across the country's river systems. The survey found that Bhutan is home to 25 white-bellied herons. 22 white-bellied herons were observed in the wild and three at the Changchey White-bellied Heron Conservation Center in Tsirang. As per the report, the wild population of white-bellied herons were found distributed across the major river basins of Punatsangchhu, Mangdechhu, and Wangchhu. The highest number of white-bellied heron was observed in Punatsangchhu at 12, five in Mangdechhu and three in Wangchhu. Likewise, two were recorded at Phibsoo Wildlife Sanctuary. The population has dropped by two this year compared to last year. The RSPN said this is due to failure of nest. In 2023, three active nests were recorded. However, the RSPN said they did not see any chicks growing up into adult birds. Moreover, Tshering Tobgay at the RSPN added that casualties were observed as the breeding season coincides with the peak monsoon in the country. So when we have a chicks that's coming out from the nest, so actually it is also peak season in our country, and white-bellied heron being only feeding on a fish, so it's very hard because the rivers get swollen, the rivers get muddy, so then many of the chicks are actually, they're not able to get the food. White-bellied heron is one of the rarest birds in the world, with only 50 estimated individuals globally. It was first spotted in Bhutan by His Majesty the Fourth Druk Gyalpo in 1975. According to the RSPN, lack of awareness and knowledge and negligence are driving the species to extinction. According to RSPN officials, to protect the bird, they have been conserving the habitats while ensuring the community livelihoods are not affected by the conservation efforts. When we conserve white-bellied heron, we also conserve the associated species. So many associated species, again, flora and fauna both. Again, the community engagement, lots of livelihood activities are carried out by RSPN. So when we conserve white-bellied heron, the project actually includes the community, the livelihood activities, the enhancement of communities' livelihood activities. RSPN supports fishery for people to avoid illegal fishing. This is because the white-bellied herons solely feed on fish along the river basins. Communities residing along white-bellied heron habitat are also provided with environmental education encompassing land management, water management, species conservation, and habitat conservation. The official said the number of white-bellied herons in the country is also an indicator of the river ecosystem, as the species is completely associated with the riverine ecosystem. If we let the white-bellied heron to go extinct, so it actually indicates that the whole riverine ecosystem, the environments, so they are also degrading. So it's very important. So I always feel like when we conserve white-bellied herons, so we are actually conserving the environment. So they are actually the indicator of the whole ecosystem. The white-bellied heron population survey was first initiated in 2003. Ever since, it has been an ongoing annual event coordinated by the RSPN with the support of the Department of Forest and Park Services and local conservation support group members. Devika Pradhan for BBS News. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre in the capital on Wednesday. The Ambassador of India to Bhutan, Sudhakar Dalela, was also present. The centre is constructed in Bebina, which already has a skate park and a badminton stadium. The state-of-the-art centre has facilities that meet international standards and aims to provide the facilities needed to train national swimmers for international competitions. Initially scheduled to be completed last year, the construction was delayed due to the COVID-19 pandemic. The aquatic centre has an eight-lane pool stretching over 25 meters. The centre also has changing rooms, bathrooms, office space and a cafeteria. It has been designed to accommodate over 200 spectators. At the centre's opening, the two national swimmers expressed their excitement as they will undergo their training at the centre. So back when I started swimming, there was no proper pool. I had to swim in rivers and all. And now, since we have a proper pool built by the help of Bhutan Olympic and World Aquatics, I'm grateful that we are having a great swimming pool. And I hope I get to see so many future Olympians from this pool. When I first walked in the hall, it was really nice, the pool. And hopefully we can bring out more swimmers from this pool in Bhutan. And I would be very happy, and it would be a token of gratitude from me to bring up swimmers from this pool from Bhutan. The Bhutan Olympic Committee said that the centre will open to the public from mid of next week. Though the officials have yet to decide on the amount, the Bhutan Olympic Committee said that they will charge a minimal fee. The Bhutan Olympic Committee officials added that while the centre aims to identify and train potential swimmers, its initial focus will be to promote swimming in the country by providing basic swimming training. The construction of the Thimphu Aquatic Centre was funded by the Government of India, costing more than 66 million ngultrum. Karma Samten Wangda, BBS News. This is all we have for this week. Thank you for joining us. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are hand-picked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 during office hours, or you may log on to www.bbs.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are hand-picked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching the English news on BBS with me, Kipchu. In the headlines. Nurse attrition rate at 25% heightens pressure on country's health system. And champions Paro FC kick off BOB Bhutan Premier League campaign with emphatic 6-1 win over Taga United. With the rate of attrition among nurses hitting 25%, nurses say that this is adding pressure on them, with the number of experienced health workers rapidly plummeting. At the celebration of the International Nurses Day today, the health minister said that the attrition rate of nurses in the National Referral Hospital is even higher, with the rate nearing 30%. The minister said that he is worried about the escalating rate. At the celebration of International Nurses Day in the capital today, around 600 participants walked from the Gyaltsuen Jetsun Pema Wangchuck Mother and Child Hospital to the Clock Tower Square. Several nurses who have served more than 30 years in the health sector were recognized. The health minister, in his address to the gathering, said the rising attrition of nurses in the health sector is becoming worrisome. He requested the nurses not to resign from their profession, as it could adversely impact the functioning of the health system in the country. The work that was done by 100 nurses is now done by 70 of them. The attrition rate of the JDWNRH hospital is nearing 30%. Taking this platform as opportunity for those 1,500 nurses, as patients keep on increasing and the emergency ward is becoming cramped up, those nurses are taking extra responsibilities. I am worried that we may fail to provide the services On behalf of the people, I would like to take this opportunity to request the nurses not to resign and those who have left to come back to the country. ག་ར་འབད་རུང་ཁག་ཆེ་དགོངསམ་ཞུ་མ་ཟེར། The health minister revealed plans to hire 100 foreign nurses earlier this year to address the attrition in the health sector. On the other hand, those remaining in the country are already feeling the effects of the rising attrition. ད་ང་བཅས་ར་མི་གཡོགཔ་དང་སྐྱེས་གཡོགཔ་ཟེར་སླབ་ཨིན་ལགས། Nurse and From my experience, within the last 1 to 2 years, I felt that the majority of the experienced nurses and midwives have left overseas. As a result, the ones remaining here are facing challenges. Firstly, as the experienced health workers leave, the new recruits are not as experienced and they need guidance to cater for the patients. So, we are facing challenges while providing services. The work that was done by four nurses is now done by one or two of us. གནམ་མེད་ས་མེད་ར་ཏེ་ཁོང་གི་རིག་རྩལ་དང་རིག་པ་འདི་ཚུ་ཏེ་མེད་ལགས། Maybe it is happening more in the younger generation. I could see that. But in our time, it was not like that because there was no choice, no options, and we never used to feel that, "Oh, I have to go out and earn money." It was not like that. Maybe we have to reduce the workload, one thing. The manpower should be enough to work. Main thing is the workload and the stress. Today, the country has around 1,500 nurses across the country. This is Sonam Yuden for BBS News. The renovation of Changipum Galem's house, set to commence this year, has come as a good news for the homeowner, who is also a descendant of Galem. The worsening condition of the house made it challenging for her and her children to continue living there, so they moved out about 10 years ago. However, Germany is now funding a project to restore the house. Due to its cultural and architectural significance, the Department of Culture advised the owners not to undertake any major renovations. Namgay Zam, the current owner of the house and a descendant of Galem, said that the renovation was long overdue, considering its dilapidated condition. We cannot even imagine renovating this house on our own. It would mean dismantling it down to the ground. So we are grateful to the government for initiating the renovation work for our ancestral home. Also, the government's assurance of sharing the income generated from visitors with us would not only help us now, but also greatly benefit our children in the future. The restoration plans include the construction of a museum, a cafe, and an altar. Outside the structure, there will be a footpath and street lights. However, the original appearance of the structure will stay the same. Germany has a long tradition of restoring buildings in a very thorough way, saying, "Don't exchange things, keep as much of the old structure as possible." I have spoken to the chief engineer who oversees the restoration. My feeling is that the Bhutanese side has also a very good tradition on how to restore and how to keep and preserve the traditional and the cultural heritage of the country. During the Meet the Press session in March this year, Home Affairs Minister Tsering said that a budget of 17.6 million ngultrum has been allocated for the renovation of the house. The amount will be provided by the federal government of Germany and Pro Bhutan Germany, a German-based non-governmental organization that has completed several major projects in Bhutan. Recently, the German ambassador to Bhutan, Dr. Philipp Ackermann, visited Punakha to inspect the site. When we were approached whether we would be ready to support the restoration of this house, after examining the situation, we said with great pleasure, yes, because I think it makes a big difference for the Bhutanese cultural landscape if this house gets a museum, if this house gets accessible for the public, and not least, it is also for tourism a very important factor. So I think when you see the tourist infrastructure of the Punakha district, this house will play an important role in the development. The renovation date has not been finalized yet. However, according to Punakha District's work plan, it is expected to be completed by the end of next year. The centuries-old house is synonymous with the tragic love story of Gasa Lame Singye and Changyalbum Galem, Bhutan's version of Romeo and Juliet. The building, which is still standing, is one of the tourist attractions in Punakha. With additional information from Chenga Dorji, this is Samten Dolkar, BBS News. The Bhutan Airlines started its seasonal flights to Mumbai today. The inaugural flight took off from Mumbai to Paro this afternoon. In a news release, the airline stated that the new destination is in addition to its recent inauguration of seasonal flights from Bengaluru last month. The airline further stated that this is to provide convenient travel options and to fulfill the government's vision of attracting at least 300,000 tourists annually to Bhutan. Now, in today's busy world, finding time to unwind and reflect is increasingly becoming difficult. However, experts suggest that spending a few minutes for mindfulness meditation each day can add to individual contentment and happiness. This was one of the key lessons at the first ever Happiness Forum held in Paro today. More than 100 participants from nine countries came together to share their views and experiences on finding happiness by striking a balance between spiritual and economic well-being. One of the participants was Dr. Apple Chu, a postdoctoral research scientist at the University of Edinburgh in Scotland. She shared that taking just 5 minutes to practice mindfulness meditation during her lunch break kept her motivated and made her work more enjoyable. I would probably encourage participants to take even 5 minutes a day just to reset your mind, because when you work throughout the day, you get really tired and you might lose motivation. Motivation goes down, and, you know, practicing mindfulness, even a short amount of time, 1 minute, 2 minutes a day, will help hopefully boost your motivation again and help you enjoy your work. The forum talked about creating and establishing mindfulness-inspired ideas and solutions across various areas, including government policies, community initiatives, healthcare, agriculture, green energy, information technology, culture, and spirituality. Every individual looks at happiness from a different angle, mo la. Through the participation from the nine countries, our hope is that this group will come up with some ideas, you know, some basic ideas on how we as individuals attending this one-day forum look at how we can enhance happiness, you know, how we can come up with some fundamental solutions where we can say, "Okay, let's do this. If this can be done, these are basics." We're looking at some basic ideas to promote happiness. There are plans to conduct the next edition of the forum in Bhutan again. For Namgyal Wangchuck in Paro, this is Kipchu for BBS News. Recycling provides many benefits to our environment by creating a healthier planet for the present and the future generations. Recycling also reduces the need to extract resources such as timber, water, and minerals for new products. Bearing these benefits in mind, around 20 women, mostly housewives and youths in Sarpang, dedicated 3 weeks to mastering the craft of repurposing plastic waste into valuable products. From handbags and purses to carpets, the participants learned to craft a variety of items using plastics, equipping them with skills to generate additional income for themselves and their families. ཁོང་ལུ་ཏེ་ཨ་ནི་སྦེ་ཕན་ཐོགས་ཆ་ནི་གི་ཐོག་སྦེ་ཨ་ནི་སྦེ་བཟོ་མི་བཟོ་ཡི་ཟེར་སླབ་ད་ལ་ལུ་ཧ་ལས་མི་ཅིག་འདུག་ལགས། When we tell people that our products are made from plastic waste, it fascinates the people and encourages them to buy our products. With these new skills, we can support ourselves financially. ཨ་ནི་གི་ཕན་པ་ཟེར་བ་ཅིན་ང་བཅས་ཀྱི་དོན་ལུ་ང་བཅས་ཀྱི་དོན་ལུ་ཨིན་ཀམ་ཅིག་བཟོ་ཚུགས་ནི་ཡོད་ཟེར་མནོཝ་མས། The training is a part of a project supported by the Bhutan Trust Fund. Chogyal Lhamo, the founder of Women Recycler of Bhutan, a non-profit organization, said that the women will have the opportunity to sell their recycled products through an outlet in Thimphu. The Women Recycler of Bhutan has trained women in different districts and plans to further expand its reach. Their next training will be held at Singye Gewog in Sarpang. The training, which concluded today, was conducted to empower women through equipping them with waste recycling skills. It is also to raise awareness about waste management practices. For Karma Wangdi in Sarpang, Sonam Pem for BBS News. Now in sports, in the BOB Bhutan Premier League, defending champions Paro FC in red hammered Taga United FC 6-1 at the Woochu Sports Arena in Paro. The champions took an early lead and ended the first half two goals up. They were already running away with a four-goal lead when Taga United converted a penalty in the 84th minute. However, the home side scored two more goals in the added time. For the next matchup, Tensung FC and Thimphu City FC will face off at the MTC ground tomorrow. The second edition of the Bhutan Grand Prix Archery Tournament saw the participation of 28 local and international players. The three-day event, which concluded today, brought together archers from Bhutan, Bangladesh and India's northeastern states. It is to promote cultural exchange between the countries. The international style compound archery tournament featured 50 meters compound style matches as well as Western and Olympic style matches using sights and triggers. Shrishti Singh from India took the first place in the women's category, while Bona Akhtar of Bangladesh came second. I'm very thankful to Bhutan government and Bhutan Archery. It was very wonderful tournament. Here the culture, the environment and the hospitality is very, very good. I felt very overwhelming and overall I loved it here. In the men's finals, Penyala Chowdhury of India secured the first place, while Tandin Dorji from Bhutan took the first runner-up position. Compound archery tournament ཨ་ནི་ཊི་རི་གར་དང་སི་ཀོབ་འདི་ཚུ་ཡུཛ་འབད་འབད་ཅིན། Compound archery tournament where we use scope and triggers is not very popular in Bhutan. It's probably because the archers don't know the opportunities that come with them. If more people take part in this tournament, I think it would help in forming a strong national team. ཏེ་ད་མི་མངམ་འོང་མི་གུ་ལས་ལེགས་ཤོམ་འགྱོ་ནི་མས་ཟེར་མནོཝ་མས་ལགས། The objective of the tournament goes beyond rewarding the winners. It is also to strengthen cultural ties in the region, promote appreciation for Bhutanese heritage, and foster educational exchange. This is the first time we are invited by the Archery Federation of Bhutan for this. So we are very honored and grateful to the Bhutan Archery Federation for the invitation, and we'll hope with this tournament we'll go further, and in future also we'll continue this. We'll also call Bhutan archers to the India for the tournament. The Bhutan Archery Federation and the Bhutan Olympic Committee are also supporting the tournament. The Bhutan Archery Federation said that the initiative will benefit both professional archers and enthusiasts. For Tseyang Tsogyal, this is Sonam Yuden for BBS News. Now a reminder of the headlines. Nurse attrition rate at 25% heightens pressure on country's health system. And champions Paro FC kick off BOB Bhutan Premier League campaign with emphatic 6-1 win over Taga United. In the weather forecast from the NCHM, partly to mostly cloudy weather with light rainfall is expected over the country during the next three days. Thunderstorms with lightning and gusty winds are likely over isolated places of the country during the same period. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are handpicked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Bhutan Broadcasting Service would like to invite sealed quotations from eligible firms for the supply of Sophos XGS2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May, every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on Young Achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you are watching Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty the King grants nod to appoint chairperson and deputy chairperson of Privy Council. Central Monastic Body arrives at summer residence. Hundreds line up to offer prayers and receive blessings. His Royal Highness Prince Jigyel Ugyen Wangchuck graces inauguration of Thimphu Aquatic Centre. His Majesty the King granted nod to appoint the chairperson and deputy chairperson of the Privy Council. Lyonpo Dr. Tandi Dorji was conferred the orange scarf and appointed as the chairperson of the Privy Council. Lyonpo Dr. Tandi Dorji graduated from Armed Forces Medical College, Pune in December 1976 and was commissioned into the Royal Bhutan Army, where he served for 30 years. He was conferred red scarf by His Majesty the King in 2009. Dasho Kezang Wangdi was conferred the Deputy Minister scarf and appointed as the Deputy Chairperson of the Privy Council. Dasho Kezang Wangdi has served in the government as Cabinet Secretary and Ambassador of Bhutan. Pupke for BBS News. The Central Monastic Body, led by the Dorji Lopen, arrived at Tashog Dzong, its summer residence, on Thursday after a night halt at Simtokha Dzong. The Prime Minister, ministers and government officials received the procession at Tashichho Dzong, while hundreds of students and residents lined up along the highway to offer prayers and receive blessings. The Central Monastic Body will spend the next 6 months in the capital. Every year, they return to Thimphu on the first day of the fourth month of the Bhutanese calendar. The tradition of maintaining summer and winter residences was instituted by Zhabdrung Ngawang Namgyal in the 17th century. From bad to worst, Bhutan's press freedom ranking has dropped by 57 places to 147th this year. The France-based international non-profit organization Reporters Without Borders, or RSF, released the World Press Freedom Ranking, coinciding with World Press Freedom Day on 3rd May. In 2022, Bhutan was placed in the 33rd position, reflecting a relatively high level of press freedom. However, by 2023, the ranking fell to 90th position. The downward trend continued this year, with Bhutan's ranking dropping to 147. The RSF report bases press freedom in 180 countries on political, economic, legislative, social, and security indicators. Of the five indicators, Bhutan's score in the political indicator is the lowest in 2024, signifying increasing political pressure on journalism. According to the RSF, the drop is attributed to the difficulty of accessing state-held and governmental information and self-censorship by journalists. Moreover, the report states the struggles of privately owned publications, which have a relatively low readership and insufficient advertising for sustainability, among other challenges. Meanwhile, journalists shared their reactions to this year's World Press Freedom Index and discussed the difficulty of accessing timely information for news. Good times for Bhutan's high media rankings is over. So for a long time, we had high media ranking because we didn't have journalists getting killed or kidnapped or hurt. But now I think the foreign experts are looking more closely at the economic indicators, at the political indicators in terms of legislation, in terms of sustainability, high attrition rate. So I think it's a wake-up call as well. So when it comes to self-censorship, I feel in Bhutan there is high. When it comes to reporter side, to the interviewer side, and even with our sources, everybody is in fear that even if we use pseudonyms, everyone will know it. So maybe that's one of the reasons that the press freedom ranking is very low. And secondly, it is highly talked that access to information is very low in our nation. Even though journalists do not face the threat or death calls, but access to information has been becoming very challenging over the years. And personally, I've actually gone through this experience where a media focal said that she'll get back to me within maybe 2 or 3 days. But then after a week had gone by, I tried contacting her again. And then it was that time that she told me that the specific individual who was dealing with the case or information was not in the country. She could have actually told me that the person is not in country right now, and I would have, you know, just worked on it later on. But then that story actually died because of that. During the first Meet the Press session with the current government, the Prime Minister emphasized the importance of the media's role in the country. ང་བཅས་ར་གི་བརྡ་བརྒྱུད་ཟེརཝ་ད་ལུ་རྒྱལ་ཁབ་ནང་ལུ་མ་པ་ལས་ཁག་ཆེ་ཆེ་བའི་ཁར་དམངས་གཙོ་ལམ་ལུགས་ནང་ལུ་འབདན་ཡན་ལག་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི། རྒྱལ་ཁབ་ནང་ལུ་གནས་ཚུལ་ཁྱབ་བསྒྲགས་འབདཝ་ད་ལུ་གཞུང་ལུ་དགག་བྱ་དང་ཚད་མཉམ་གྱི་ཐོག་ལས་སྦེ་རྩིས་བཏངམ་ད་ལུ་ང་བཅས་ཀྱི་ཧོངས་ལས་ད་རང་ལུ་ཏེ་མ་དགའཝ་དང་མ་རུངམ་སྦེ་མནོ་བསམ་མ་བཏང་པར་རྒྱལ་ཁབ་ཀྱི་དོན་ལུ་ཨིན། ཁྱེད་ཡང་རྩ་བ་གསུམ་ཕྱག་ཞུཝ་ཨིན་ཟེར་མནོ་སྟེ་གིས་སྦེ་ནཱ་བུ་དང་གཅིག་ཁར་སྦེ་ར་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། Currently, according to the RSF, only 1% of the world's population lives in a country guaranteeing press freedom. Kinzang Lhaden, BBS News. The Prime Minister, during the annual Journalism Award on the World Press Freedom Day, committed the government's support to train Bhutanese journalists. The Prime Minister called for all the media houses to submit proposals on what needs to be changed to improve the country's press freedom index, which dropped to 147 this year from 90 last year. In his keynote address at the award ceremony, the Prime Minister said that falling 57 places in a year is a huge matter of concern for all the media houses. The Prime Minister expressed his appreciations to all the journalists for dedicating themselves to inform the nation despite the many constraints. I will serve you. There's a lot to do. We will make funds available for training. We will roll out a series of short training per your request. And we will provide support for long-term training, particularly at the master's level. You let me know what needs to be done. The country's media professionals who attended the event said that this is good news for the media professionals. Young people with potential now joining the media. So what is missing is this training, professional training. That's what he meant, I think, because we have people with potential, but without experience and without training. So that's what it basically means, and I think that's the good news, because our media is, you know, playing it by ear, most people. So it's good to be, for media, for journalists, you really need basic training. The other is in terms of access to information should be improved for our journalists, because it's become so difficult, especially in the last couple of years, to get information. And I think because of that, our press freedom ranking has also suffered on account of that, and of course sustainability as well. The Press Freedom Index is studied based on five indicators. Bhutan ranked 154 in political interference, 152 in economic interference, 165 in legislative interference, 169 in social interference, and 97 in security. Bhutan has dropped in all the indicators compared to last year. The Prime Minister, in his closing note, said that we need to put efforts in order to push our ranks and celebrate next year. Bhutan was ranked 33 in 2022. Namgay Dem, BBS News. For over a decade, the National Referral Hospital in Thimphu has been struggling with bed shortage. The hospital management attributes this to a rise in elderly patients with chronic diseases needing longer treatment. However, the officials are looking forward to solving the problem when mother and child-related services are moved to Gyaltsuen Jetsun Pema Wangchuck Mother and Child Hospital later this month. Compared to other wards, it is the medical and surgical wards confronted with cramped conditions. The medical, surgical, orthopedic, and ear, nose and throat, or ENT wards each have a capacity of 36 beds. However, they are still facing shortage of beds. For now, the hospital has placed two additional stretchers in each ward to solve the problem. In times of congestion, the patients are moved to empty beds in other wards. According to the medical superintendent, almost 80% of the patients admitted to the hospital are elderly people with chronic diseases like diabetes, hypertension, kidney failure, and liver diseases. Health staff said the number of patients getting admitted is always higher than the ones discharged. When the pediatrics, obstetrics and gynecology, and neonatal intensive care unit are moved to the new Gyaltsuen Jetsun Pema Wangchuck Mother and Child Hospital soon, the congestion at the National Referral Hospital is expected to solve. ཏེ་ང་བཅས་ར་གི་འདི་ཨ་རྟག་ ལཱ་འབད་ནི་གི་ཉམས་མྱོང་གིས་སྦེ་འབད་བ་ཅིན་ཏེ་ཨ་ནི་དབྱིན་ཟླ་ལྔ་པ་གི་མཇུག། By looking at the progress, we are hoping to shift certain departments to the new Gyaltsuen Jetsun Pema Wangchuck Mother and Child Hospital by the end of this month. Once we do that, we are expecting about 50 to 60% of the bed shortage in this hospital will be solved. This will definitely help patients and service delivery. སྟབས་མ་བདེཝ་འདི་ཏེ་བརྒྱ་ཆ་ལས་འབད་བ་ཅིན་ 50 60 དེ་ཅིག་ང་བཅས་ཀྱིས་སེལ་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱིས་ནདཔ་ཚུ་ལུ་ཡང་ཕན་ཐེམ་ཐེ་ཁ་ར་ཐོགས་ཟེར་ང་བཅས་ཀྱིས་རེ་བ་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། He added that they are currently testing and setting up the power supply at the Mother and Child Hospital. The medical superintendent further added that the National Referral Hospital will expand the wards and add more beds, making it more spacious. Namgay Dem, BBS News. During the holy Buddhist months of the lunar calendar, Buddhists refrain from eating meat and release animals back into the wild to gain merits. In preparation of the meat ban during such months, people hoard meat items at home. However, health officials have raised concerns about the potential dangers of consuming stored and frozen meat. They warn that such practices can lead to food poisoning and even life-threatening conditions like nerve paralysis due to the formation of mycotoxins. Starting Wednesday, all meat shops across the country will remain closed for a month to observe Saga Dawa, a highly auspicious month in the lunar calendar. One of the most common beliefs is that all actions made in the month of Saga Dawa is multiplied. The days leading up to the ban are lucrative for meat shops, as people rush to buy meat in large quantities to stock up for the entire month. However, health officials say stored frozen meat can be considered less healthy because it may contain preservatives, lose some nutrients during freezing, and sometimes harbor harmful bacteria if not stored or thawed properly. Dietitians say that meat items can be safely stored and consumed for 6 months only if they are appropriately stored within the temperature range of at least minus 18 degrees Celsius. If we do not maintain all those prerequisite of storing or freezing, especially meat items, so it says that microorganisms start to grow and multiply as soon as an animal is being slaughtered. As early as possible, if that meat item or the slaughtered animal is being preserved or freezed or frozen, then we can minimize or decrease the risks of mycobacterial contamination. He said that if meats are not stored in separate deep freezer, chances of microbial contamination is high if stored for longer duration. He added that though household refrigerators, which usually come with a freezing compartment, can be set at minus 18 degrees Celsius, it is not recommended for storing meat for longer duration, as opening of the door can fluctuate its temperature. He said household refrigerators can store meat up to a week if set at minus 18 degrees Celsius, while the fridge compartment can store up to 2 to 4 days. If meat items are contaminated by molds, yeast, fungus, then that can cause or generate neurotoxins, which can destroy our nervous system, and sometimes it can be very fatal. He said if people choose not to take meat during the meat-free months, there are other healthy vegetarian diets available. Studies and nutritional recommendations worldwide suggest consuming at least 90 grams of protein per day, and meat is just one component of that. In Bhutan, dietitians recommend taking legumes, lentils, soya chunks, and dairy products, among others, for people refraining from taking meat during the holy months. For Sonam Pelkit, this is Kipchu for BBS News. The Office of the Prime Minister says discussions are underway with the Government Technology Agency, GovTech, to reduce data charges by 50%. The government pledged to reduce the data charges to enable citizens to harness the full potential of ICT. Data charges in the country is touted to be one of the highest in the region. The two telecom service providers offer its mobile subscribers various data packages ranging from 19 ngultrum package to up to 3,999 ngultrum package. Although the government pledged to reduce the data charges by 50% or make it equivalent to that of India, nothing has been decided yet. India དང་འབྲུག་གི་ཀམ་པེར་ཡ་ད་གོ་ནི་ར་ད་མ་པ་ད་ཏོག་ཏང་ད། When we compare India and Bhutan, I feel the data charge is extremely high here. In India, when we recharge 299, we would get 2 GB free a day. But here, even if you recharge 99 or 299, within a span of an hour or two, I feel the data consumption is very high. ཧ་ལམ་ག་ནི་ནི་ཏིང་མོ་ནང་ག་ད་སུ་རུ་ཡུ་ཊུབ་དང་འོ་ད་གོ་ནི་ད་ཨོ་བར་ཏོག་གུ་ན་ལ། གོ་མ་དང་གོ་མ་དང་ར་བ་ཀམ་ཏོ། I feel the data charge is much higher compared to past days. In the past, we would recharge 49 data package, which would last at least a week. But at present, I feel the 49 package doesn't even last a day or two. ཁྱད་པར་བོ་ན་ཐུར་ཐོག་མ་ས། ང་བཅས་དེ་དང་པ་ར་ན་གཞོན་ཅིག་འབད་ནི་དེ་གིས་ད་ནངས་པ་ག་ཅི་ར་འབད་རུང་ཡང་ཨ་ནི་དང་འཁྲིལ་ཏེ་འགྱོ་དགོ་ཡོད་པ། ད་ག་ཅི་ར་འབད་རུང་ཨོན་ལའིན་ཐོག་ཁར་འབད་དགོ་ཡོད་མོ། དོ་རུང་ང་བཅས་ན། As we are youth, everything is online now. Those youth who apply for jobs are also availed online. Data usage is vital now. Previously, 49 package would last longer. Currently, it only lasts for a few hours or so. Sometimes I feel the consumption is very high. It will benefit us if the government can fulfill its pledge on reducing the data charges at the earliest. དེ་འབདཝ་ད་ད་ལྟོ་ང་བཅས་ནིའུ་གོ་ཝར་མེནཊ་གི་པི་ལཱན་ད་ཨ་ནི་འབདཝ་ད་ལུ་ཁོང་གིས་ཨ་ནི་འབད་ནི་ཟེར་དོ་མེན། ཨ་ནི་ད་ཅི་འགྱུར་བ་འབད་ཚུགས་པ་ཅིན་ང་བཅས་ན་གཞོན་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས། The GovTech agency said that works are underway to study the viability of reducing data charges. The office added that they have also requested BICMA to do a joint study on the reduction of the data charges. Both telecom service providers, Bhutan Telecom and TashiCell, were unwilling to comment on the matter, saying they are still awaiting directives from higher authorities. Frustrated with the slow and costly internet charges, people often take it to social media demanding a third telecom service provider. However, according to BICMA, a feasibility study in the past found that due to the small market, the sustainability of an additional telecom operator is not feasible at the moment. Meanwhile, according to BICMA, following its intervention, the telecom operators have reduced data charges by around 40% since 2018. In addition, BICMA also initiated reducing the voice call charges by another 10% and SMS by 15% in 2023. Meanwhile, in terms of profit and revenue in 2022, Bhutan Telecom generated a revenue of over 5.8 billion ngultrum and made a post-tax profit of over 2.3 billion ngultrum. This is an increase of 9.35% and 15.7% in revenue and profit after tax respectively compared to 2021. Overall, the company's combined contribution to the government in taxes and dividends amounted to over 3.5 billion ngultrum in 2022. BBS could not get these details for TashiCell as the privately owned company is not obligated to disclose such details for the public consumption. According to BICMA, the initial 15-year license duration term for both the telecom operators ended in 2023 and was renewed for another 15 years, which will expire in 2038. As of March this year, there are close to 788,460 mobile users with the two telecom operators, of which over 725,000 are mobile internet users. This is Sonam Yuden for BBS News. White-bellied herons are at a high risk of extinction due to habitat loss and degradation. According to the Royal Society for Protection of Nature, RSPN, the conservation of the critically endangered bird is constrained by the impacts of climate change, natural calamities, diminishing food resources, and limited knowledge about its ecology and biology. According to RSPN's annual White-bellied Heron Population Survey report, there are some level of threats to the bird across the country's river systems. The survey found that Bhutan is home to 25 white-bellied herons. 22 white-bellied herons were observed in the wild and three at the Changchey White-bellied Heron Conservation Center in Tsirang. As per the report, the wild population of white-bellied herons were found distributed across the major river basins of Punatsangchhu, Mangdechhu, and Wangchhu. The highest number of white-bellied heron was observed in Punatsangchhu at 12, five in Mangdechhu and three in Wangchhu. Likewise, two were recorded at Phibsoo Wildlife Sanctuary. The population has dropped by two this year compared to last year. The RSPN said this is due to failure of nest. In 2023, three active nests were recorded. However, the RSPN said they did not see any chicks growing up into adult birds. Moreover, Tshering Tobgay at the RSPN added that casualties were observed as the breeding season coincides with the peak monsoon in the country. So when we have a chicks that's coming out from the nest, so actually it is also peak season in our country, and white-bellied heron being only feeding on a fish, so it's very hard because the rivers get swollen, the rivers get muddy, so then many of the chicks are actually, they're not able to get the food. White-bellied heron is one of the rarest birds in the world, with only 50 estimated individuals globally. It was first spotted in Bhutan by His Majesty the Fourth Druk Gyalpo in 1975. According to the RSPN, lack of awareness and knowledge and negligence are driving the species to extinction. According to RSPN officials, to protect the bird, they have been conserving the habitats while ensuring the community livelihoods are not affected by the conservation efforts. When we conserve white-bellied heron, we also conserve the associated species. So many associated species, again, flora and fauna both. Again, the community engagement. Lots of livelihood activities are carried out by RSPN. So when we conserve white-bellied heron, the project actually includes the community, the livelihood activities, the enhancement of communities' livelihood activities. RSPN supports fishery for people to avoid illegal fishing. This is because the white-bellied herons solely feed on fish along the river basins. Communities residing along white-bellied heron habitat are also provided with environmental education encompassing land management, water management, species conservation, and habitat conservation. The official said the number of white-bellied herons in the country is also an indicator of the river ecosystem, as the species is completely associated with the riverine ecosystem. If we let the white-bellied heron to go extinct, so it actually indicates that the whole riverine ecosystem, the environments, so they are also degrading. So it's very important. So I always feel like when we conserve white-bellied herons, we are actually conserving the environment. So they are actually the indicator of the whole ecosystem. The white-bellied heron population survey was first initiated in 2003. Ever since, it has been an ongoing annual event coordinated by the RSPN with the support of the Department of Forest and Park Services and local conservation support group members. Devika Pradhan for BBS News. His Royal Highness Prince Jigyel Ugyen Wangchuck graced the inauguration of the Thimphu Aquatic Centre in the capital on Wednesday. The Ambassador of India to Bhutan, Sudhakar Dalela, was also present. The centre is constructed in Bebina, which already has a skate park and a badminton stadium. The state-of-the-art centre has facilities that meet international standards and aims to provide the facilities needed to train national swimmers for international competitions. Initially scheduled to be completed last year, the construction was delayed due to the COVID-19 pandemic. The aquatic centre has an eight-lane pool stretching over 25 metres. The centre also has changing rooms, bathrooms, office space and a cafeteria. It has been designed to accommodate over 200 spectators. At the centre's opening, the two national swimmers expressed their excitement as they will undergo their training at the centre. So back when I started swimming, there was no proper pool. I had to swim in rivers and all. And now, since we have a proper pool built by the help of Bhutan Olympic and World Aquatics, I'm grateful that we are having a great swimming pool. And I hope I get to see so many future Olympians from this pool. When I first walked in the hall, it was really nice, the pool. And hopefully we can bring out more swimmers from this pool in Bhutan. And I would be very happy, and it would be a token of gratitude from me to bring up swimmers from this pool from Bhutan. The Bhutan Olympic Committee said that the centre will open to the public from mid of next week. Though the officials have yet to decide on the amount, the Bhutan Olympic Committee said that they will charge a minimal fee. The Bhutan Olympic Committee officials added that while the centre aims to identify and train potential swimmers, its initial focus will be to promote swimming in the country by providing basic swimming training. The construction of the Thimphu Aquatic Centre was funded by the Government of India, costing more than 66 million ngultrum. Karma Samten Wangda, BBS News. This is all we have for this week. Thank you for joining us. So far, I'm the only one who produces cardamom seed powder in Bhutan. Mine is, though it's low volume, my cardamom is organic certified. The cardamom that we produce are naturally grown or organically grown, and they are handpicked, they are sorted out, and as per the good manufacturing practice and good handling practice, we use the best raw materials with best hygiene practices. In my case, I do manual grading. Cardamom that I produce are chemical free, pesticide free. The final product that we produce is produced with sustainable raw materials, so there is no effect on the environment. The people who buy my products, they can be rest assured that the quality of my product is very good. They can find out the difference between my product and other products. The Bhutan Broadcasting Service would like to invite sealed quotations from eligible firms for the supply of Sophos XGS 2100 with license for 3 years. A complete set of bidding documents can be purchased from the procurement section during working hours. Tender documents must be submitted within 28th of May 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02 322600 during office hours, or you may log on to www.bbs.bt. Here's what's coming up in May. We are thrilled to announce a brand new series of Crash Course Biology. Explore every bug, bat, and bacteria that has ever lived. Delve into how biology can help us understand our relationships with the living and non-living things all around us. On air from the 23rd of May every Monday to Friday at 5 p.m. Get ready for season 2 of Reuniverse. Dive into the ocean's depths and uncover the mysteries of different countries. Join us on this captivating adventure. Airing on the 16th of May, every Tuesday and Thursday at 7 p.m. To commemorate Lord Buddha's parinirvana, observed on the 15th day of the fourth month of the Bhutanese calendar, a biographical story of the Buddha will be aired on the 23rd of May at 8 p.m. And as a special feature on young achievers, we are happy to present our series Young Dragons. The pilot episode features the team behind Knowmind Bhutan, an artificial intelligence research and development company, and the Bhutan Mobile Gaming Association, airing on the 20th of May at 7 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. ཞིང་། བ་ལུ་གནས་པའི་བ་ཚན་བཞི། གནས་ཁང་འདི་གི་ཆོས་སྐྱོང་བཞི། སྒྲུབ་ཁང་འདི་གི་གཞི་བདག་བཞི། གདན་ས་འདི་གི་གནས་བདག་བཞི། རྫ་ཕུད་གཙང་མའི་ཕུད་ལས་བཞི། ད་དེ་བཞིན་དངོས་གྲུབ་ང་ལུ་ཞུ། ལྟོ་ཕུད་ཁོང་ལུ་དྲངས་ཞིནམ་ལས་སྤ་རེ་ཏུ་རེ་རྐྱབ་སྟེ་གི་བསྐུལ་མི་གདོང་ལས་བཏང་སོང་པ། ངེའི་ལྟོ་བཟའ་བླུགས་པའི་ཟས་ཉུང་རུང་དུས་ཧེ་མ་མེད་པའི་གྲོགས་ཅིག་འདུག། ལྟོ་བཅུད་དང་ལྡན་པའི་བླུགས་མེན་པར་སྐོམ་ཆེ་ལྟོགས་ཐག་ཆོད་པའི་ལོ་རྒྱུས་མས། རང་བབས་པའི་ལྟོ་ར་བཀག་བཅུག་གི་ལྟོ་བཀྱེས་པའི་ན་ཟུག་བསལ་ད་རུང་ཤིང་བདེ་ཞིང་མེད་པའི་ཚ་གྱང་ཁོང་སེལ་བའི་ཅི་ཁེ་ཆོད་མ་ཚུགས། ས་འདི་ལས་བྲག་གི་སྐེད་པ་ལགཔ་དཔྱལ་བ་བཀལ་ཏེ་བལྟ་སོང་པ། བླམ་བསྟན་འཛིན་ལེགས་པའི་དོན་གྲུབ་ཀྱིས་སྐྱབས་ཐུགས་རྗེ་ཅན་གྱིས་གཟིགས་གཟིགསཔ་སྨོ། ཡང་ཡུལ་ལྷ་གནས་བདག་གཞི་བདག་ལུ་ལྟོ་ཕུད་དྲངས་པའི་དངོས་གྲུབ་སྨོ། ཡང་སྒོམ་ཆེན་གསང་སྔགས་རྡོ་རྗེ་བསོད་ནམས་མེད་དེ་འབག་འབགཔ་སྨོ། སེམས་བློ་ཐག་རང་གིས་ཆོད་མ་ཚུགས། ཕར་རྩྭ་དང་བྱག་གི་མཚམས་ལུ་ཤིང་བདེ་ཞིང་མེ་ཏོག་ཤར་ཏེ་ནུག། སེམས་ག་ཚད་ག་ཚད་མ་མཐོང་པར་སྒོམ་ཕར་སྤོ་ཚུར་སྤོ་རྐྱབ་ཞིནམ་ལས་ཤིང་བདེ་ཞིང་རྩ་བར་ལྷོད་སོ་ཡི། ཤིང་བདེ་ཞིང་བརྡབ་པའི་ས་ལངས་ཏེ་རྟ་ལེགས་པའི་རྟ་མཆོག་སྐྱིད་ལས་ཕུད། ལགཔ་སྐར་མ་ཚོད་མ་གློད་མི་ཕུད། སྟ་རེ་ནམ་མཁའི་དབྱིངས་ལུ་ཆགས་སོང་པ། བྱམས་ལེགས་པའི་ཨ་ལས་བུ་ཁྲིད་ཀྱིས་ཚང་བཅའ་ས་བྱ་དང་སྟོང་བཞག་སྟེ། ཤིང་བདེ་ཞིང་རྩེ་མོ་བཅག་སྟེ་ནུག། ཤིང་བདེ་ཞིང་མ་བརྡབ་བཞག་པ་ཡར་བླ་མའི་ཕྱེད་ཀ་བསུབ་དགོ་པས། ཤིང་བདེ་ཞིང་བརྡབ་གེ་ཟེར་བྱམས་ཨ་ལས་བུ་ཁྲིད་སྡོད་དགོ་པས། ང་སྒོམ་ཆེན་གསང་སྔགས་རྡོ་རྗེ་སེམས་ཐེ་ཚོམ་ངང་ལུ་སྡོད་སོང་པ། བྱ་